ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་ཧེ་ལི་ཀོབ་ཊར་གཉིས་ཉོ་སྟེ་ཡོདཔ་ཨིན་མས། ཏེ་ཧེ་ལི་ཀོབ་ཊར་གཅིག་འདི་ཤུལ་མ་གི་ཟླཝ་ནང་དང་གཞན་མི་འདི་སྤྱི་ཟླ་དགུ་པའི་ནང་ལུ་ལྷོད་ནི་བཟུམ་ཅིག་ཡོདཔ་ཨིན་མས། འབྲུག་མཁའ་འགྲུལ་ལས་འཛིན་དང་འཁྲིལཝ་ད་ཧེ་ལི་ཀོབ་ཊར་གཉིས་ཉོ་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་ཕྱེད་དང་དགུ་དེ་ཅིག་འགྲོ་སོང་བཏང་དོ་ཟེར་ཨིནམ་ད་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་700་མ་ལངམ་ཅིག་གི་རྩིས་ཨིན་མས། ད་རེས་རྒྱལ་ཁབ་ནང་གནམ་གྲུ་ཧེ་ལི་ཀོབ་ཊར་གཅིག་རྐྱངམ་ཅིག་ཡོདཔ་ད་ཧེ་ལི་ཀོབ་ཊར་གཞན་མི་འདི་ན་ཧིང་ལུ་ན་ན་གི་ས་གནས་ཝ་ཅེ་ལུ་ཐུག་རྐྱེན་བྱུང་ཡོདཔ་ཨིན། ཏེ་འབྲུག་མཁའ་འགྲུལ་ལས་འཛིན་དང་འཁྲིལཝ་ད་ཧེ་ལི་ཀོབ་ཊར་ལས་སྡེ་འདི་འབྲུག་མཁའ་འགྲུལ་ལས་འཛིན་དང་གཅིག་ཁར་བསྡོམས་པའི་ཤུལ་སྤྱི་ལོ་2022ཀྱི་སྤྱི་ཟླ་11པ་ལས་ཧེ་མའི་ཟླ་མཇུག་ཚུན་ཚོད་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་ལས་དངུལ་ཀྲམ་ས་ཡ་170་དེ་ཅིག་བཟོ་ཡི་ཟེར་ཨིན་མས། ཞབས་ཏོག་ཚུ་ཡང་གསོ་བའི་ཞབས་ཏོག་དོན་ལུ་ནདཔ་བསྐྱལ་མི་དང་མི་ཚུ་ཧེ་ལི་ཀོབ་ཊར་ནང་སྦེ་བཤལ་ནི་དེ་ལས་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་བརྩིས་ཏེ་ཨིན་མས། ཏེ་རྒྱལ་ཁབ་ནང་ཧེ་ལི་ཀོབ་ཊར་གྱི་ཞབས་ཏོག་གོ་བདེ་བཀལ་མི་ཡར་སེང་འགྱོ་དོ་ཡོདཔ་ལས་ལས་འཛིན་གྱིས་ཧེ་ལི་ཀོབ་ཊར་གཉིས་ཉོ་ནི་སྦེ་ཐག་བཅད་ནུག། རྒྱལ་ཁབ་ནང་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་འགོ་དང་པ་སྤྱི་ལོ་2015ལུ་འགོ་བཙུགས་ཡོདཔ་ད་ཤུལ་ལས་འབྲུག་མཁའ་འགྲུལ་ལས་འཛིན་དང་གཅིག་ཁར་བསྡོམས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མི་ཚུ་གིས་ལག་ལེན་འཐབ་དགོ་དེ་སྦེ་མི་མང་ཞབས་ཏོག་ཚུ་བྱིན་ཐབས་ལུ་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་གསར་གཏོད་ཀྱི་ཐབས་ལམ་ཡར་དྲག་གཏང་ས་གི་ལྟེ་བ་ཅིག་འོང་ནི་ཨིན་མས། ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་གི་Co-Design Experience Space ཟེར་མི་ལྟེ་བ་འདི་གཞུང་འབྲེལ་དུ་ད་རེས་སྒོ་འབྱེད་འབད་ནུག། ལྟེ་བ་འདི་གིས་མི་མང་ཞབས་ཏོག་ཡར་དྲག་གཏང་ནི་གི་དོན་ལས་གསར་གཏོད་ཀྱི་ཐབས་ལམ་ཚུ་གི་དོན་ལུ་སྦྱོང་བརྡར་དང་གྲོས་བསྡུར་ལས་རིམ་ཚུ་འགོ་འདྲེན་འཐབ་ནི་ཨིནམ་མ་ཚད་ལས་འགུལ་ཚུ་སྟབས་བདེ་ཏོག་ཏོ་བཟོ་ནི་ཨིན་མས། ལྟེ་བ་སྒོ་འབྱེད་ནང་ལུ་གཞུང་གི་འགོ་དཔོན་དང་ལས་སྡེ་ཁག་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་དང་འཁྲིལཝ་ད་སྒེར་སྡེ་དང་ལས་འཛིན་དེ་ལས་མི་མང་ལས་སྡེ་ག་ར་གིས་ཞབས་ཏོག་བཟོ་བཀོད་འབད་མི་དང་ལག་ལེན་འཐབ་མི་ཚུ་གིས་མཉམ་འབྲེལ་ལུ་གཙོ་རིམ་བཟོ་མི་གསར་གཏོད་ཀྱི་བཟོ་བཀོད་ཚུ་བཟོ་ནི་གི་དོན་ལས་ཀོཌསི་གི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་ཚུགས་ཟེར་ཨིན་མས། ད་ལྟོ་ཚུན་ཚོད་རྒྱལ་གཞུང་འཛིན་སྐྱོང་སློབ་སྡེ་གིས་མི་མང་ཞབས་ཏོག་གི་ལས་རིམ་ལས་འགུལ་ཁག་ལྔ་རྒྱབ་སྐྱོར་ཚུ་འབད་ནུག། The training could be on a short design thinking. སྦྱོང་བརྡར་འདི་དུས་ཡུན་ཐུང་ཀུ་ཉིནམ་གསུམ་གྱི་རིང་ལུ་འབད་རུང་བཏུབ། ཡང་ཅིན་བྱ་རིམ་ག་ར་བཙུགས་ཏེ་དུས་ཡུན་རིངམོ་སྦེ་འགོར་རུང་བྱིན་བཏུབ། But at the same time also work on a project that the agency is trying to solve a problem. དེ་ནང་ལུ་ལས་སྡེ་ཅིག་གིས་དཀའ་ངལ་སེལ་ཐབས་སྒྲིག་པའི་བསྒང་ཡོད་མི་ལས་འགུལ་ཅིག་གུ་ཡང་ལཱ་འབད་ཚུགས། དེ་འབདཝ་ལས་སྦྱོང་བརྡར་དང་འབྲེལ་ལས་འགུལ་ཚུ་ཡང་འགོ་འདྲེན་འཐབ་ཚུགས། Training cum projects and just the project. རྩི་རང་རྫོང་ཁག་དུང་ལ་སྒང་རྒེད་འོག་ཁྱི་རི་ཐང་སྤྱི་འོག་ནང་སྡོད་མི་ཚུ་ལུ་འཐུང་ཆུ་གི་དཀའ་ངལ་བྱུང་སྟེ་ལོ་དག་པ་ཅིག་སོང་ནུག། ཏེ་མི་ཚུ་གིས་སླབ་མིའི་ནང་ལུ་སྤྱི་འོག་ནང་ལུ་ཆུའི་རྐ་གཉིས་ངོས་འཛིན་འབད་དེ་ཡོད་རུང་འཐུང་ཆུ་བརྟན་ཏོག་ཏོ་སྦེ་ཐོབ་མ་ཚུགས་པར་ཡོད་ཟེར་བཤད་ཅི། ཁྱི་རི་ཐང་སྤྱི་འོག་ནང་སྡོད་མི་མང་ཤོས་ཅིག་ར་ཆུ་དཀོན་སུ་ཅིག་སྦེ་ཡོད་མི་ཆུ་རྐ་ནང་ལས་བཏོན་དོ་ཡོདཔ་ད་ཁྱིམ་གུང་པ་ལ་ལུ་ཅིག་གིས་ཚོད་བསྲེ་ལྡུམ་ར་ཚུ་ནང་ལག་ལེན་འཐབ་ནི་གི་དོན་ལས་ཁོང་རའི་རང་དབང་གི་ཆུ་བཏོན་ཏེ་ཡོདཔ་ཨིན་མས། ཏེ་ས་གནས་ནང་ཆུའི་དཀའ་ངལ་ཡོད་མི་ལུ་བརྟེན་མི་མང་ཤོས་ཅིག་གིས་ར་ཆུ་བསགས་བཞག་ནི་གི་དོན་ལས་འགྱིབ་ཀྱི་ཧོད་སྦོམ་ཚུ་ནང་བཞག་དོ་ཡོདཔ་ཨིན་མས། ཨིན་རུང་ཆུའི་ཀ་ལི་ཚུ་ནང་ཆུ་འོང་ནི་མེདཔ་ལས་ཧོད་སྦོམ་ཚུ་བཞག་སྟེ་འབད་རུང་ཁུངས་ཅིག་མིན་འདུག་ཟེར་ཨིན་མས། खाने पानीको अलिक दुःख छ सर। ང་བཅས་ནཱ་ལུ་ཆུ་མ་པ་ལས་ར་འོང་ནི་མེདཔ་ལས་དཀའ་ངལ་སྦོམ་སྦེ་ར་ཡོད། ད་རེས་བཟུམ་ཅིག་འབད་རུང་ཆུ་མེད་པར་བདུན་ཕྲག་སྦེ་སྡོད་དགོ། དེ་གིས་སྦེ་ང་བཅས་ཁྱིམ་གྱི་སྦོ་ལོགས་ཁར་ཆུ་ཆུང་ཀུ་ཅིག་ཡོད་མི་འདི་ནང་ལས་འོ་འཐུང་དོ། चाहिँ उताबाट बोकेर खान्छु सर। उताबाट पानी ल्याएर जोडेर ཆུ་མེད་པའི་སྐབས་ཉེ་འདབས་ལུ་ཡོད་མི་རོང་ཆུ་ཚུ་ནང་ལས་བཟེད་དེ་ཧོད་ནང་བསགས་བཞག་དོ། ཏེ་ད་ལྟོ་ཡོད་པའི་ཆུ་བཀྲམ་མི་འདི་ནང་ལས་ཆུ་ལངམ་སྦེ་མེད་པར་ལོ་དག་པ་ཅིག་ཡར་སོ་ཡི། प्रब्लम छ सर। ཏེ་དུང་ལ་སྒང་དམངས་མི་གིས་སླབ་མིའི་ནང་ད་ལྟོ་ཡོད་མི་འཐུང་ཆུ་རྐ་འདི་ནང་ལས་ཁྱིམ་གུང་པ་80་དེ་ཅིག་ལུ་ལང་ཚུགས་པའི་ཆུ་ཡོད་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཆུ་འདི་ཁག་ཆེཝ་དང་དགོཔ་ཡོད་མི་དང་འཁྲིལ་ཏེ་སྤྱོད་དགོ་པའི་ཞུ་བ་འབདཝ་ཨིན་མས། ཏེ་འཐུང་ཆུ་འདི་གི་ཐབས་ལམ་ཅིག་མ་བཏོནམ་ཚུན་ཚོད་སྤྱི་འོག་འདི་ནང་ལུ་འཐུང་ཆུའི་དཀའ་ངལ་འདི་འཕྲོ་མཐུད་དེ་ར་ཐོན་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་སོ་ནམ་ཞིང་ལཱ་འབད་མི་མི་སྡེ་ལུ་ལས་མི་ལངམ་སྦེ་ཐོབ་མ་ཚུགས་པའི་གི་དཀའ་ངལ་བྱུང་མི་ལུ་བརྟེན་ཏེ་སོ་ནམ་གྱི་ཐོན་ཤུགས་བཏོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། དཀའ་ངལ་དེ་སེལ་ནི་གི་དོན་ལུ་གཞུང་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཐབས་ཤེས་ཚུ་བཏོན་བཏོན་ས་ཡོདཔ་ཨིན། ཏེ་ཐབས་ལམ་ཚུ་དང་འབྲེལ་ཁ་ཙ་ཧཱ་རྫོང་ཁག་གི་མི་སེར་ཚུ་ལུ་གོང་ཚད་བགོ་བཤའ་གི་ཐོག་ལས་འཕྲུལ་གླང་ཆུང་ཀུ་74བཀྲམ་ཡོདཔ་ཨིན་མས། འཕྲུལ་གླང་རེ་རེ་ལུ་དངུལ་ཀྲམ་80000་རེ་གནས་ཡོདཔ་ད་གོང་ཚད་ཕྱེད་ཀ་དེ་བཟའ་འཐུང་ཉེན་སྲུང་དང་སོ་ནམ་ཐོན་ཤུགས་ལས་འགུལ་གྱིས་བྱིནམ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་ཨིན་རུང་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་དང་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་དང་པའི་29་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྡོད་ནི་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ཀླུ་མཆོད་ནི་བུམ་གཏེར་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུའི་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་ནི་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་11་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། བུམ་ཐང་མཁའ་སྤྱོད་གྲྭ་ཚང་ནང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་དགེ་སློང་ཞལ་གྲངས་700་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་དང་ཆོས་ཀྱི་དབུ་ཁྲིད་དམ་པ་རྗེ་མཁན་པོ་མཆོག་གིས་སྣ་འདྲེན་པའི་སློབ་དཔོན་རྣམ་བཞི་གཞན་ཡང་རང་རེའི་ཞི་དྲག་གི་དཔོན་ཁག་དང་དད་དམ་གཙང་མའི་འབྲུག་མི་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་2་པའི་ཚེས་1་ལས་འགོ་བཙུགས་གུ་རུ་ཆོས་དབང་གི་གཏེར་ཆོས་བླ་མ་གསང་བ་འདུས་པའི་སྒྲུབ་ཆེན་ཚོགས་གནང་ནི་དང་ཚེས་11་ལུ་དངོས་གྲུབ་བླང་བ་དང་བཅས་གྲོལ་གནང་ནི། ཚེས་13་ཧེ་མམ་ལས་འགོ་བཙུགས་ཚེས་15་ཚུན་ལོ་བཞིའི་བར་ན་ཚར་རེ་མཇལ་ཁ་གནང་སྲོལ་ཡོད་མི་མཁར་ཆུ་སྤྲེལ་ཟླ་ཚེས་10་ཆེན་མོའི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི། དེ་ལས་ཚེས་15་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་བྱིན་ཅན་འདི་མི་མང་ལུ་མཇལ་ཁ་གནང་སྟེ་ཁྱད་དུ་འཕགས་པའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་དད་ཅན་ཕོ་མོ་ག་ར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17652300དང་17578249་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་དང་པའི་གནམ་གང་ལས་རང་ཟླ་2་པའི་ཚེས་4་1་ཚེས་5་ཕྱི་ཟླ་3་པའི་སྤྱི་ཚེས་10་ལས་14་ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་ཁ་གླིང་བསམ་གྲུབ་དགོན་སྤུངས་ལྷ་ཁང་ནང་སྦེ་ལོ་ལྟར་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་གྱི་མི་སེར་ཚུ་གོང་འཁོད་ཚེས་གྲངས་ལུ་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བདེ་ཆེན་ཞིང་སྒྲུབ་སྦྱིན་བདག་ཚུ་གིས་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་1713130000གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་དང་དར་དཀར་ན་དེ་ལས་གྲམ་ཕུ་ལུ་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་25ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་ཇ་ནུ་ཝ་རི་15ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་བསྐྱེད་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདོད་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་2པའི་ཚེས་15ལས་19། སྤྱི་ཟླ་3པའི་སྤྱི་ཚེས་25ལས་29ཚུན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་2པའི་ཚེས་20 སྤྱི་ཚེས་30ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དེ་ལས་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་ཚུ་གིས་16281004དང་17767781ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་གི་ཁག་འབག་གི་ཐོག་ལུ་བདག་སྐྱོང་ལས་རོགསཔ་གཉིས་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཉིས། རྒྱལ་ཡོངས་ཁག་འབག་སློབ་དཔོན་24དང་སློབ་ཕྲུག་སྦུག་བདག་འཛིན་འཐབ་མི་གཉིས། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། དཔེ་མཛོད་ཁང་ལས་རོགསཔ་གཅིག་དང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག། ཨ་ལོ་གཅེས་སྐྱོང་པ་གཅིག་དང་ཐབ་ཚངཔ་གསུམ། ཁྱིམ་སྲུངཔ་གཅིག་དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་གི་སྤྱི་ཚེས་23གྱི་ནང་འཁོད་ལུ་ཡོངས་འབྲེལ་རིམ་ལུ་jobs.rcsc.gov.bt གི་ཐོག་ལུ་བཙུགས་དགོཔ་དང་ཡང་ཅིན་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། ཕྱི་གསལ་ཐོག་ཚུ་ཞི་གཡོག་རི་ཀྲུཊ་མེནཊ་སིསི་ཊེམ་དང་རྫོང་ཁག་གི་ཡོངས་འབྲེལ་འཆར་སྒོ་དེ་ལས་རྫོང་ཁག་གི་བརྡ་བྱང་ཚུ་གི་ཐོག་ལུ་སྤྱི་ཟླ་3པའི་གི་སྤྱི་ཚེས་26ལུ་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་འདི་སྤྱི་ཚེས་28དང་29གི་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་ལུ་ཕྱི་གསལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་72514000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཕྱད་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ ཁ་སྐོང་གི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེད་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཕྱད་མི་ཚུ་གིས་ངོ་མ་སྦེ་ཕྱད་གེ་ཟེར་སླབ་པ་ཅིན་དེའི་ཐོག་ལས་ངེའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུ་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་ས་མེད་རྣམ་པ་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་བིན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་འདི་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་འདིའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་ འབྲུག་རྒྱལ་གསུམ་པ་བྱཱར་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་ཁར་ལུ་འགོ་བྱོནམ་ལས་རྒྱལ་དར་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་སྦེ་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་གོང་གསལ་བསོད་ནམས་སྟོབས་ཀྱིས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་སྦེ་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་རྒྱལ་རབས་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུར་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་ཉེ་ཆར་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུར་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུར་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དེ་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་འདི་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་རྫོང་ཁ་བརྒྱུད་དེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་དང་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་ཐགས་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནས་དེ་སྦེ་སྐབས་ནས་ཡོད་མི་གི་སྲོལ་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་འགྱོ་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་འགྱོ་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་བཀབ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་ངེའི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངམ་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོནམ་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་འདི་མེད། པད་གླིང་གི་ནང་ལུ་བྱ་ཨོ་ར་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་རེ་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁའུ་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་དེ་བཟུམ་སྦེ་ ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མོན་ནི་ལྷོ་མོན་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་བཅས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇམ་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་པོའི་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོར་སོང་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་ རྡོ་རེ་རེ་འདི་མར་བ་ཛར་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ག་ལ་མ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཅིག་ང་ལུ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛར་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རེ་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་63ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65 ལས་ 65 66 དང་ཨ་ནི་བར་ན་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེག་ཅར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1971ལུ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་དེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགོན་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་དེ་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞེ་དྲག་མང་ཤོས་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཏེ་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན་ཧེ་མ་ཨ་ནི་ ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་བདེ་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས་ཞབས་ལུ་ཤེས་ཐུབ། དེ་ལས་གསོལ་ཇ་ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་ནི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་འདི་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོ་འབྲུག་གི་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་གང་སྐྱེ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་གསོལ་ཞལ་ཏེ་འབྲུག་གི་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་གསོལ་ཞལ་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུང་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་སྦེ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་གི་ཁག་འབག་གི་ཐོག་ལུ་བདག་སྐྱོང་ལས་རོགསཔ་གཉིས་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཉིས། རྒྱལ་ཡོངས་ཁག་འབག་སློབ་དཔོན་24དང་སློབ་ཕྲུག་བུཚ་བདག་འཛིན་འཐབ་མི་གཉིས། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། དཔེ་མཛོད་ཁང་ལས་རོགསཔ་གཅིག་དང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག། ཨ་ལོ་གཅེས་སྐྱོང་པ་གཅིག་དང་ཐབ་ཚངཔ་གསུམ། ཁྱིམ་སྲུངཔ་གཅིག། དེ་ལས་ཕྱགམ་འཕྱག་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་གི་སྤྱི་ཚེས་23གྱི་ནང་འཁོད་ལུ་ཡོངས་འབྲེལ་རིམ་ལུ་jobs.rcsc.gov.bt གི་ཐོག་ལུ་བཙུགས་དགོཔ་དང་ཡང་ཅིན་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། ཕྱི་གསལ་ཐོག་ཚུ་ཞི་གཡོག་རི་ཀུ་རུཊ་མེནཊ་སིསི་ཊེམ་དང་རྫོང་ཁག་གི་ ཡོངས་འབྲེལ་འཆར་སྒོ་དེ་ལས་རྫོང་ཁག་གི་བརྡ་བྱང་ཚུ་གི་ཐོག་ལུ་སྤྱི་ཟླ་3པའི་གི་སྤྱི་ཚེས་26ལུ་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་འདི་སྤྱི་ཚེས་28དང་29གི་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་ལུ་ཕྱིར་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་72514000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་ sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཆེ་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ས་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཞུ་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་ཧེ་ལི་ཀོབ་ཊར་གཉིས་ཉོ་སྟེ་ཡོདཔ་ཨིན་མས། ད་རེས་སྐྱེས་ལོ་16་མན་ཆད་ཀྱི་བུམོ་གི་རྐང་རྩེད་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་གོལ་6་དང་ཀླད་ཀོར་སྦེ་ཕམ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ད་རེས་རྒྱལ་ས་ལུ་རྒྱལ་པོའི་ཤེས་ཡོན་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་སྦེ་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུ་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། ཏེ་ཨམ་སྲུ་ཚུའི་ལྕོགས་གྲུབ་དང་གྲུབ་འབྲས་ཚུ་བརྩི་སྲུང་འབད་ནི་གི་དོན་ལས་འཛམ་གླིང་ནང་ལུ་ལོ་ལྟར་བཞིན་དུ་སྤྱི་ཟླ་3་པའི་སྤྱི་ཚེས་8་འདི་རྒྱལ་སྤྱིའི་ཨམ་སྲུའི་ཉིནམ་སྦེ་བརྩི་སྲུང་འབད་དོ་ཡོདཔ་ཨིན། འཛམ་གླིང་སྤྱི་ཚོགས་ཀྱིས་དུས་ཅི་གི་རྒྱལ་སྤྱིའི་ཨམ་སྲུ་ཉིནམ་གྱི་བརྗོད་དོན་འདི་Invest in Women, Accelerate Progress ཟེར་ཨམ་སྲུ་ཚུ་ལུ་རྒྱབ་སྐྱོར་འབད་གེ་ཟེར་བཞག་སྟེ་ཡོདཔ་ད་རྒྱལ་སྤྱིའི་ཧོངས་ལས་བརྗོད་དོན་འདི་Inspire Inclusion ཟེར་གྲོས་ཚོགས་ཀྱི་བློ་སྟོབས་ཟེར་བཞག་སྟེ་འདུག། ཀ་སྦི་ས་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཞུཝ་དང་འབྲེལ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཚོགས་པའི་ལེགས་སྨོན་སྐུ་ཚབ་ཀྱི་ཕྱག་འགན་བསྣམས་ཏེ་ལོ་25་འཁོར་བའི་དུས་སྟོན་ཡང་བརྩི་གནང་ཡི། ད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གཞི་བཙུགས་འབད་དེ་ལོ་20་འཁོར་ཡོདཔ་མ་ཚད་མི་དབང་རྒྱལ་ཡུམ་མཆོག་གིས་ལས་སྡེ་འདི་གི་ལོ་20་འཁོར་བའི་ལས་རྟགས་ཡང་གསར་བཏོན་གནང་ཡི། དུས་སྟོན་འདི་ཁར་ལྷོ་ཨེ་ཤི་ཡན་གྱི་རྒྱལ་ཁབ་དྲུག་ལས་མི་ངོམ་དྲུག་ལུ་Got to Break Free ཟེར་མི་རྟགས་མ་ཡང་གནང་ཡོདཔ་ཨིན། Got to Break Free Award is a new award that we have established. Got to Break Free ཟེར་མི་རྟགས་མ་འདི་ཡང་ང་བཅས་ཀྱི་འདོད་སྤྱོད་ཀྱི་གནས་ཚད་དང་ཕོ་མོའི་རྩུབ་སྤྱོད་མ་པ་འབད་ནི་ལུ་བརྩོན་ཤུགས་བསྐྱེད་མི་ཚུ་ལུ་ངོས་འཛིན་འབད་ནིའི་དོན་ལུ་འགོ་བཙུགས་ཏེ་ཡོད་པའི་རྟགས་མ་གསརཔ་ཅིག་ཨིན། འདི་ནང་ལུ་མི་ངོམ་ཚུ་གིས་ཁོང་རའི་རྒྱལ་ཁབ་ཀྱི་དོན་ལས་ལྷན་ཐབས་འབད་ཡོད་མི་ཚུ་ངོས་འཛིན་འབདཝ་ཨིན། ང་བཅས་ཀྱི་ཧོངས་ལས་རྟགས་མ་འདི་གིས་ཁོང་ཆ་ཁྱབ་ལུ་ལཱ་ཚུ་ཧེང་སྐལ་ར་རྩ་འགེངས་འབད་ནི་ནང་བློ་སྟོབས་བྱིན་ཚུགས་པའི་རེ་བ་ཡོད། That this award will give them the possibility and motivation to do even more. དུས་སྟོན་འདི་ཡང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་སྤུ་ན་ཁ་ལུ་ཉིནམ་འདི་ཡང་ཨོ་རྒྱན་རིག་པའི་འབྱུང་གནས་སློབ་གྲྭའི་སློབ་ཕྲུག་བུམོ་ཚུ་དང་ལས་བྱེདཔ་ཚུ་གིས་རྐང་རྩེད་ལས་རིམ་ཅིག་ནང་གྲལ་ཁར་གཏོགས་ཏེ་བརྩི་སྲུང་འབད་ནུག། ལས་རིམ་འདི་འབྲུག་རྐང་རྩེད་ཚོགས་པ་གིས་འགོ་འདྲེན་འཐབ་ཡོདཔ་ད་དེ་ཡང་བུམོ་དང་ཨམ་སྲུ་ཚུ་གིས་རྩེད་རིགས་ཚུ་ལུ་དགའ་ཚོར་དང་དག་སྣང་བསྐྱེད་བཅུག་ནིའི་དོན་ལས་ཨིན་མས། འབྲུག་རྐང་རྩེད་ཚོགས་པ་ནང་ལས་འགོ་དཔོན་ཚུ་གིས་སླབ་མིའི་ནང་རྩེད་རིགས་ཚུ་ལས་བརྟེན་བུམོ་ཚུ་ཁོང་རའི་ས་གོ་ནང་ཉེན་སྲུང་ཡོད་པའི་ཁར་ལྕོགས་གྲུབ་དང་རྒྱབ་སྐྱོར་ཚུ་ཡོདཔ་སྦེ་ཚོརཝ་མས་ཟེར་བཤད་ཅི། I think, like, football is so powerful. ང་གིས་འབད་བ་ཅིན་རྐང་རྩེད་འདི་འཛམ་གླིང་ནང་མི་ག་ར་གིས་དགའ་བའི་རྩེདམོ་ཅིག་ཨིནམ་མ་ཚད་འབྲུག་ལུ་འབད་རུང་ཡོངས་གྲགས་ཆེ་བའི་རྩེདམོ་ཅིག་ཨིན་ཟེར་མནོཝ་མས། དེ་འབདཝ་ལས་རྐང་རྩེད་འདི་གིས་བུམོ་ཚུ་ལུ་ཁོང་རའི་ལྕོགས་གྲུབ་དང་རིག་རྩལ་ཚུ་སྟོན་ནི་གོ་སྐབས་འདྲ་འདྲ་བྱིནམ་ཨིན་མས། Ensure that they get the chance as well. ཉིནམ་བརྩི་སྲུང་འདི་ཨམ་སྲུ་ཚུ་གིས་ད་ལྟོ་ཚུན་ཚོད་གྲུབ་འབྲས་བཏོན་ཡོད་མི་ཚུ་བརྩི་སྲུང་འབད་ནི་རྐྱངམ་ཅིག་གིས་མ་དོ་བར་མཇུག་ལས་མཇུག་སུ་ཨམ་སྲུའི་ལྕོགས་གྲུབ་ཡར་དྲག་གི་ཐབས་ལམ་ཚུ་སྒྲིག་པའི་ཉིནམ་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སོ་ནམ་ཞིང་ལཱ་འབད་མི་མི་སྡེ་ཚུ་ལུ་ལས་མི་ལངམ་སྦེ་ཐོབ་མ་ཚུགས་པའི་གི་དཀའ་ངལ་བྱུང་མི་ལུ་བརྟེན་ཏེ་སོ་ནམ་གྱི་ཐོན་ཤུགས་བཏོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། དཀའ་ངལ་འདི་སེལ་ནི་གི་དོན་ལུ་གཞུང་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཐབས་ཤེས་ཚུ་བཏོན་བཏོན་ས་ཡོདཔ་ཨིན། ཏེ་ཐབས་ལམ་ཚུ་དང་འབྲེལ་ཁ་ཙ་ཧཱ་རྫོང་ཁག་གི་མི་སེར་ཚུ་ལུ་གོང་ཚད་བགོ་བཤའ་གི་ཐོག་ལས་འཕྲུལ་གླང་ཆུང་ཀུ་74་བཀྲམ་ཡོདཔ་ཨིན་མས། འཕྲུལ་གླང་རེ་རེ་ལུ་དངུལ་ཀྲམ་ 80000་རེ་གནས་ཡོདཔ་ད་གོང་ཚད་ཕྱེད་ཀ་འདི་བཟའ་འཐུང་ཉེན་སྲུང་དང་སོ་ནམ་ཐོན་ཤུགས་ལས་འགུལ་གྱིས་བྱིནམ་ཨིན་མས། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ད་རེས་ཐིམ་ཕུག་ལུ་སྦེ་ལས་འགུལ་གྱི་མཉམ་རོགས་བརྒྱད་དང་གཅིག་དངུལ་ཀྲམ་ས་ཡ་80་དེ་ཅིག་གནས་པའི་མ་དངུལ་རྒྱབ་སྐྱོར་གྱི་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་མ་དངུལ་རྒྱབ་སྐྱོར་འདི་ཡང་སྤྱི་ལོ་2023་ལས་2024་གི་ལོ་ལྟར་མ་དངུལ་གྱི་དོན་ལུ་ཨིན་མས། མ་དངུལ་རྒྱབ་སྐྱོར་ཐོབ་མི་ཚུ་ཡང་གྲོས་འཆར་86་གི་གྲས་ལས་གདམ་ཁ་རྐྱབ་ནུག། ལས་འགུལ་ཚུ་ཡང་སྐྱེ་ལྡན་རིགས་སྣ་ཉམས་སྲུང་དང་མི་དང་རི་དྭགས་སེམས་ཅན་གྱི་བར་ན་འབྲེལ་མཐུན་བཟོ་ནི་དེ་ལས་གནམ་གཤིས་འགྱུར་བ་དང་མཐུན་སྦེ་སྡོད་ནི་ནང་ལུ་གོང་འཕེལ་གྱི་ལས་རིམ་ཚུ་ལུ་བརྟེན་ཏེ་མཐའ་འཁོར་ལུ་གནོད་པ་ཡོད་པའི་དཀའ་ངལ་སེལ་ནི་ཚུ་ལུ་གཙོ་བོ་བཏོན་ནི་ཨིན་མས། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དང་འཁྲིལཝ་ད་ལས་འགུལ་ཚུ་ཡང་ལོ་ལྔ་འཆར་གཞི་13པའི་གི་འགན་དབང་དང་གཙོ་རིམ་ཚུ་དང་རྟགས་མཐུནམ་སྦེ་བཟོ་སྟེ་ཡོད་ཟེར་ཨིན་མས། མ་དངུལ་རྒྱབ་སྐྱོར་ཐོབ་མི་ལས་འགུལ་ཁག་བཞི་དེ་གཞུང་གི་ལས་སྡེ་དང་གཞན་མི་བཞི་དེ་གཞུང་མིན་ལས་སྡེ་ཚུ་ཨིན་མས། བ་ལི་ས་གོ་འདི་ནང་འབད་བ་ཅིན་ཏེ་ཆུ་གི་དཀའ་ངལ་འདི་གནམ་མེད་ས་མེད་སྦོམ་ར་ཐོན་ཏེ་ཡོད་པས་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་ཆུ་གི་རྐ་ལས་སྦེ་བཏོན་གེ་ཟེར་བ་ཅིན་ཏེ་རྐ་མ་ཐོབ་པས། ཏེ་དེ་ལས་དེ་བཟུམ་མའི་གནས་སྟངས་སྟབས་མ་བདེཝ་སྦེ་མི་སེར་ཚུ་ག་ར་འཚོ་བ་སོ་ནམ་ལས་བརྟེན་ཏེ་དགོཔ་སྦེ་འབད་ལས་ཏེ་དེ་ནང་ལུ་ཆུ་འདི་གིས་མ་ལང་། དང་ཞིང་ཆུ་གུ་ཡང་ལྕང་ལཱ་ལས་བརྟེན་ལྕང་ལཱ་རྐྱབ་ནི་ལུ་ཡང་མ་ལངམ་སྦེ། གཉིས་པ་ཚོད་བསྲེ་འདི་ལྡུམ་ར་འདི་ཚུ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འབད་དེ་ནང་ལུ་ཆུ་ཡང་དཀའ་ངལ་མེད་པར་ཏེ་ད་རིས་འབད་བའི་སྒང་ལས་ང་བཅས་ར་ཏི་རུ་ཡོདཔ་ཅིག་ཧ་ལམ་ཅིག་ཆ་འཇོག་གྲུབ་གནང་མི་སྒང་ལས་ཏེ་དེ་གིས་ད་ལོ་ང་བཅས་མི་སེར་ལུ་ཏེ་ཕན་སྦོམ་ར་ཐོགས་ནི་རེ་བ་ཡོད་ཟེར་ཞུ་ནི་ལགས། BTF ནང་ལས་ཕཱནཌ་ཐོབ་སྦེ་གནམ་མེད་ས་མེད་དགའ་ཡི་ཟེར་ཞུ་དོ། ག་ཅི་སྨོ་ང་བཅས་ཨམ་སྲུ་འདི་ཚུ་ལུ་འདི་ད་རེས་ཚུན་ཚོད་ག་གིས་ཡང་ཆ་བཞག་མི་ཚུགས་པས་ལགས། ག་ཅི་སྨོ་ང་བཅས་ཀྱིས་འབད་མི་ཚུགས་ཟེར་མི་འདི་ཁོང་གི་སེམས་ཁར་ཨ་ནི་སྦེ་དོགས་པ་ཆགས་དོ་མས། ཨམ་འདི་ཚུ་ལུ་ད་དཔེ་ཅིག་སྟོན་ཚུགས་ནི་མས་པ། ཨོ་ཡ་ང་བཅས་ཀྱིས་པོ་རོ་པོ་ཟཱལ་བཙུགསཔ་ད་འདི་ད་འབད་ཚུགས་ནི་མས་མས། ང་བཅས་ཀྱི་སེམས་ཤི་ནི་མས་པ། རྒྱབ་ཁར་སྡོད་ནི་མས་གདོང་ཁར་འོང་སྦེ། ད་ཨ་ནི་པོ་རོ་པོ་ཟཱལ་གྱིས་ང་བཅས་ཀྱི་རྫོང་ཁག་གསུམ་ནང་བསམ་རྩེ་ཆུ་ཁ་དགེ་ལེགས་ཕུག་གི་ཨམ་འདི་ཚུ་ལུ་ལེགས་ཤོམ་སྦེ་ཊེ་ནིང་བྱིན། དེ་ལས་ཁོང་ལུ་ཁོང་ར་ཁོང་ར་མ་དངུལ་གྱིས་ཁོང་ར་ཁོང་ར་ལངམ་ཚུགསཔ་སྦེ་བཟོ་ནི་སྦེ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་ཧེ་ལི་ཀོབ་ཊར་གཉིས་ཉོ་སྟེ་ཡོདཔ་ཨིན་མས། ཏེ་ཧེ་ལི་ཀོབ་ཊར་གཅིག་འདི་ཤུལ་མ་གི་ཟླཝ་ནང་དང་གཞན་མི་འདི་སྤྱི་ཟླ་དགུ་པའི་ནང་ལུ་ལྷོད་ནི་བཟུམ་ཅིག་ཡོདཔ་ཨིན་མས། འབྲུག་མཁའ་འགྲུལ་ལས་འཛིན་དང་འཁྲིལཝ་ད་ཧེ་ལི་ཀོབ་ཊར་གཉིས་ཉོ་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་ཕྱེད་དང་དགུ་དེ་ཅིག་འགྲོ་སོང་བཏང་དོ་ཟེར་ཨིནམ་ད་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་700མ་ལངམ་ཅིག་གི་རྩིས་ཨིན་མས། ད་རེས་རྒྱལ་ཁབ་ནང་གནམ་གྲུ་ཧེ་ལི་ཀོབ་ཊར་གཅིག་རྐྱངམ་ཅིག་ཡོདཔ་ད་ཧེ་ལི་ཀོབ་ཊར་གཞན་མི་འདི་ན་ཧིང་ལུ་ན་ན་གི་ས་གནས་ཝ་ཆེ་ལུ་ཐོག་རྐྱེན་བྱུང་ཡོདཔ་ཨིན། ཏེ་འབྲུག་མཁའ་འགྲུལ་ལས་འཛིན་དང་འཁྲིལཝ་ད་ཧེ་ལི་ཀོབ་ཊར་ལས་སྡེ་འདི་འབྲུག་མཁའ་འགྲུལ་ལས་འཛིན་དང་གཅིག་ཁར་བསྡོམས་པའི་ཤུལ་སྤྱི་ལོ་2022ཀྱི་སྤྱི་ཟླ་11པ་ལས་ཧེ་མའི་ཟླ་མཇུག་ཚུན་ཚོད་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་ལས་དངུལ་ཀྲམ་ས་ཡ་170དེ་ཅིག་བཟོ་ཡི་ཟེར་ཨིན་མས། ཞབས་ཏོག་ཚུ་ཡང་གསོ་བའི་ཞབས་ཏོག་དོན་ལུ་ནདཔ་བསྐྱལ་མི་དང་མི་ཚུ་ཧེ་ལི་ཀོབ་ཊར་ནང་སྦེ་བཤལ་ནི་དེ་ལས་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་བརྩིས་ཏེ་ཨིན་མས། ཏེ་རྒྱལ་ཁབ་ནང་ཧེ་ལི་ཀོབ་ཊར་གྱི་ཞབས་ཏོག་གོ་བདེ་བཀལ་མི་ཡར་སེང་འགྱོ་དོ་ཡོདཔ་ལས་ལས་འཛིན་གྱིས་ཧེ་ལི་ཀོབ་ཊར་གཉིས་ཉོ་ནི་སྦེ་ཐག་བཅད་ནུག། རྒྱལ་ཁབ་ནང་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་འགོ་དང་པ་སྤྱི་ལོ་2015ལུ་འགོ་བཙུགས་ཡོདཔ་ད་ཤུལ་ལས་འབྲུག་མཁའ་འགྲུལ་ལས་འཛིན་དང་གཅིག་ཁར་བསྡོམས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མི་ཚུ་གིས་ལག་ལེན་འཐབ་དགོ་དེ་བའི་གི་མི་མང་ཞབས་ཏོག་ཚུ་བྱིན་ཐབས་ལུ་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་གསར་གཏོད་ཀྱི་ཐབས་ལམ་ཡར་དྲག་གཏང་ས་གི་ལྟེ་བ་ཅིག་འོང་ནི་ཨིན་མས། ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་གི་ཀོ་ཌི་ཛའིན་ཨེགསི་པི་རི་ཡེནསི་སི་པེསི་ཟེར་མི་ལྟེ་བ་འདི་གཞུང་འབྲེལ་དུ་ད་རེས་སྒོ་འབྱེད་འབད་ནུག། ལྟེ་བ་འདི་གིས་མི་མང་ཞབས་ཏོག་ཡར་དྲག་གཏང་ནིའི་དོན་ལས་གསར་གཏོད་ཀྱི་ཐབས་ལམ་ཚུ་གི་དོན་ལུ་སྦྱོང་བརྡར་དང་གྲོས་བསྡུར་ལས་རིམ་ཚུ་འགོ་འདྲེན་འཐབ་ནི་ཨིནམ་མ་ཚད་ལས་འགུལ་ཚུ་སྟབས་བདེ་ཏོག་ཏོ་བཟོ་ནི་ཨིན་མས། ལྟེ་བ་སྒོ་འབྱེད་ནང་ལུ་གཞུང་གི་འགོ་དཔོན་དང་ལས་སྡེ་ཁག་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་དང་འཁྲིལཝ་ད་སྒེར་སྡེ་དང་ལས་འཛིན་དེ་ལས་མི་མང་ལས་སྡེ་ག་ར་གིས་ཞབས་ཏོག་བཟོ་བཀོད་འབད་མི་དང་ལག་ལེན་འཐབ་མི་ཚུ་གིས་མཉམ་འབྲེལ་ལུ་གཙོ་རིམ་བཟུང་མི་གསར་གཏོད་ཀྱི་བཟོ་བཀོད་ཚུ་བཟོ་ནི་གི་དོན་ལས་ཀོཌསི་གི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་ཚུགས་ཟེར་ཨིན་མས། ད་ལྟོ་ཚུན་ཚོད་རྒྱལ་གཞུང་འཛིན་སྐྱོང་སློབ་སྡེ་གིས་མི་མང་ཞབས་ཏོག་གི་ལས་འགུལ་ལྔ་ལུ་རྒྱབ་སྐྱོར་ཚུ་འབད་ནུག། The training could be on a short design thinking. སྦྱོང་བརྡར་འདི་དུས་ཡུན་ཐུང་ཀུ་ཉིནམ་གསུམ་གྱི་རིང་ལུ་འབད་རུང་བཏུབ། ཡང་ཅིན་བྱ་རིམ་ག་ར་བཙུགས་ཏེ་དུས་ཡུན་རིངམོ་སྦེ་འགོར་རུང་བྱིན་བཏུབ། But at the same time also work on a project that the agency is trying to solve a དེ་ནང་ལུ་ལས་སྡེ་ཅིག་གིས་དཀའ་ངལ་སེལ་ཐབས་སྒྲིག་པའི་བསྒང་ཡོད་མི་ལས་འགུལ་ཅིག་གུ་ཡང་ལཱ་འབད་ཚུགས། དེ་འབདཝ་ལས་སྦྱོང་བརྡར་དང་འབྲེལ་ལས་འགུལ་ཚུ་ཡང་འགོ་འདྲེན་འཐབ་ཚུགས། Training cum projects and just the project. རྩི་རང་རྫོང་ཁག་དུང་ལ་སྒང་རྒེད་འོག་ཁྱི་རི་ཐང་སྤྱི་འོག་ནང་སྡོད་མི་ཚུ་ལུ་འཐུང་ཆུ་གི་དཀའ་ངལ་བྱུང་སྟེ་ལོ་དག་པ་ཅིག་སོང་ནུག། ཏེ་མི་ཚུ་གིས་སླབ་མི་ནང་ལུ་སྤྱི་འོག་འདི་ནང་ལུ་ཆུའི་རྐ་གཉིས་ངོས་འཛིན་འབད་དེ་ཡོད་རུང་འཐུང་ཆུ་བརྟན་ཏོག་ཏོ་སྦེ་ཐོབ་མ་ཚུགས་པར་ཡོད་ཟེར་བཤད་ཅི། ཁྱི་རི་ཐང་སྤྱི་འོག་ནང་སྡོད་མི་མང་ཤོས་ཅིག་ར་ཆུ་དཀོན་སུ་ཅིག་སྦེ་ཡོད་མི་ཆུ་རྐ་ནང་ལས་བཏོན་དོ་ཡོདཔ་ད་ཁྱིམ་གུང་པ་ལ་ལུ་ཅིག་གིས་ཚོད་བསྲེ་ལྡུམ་ར་ཚུ་ནང་ལག་ལེན་འཐབ་ནི་གི་དོན་ལས་ཁོང་རའི་རང་དབང་གི་ཆུ་བཏོན་ཏེ་ཡོདཔ་ཨིན་མས། ཏེ་ས་གནས་ནང་ཆུའི་དཀའ་ངལ་ཡོད་མི་ལུ་བརྟེན་མི་མང་ཤོས་ཅིག་གིས་ར་ཆུ་བསགས་བཞག་ནི་གི་དོན་ལས་འགྱིབ་ཀྱི་ཧོད་སྦོམ་ཚུ་ནང་བཞག་དོ་ཡོདཔ་ཨིན་མས། ཨིན་རུང་ཆུའི་ཀ་ལི་ཚུ་ནང་ཆུ་འོང་ནི་མེདཔ་ལས་ཧོད་སྦོམ་ཚུ་བཞག་སྟེ་འབད་རུང་ཁུངས་ཅིག་མིན་འདུག་ཟེར་ཨིན་མས། खानेपानीको अलिक दुःख छ सर। ང་བཅས་ནཱ་ལུ་ཆུ་མ་པ་ལས་ར་འོང་ནི་མེདཔ་ལས་དཀའ་ངལ་སྦོམ་སྦེ་ར་ཡོད། ད་རེས་བཟུམ་ཅིག་འབད་རུང་ཆུ་མེད་པར་བདུན་ཕྲག་སྦེ་སྡོད་དགོ། དེ་གིས་སྦེ་ང་བཅས་ཁྱིམ་གྱི་སྦོ་ལོགས་ཁར་ཆུ་ཆུང་ཀུ་ཅིག་ཡོད་མི་འདི་ནང་ལས་འོ་འཐུང་དོ། बोकेर खान्छु सर। उताबाट पानी ल्याएर जोडेर ཆུ་མེད་པའི་སྐབས་ཉེ་འདབས་ལུ་ཡོད་མི་རོང་ཆུ་ཚུ་ནང་ལས་བཟེད་དེ་ཧོད་ནང་བསགས་བཞག་དོ། ཏེ་ད་ལྟོ་ཡོད་པའི་ཆུ་བཀྲམ་མི་འདི་ནང་ལས་ཆུ་ལངམ་སྦེ་མེད་པར་ལོ་དག་པ་ཅིག་ཡར་སོ་ཡི། प्रब्लम छ सर। ཏེ་དུང་ལ་སྒང་དམངས་མི་གིས་སླབ་མི་ནང་ད་ལྟོ་ཡོད་མི་འཐུང་ཆུ་རྐ་འདི་ནང་ལས་ཁྱིམ་གུང་པ་80་དེ་ཅིག་ལུ་ལང་ཚུགས་པའི་ཆུ་ཡོད་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཆུ་འདི་ཁག་ཆེཝ་དང་དགོཔ་ཡོད་མི་དང་འཁྲིལ་ཏེ་སྤྱོད་དགོ་པའི་ཞུ་བ་འབདཝ་ཨིན་མས། ཏེ་འཐུང་ཆུ་འདི་གི་ཐབས་ལམ་ཅིག་མ་བཏོནམ་ཚུན་ཚོད་སྤྱི་འོག་འདི་ནང་ལུ་འཐུང་ཆུའི་དཀའ་ངལ་འདི་འཕྲོ་མཐུད་དེ་ར་ཐོན་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་16་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་བུམོ་ཚུའི་འགྲན་བསྡུར་ནང་ལུ་ད་རེས་ཡར་འབྲུག་པའི་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་གོལ་6་དང་ཀླད་ཀོར་སྦེ་ཕམ་སོཔ་ཨིན་མས། དེ་ཡང་བང་ལ་དེཤ་གིས་བར་མཚམས་ཀྱི་ཧེ་མ་གོལ་3་དང་བར་མཚམས་ཀྱི་ཤུལ་ལས་གོལ་3་འབདཝ་ད་བསྡོམས་ཏེ་གོལ་6་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། ཏེ་འབྲུག་པའི་སྡེ་ཚན་གྱིས་ཧེ་མ་གི་རྩེད་འགྲན་ནང་ལུ་རྒྱ་གར་གྱི་སྡེ་ཚན་ལས་གོལ་7་དང་ཀླད་ཀོར་དང་བལ་པོ་གི་སྡེ་ཚན་ལས་གོལ་3་དང་ཀླད་ཀོར་སྦེ་ཕམ་ཡོདཔ་ཨིན། འགྲན་བསྡུར་འདི་ནང་ལུ་འབྲུག་དང་རྒྱ་གར་དེ་ལས་བལ་པོ་དང་བང་ལ་དེཤ་རྒྱལ་ཁབ་ཚུ་ལས་བུམོ་ཚུ་གི་རྐང་རྩེད་སྡེ་ཚན་ཚུ་གིས་དོ་འགྲན་འབད་དོ་ཡོདཔ་ཨིན། ཏེ་འགྲན་བསྡུར་འདི་གི་མཐའ་དཔྱད་འགྲན་བསྡུར་འདི་གཟའ་ཟླཝ་ལུ་སྐུགས་མཐོ་ཤོས་ཐོབ་མི་རྒྱ་གར་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ད་རེས་རྒྱལ་ས་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཞུ་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་ཧེ་ལི་ཀོབ་ཊར་གཉིས་ཉོ་སྟེ་ཡོདཔ་ཨིན་མས། ད་རེས་སྐྱེས་ལོ་16་མན་ཆད་ཀྱི་བུམོ་གི་རྐང་རྩེད་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་གོལ་6་དང་ཀླད་ཀོར་སྦེ་ཕམ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་ཨིན་རུང་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་དང་ནུབ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་29་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ཀླུ་མཆོད་ནི་བུམ་གཏེར་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ར་ཕྱི་རུ་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་11་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ད་རེས་རྒྱལ་སྤྱིའི་ཨམ་སྲུ་གི་ཉིནམ་ཨིནམ་ལས་ང་བཅས་རྒྱང་བསྒྲགས་ལས་འཛིན་གྱི་ཧོངས་ལས་ཉིནམ་བརྩི་སྲུང་གི་དོན་ལུ་བརྡ་འཕྲིན་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ། མི་ག་ར་མ་འོངས་གནས་སྟངས་སྒྲིང་སྒྲིང་དང་འདྲ་མཉམ། དེ་ལས་གོ་སྐབས་མང་སུ་འོང་ནི་གི་དོན་ལས་ ཨམ་སྲུ་ཚུ་ལུ་རྒྱབ་སྐྱོར་འབད། ལྕོགས་གྲུབ་ཀྱི་དོན་ལུ། དཔལ་འབྱོར་གོང་འཕེལ་གྱི་དོན་ལུ། འགོ་ཁྲིད་པའི་གོ་སྐབས་ཀྱི་དོན་ལུ། ཤེས་རིག་གོ་སྐབས་ཀྱི་དོན་ལུ། གསོ་བའི་གཅེས་སྐྱོང་གི་དོན་ལུ། ཚོང་ལཱ་གི་དོན་ལུ། དངུལ་འབྲེལ་འབྲེལ་གཏུག་གི་དོན་ལུ། ཕོ་མོ་འདྲ་མཉམ་གྱི་དོན་ལུ། ལས་མི་སྟོབས་ཀྱི་དོན་ལུ། སྲིད་དོན་ངོ་ཚབ་ཀྱི་དོན་ལུ། ཁྲིམས་ཡིག་གི་གོ་སྐབས་ཀྱི་དོན་ལུ། ཁྲིམས་མཐུན་དབང་ཆ་གི་དོན་ལུ། སྐྱེ་མི་འཕྲོད་བསྟེན་གྱི་དོན་ལུ། རྣམ་ཤེས་དང་ལེན་གྱི་དོན་ལུ། ཞི་བདེ་གོང་འཕེལ་གྱི་དོན་ལས། གདམ་གསེས་བཅོ། ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན། དྲང་ཁྲིམས་གོ་སྐབས་ཀྱི་དོན་ལུ། མི་སྡེ་གོང་འཕེལ་གྱི་དོན་ལུ། ཕོ་མོའི་དབང་ཆའི་དོན་ལུ། རྩིས་རིག་འབྲེལ་གཏུག་གི་དོན་ལུ། དངུལ་ཕོགས་འདྲ་མཉམ་གྱི་དོན་ལུ། སེམས་ཁམས་འཕྲོད་བསྟེན་གྱི་དོན་ལུ། མཐོང་ཚུལ་མ་འདྲཝ་གི་དོན་ལུ། བུམ་ཐང་མཁའ་སྤྱོད་གྲྭ་ཚང་ནང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་དགེ་སློང་ཞལ་གྲངས་700ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་དང་ཆོས་ཀྱི་དབུ་ཁྲིད་དམ་པ་རྗེ་མཁན་པོ་མཆོག་གིས་སྣ་འདྲེན་པའི་སློབ་དཔོན་རྣམ་བཞི། གཞན་ཡང་རང་རེའི་ཞི་དྲག་གི་དཔོན་ཁག་དང་དད་དམ་གཙང་མའི་འབྲུག་མི་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་གཉིས་པའི་ཚེས་1ལས་འགོ་བཙུགས་གུ་རུ་ཆོས་དབང་གི་གཏེར་ཆོས་བླ་མ་གསང་བ་འདུས་པའི་སྒྲུབ་ཆེན་ཚོགས་གནང་ནི་དང་ཚེས་11ལུ་དངོས་གྲུབ་བླང་བ་དང་བཅས་གྲོལ་གནང་ནི། ཚེས་13ཧེ་མམ་ལས་འགོ་བཙུགས་ཚེས་15ཚུན་ལོ་བཞིའི་བར་ན་ཚར་རེ་མཇལ་ཁ་གནང་སྲོལ་ཡོད་མི་མཁར་ཆུ་སྤྲེལ་ཟླ་ཚེས་བཅུ་ཆེན་མོའི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི། དེ་ལས་ཚེས་15ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་བྱིན་ཅན་འདི་མི་མང་ལུ་མཇལ་ཁ་གནང་སྟེ་ཁྱད་དུ་འཕགས་པའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་དད་ཅན་ཕོ་མོ་ག་ར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་27652300དང་27578249ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་དང་པའི་གནམ་གང་ལས་རང་ཟླ་གཉིས་པའི་ཚེས་4བཅས་ཚེས་5སྤྱི་ཟླ་གསུམ་པའི་སྤྱི་ཚེས་10ལས་14ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་ཁ་གླིང་བསམ་གྲུབ་དགོན་སྤུངས་ལྷ་ཁང་ནང་སྦེ་ལོ་ལྟར་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་གྱི་མི་སེར་ཚུ་གོང་འཁོད་ཚེས་གྲངས་ལུ་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བདེ་ཆེན་ཞིང་སྒྲུབ་སྦྱིན་བདག་ཚུ་གིས་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ནང་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་འཕྲལ་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་དང་དར་དཀར་ན་དེ་ལས་གྲམ་ཕུག་ལུ་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གསུམ་པའི་སྤྱི་ཚེས་25ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་བྱ་ནག་རི་བོ་55ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་བསྐྱེད་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་བྱོན་ནི་གི་ཐུགས་འདུན་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་2པའི་ཚེས་15ལས་19སྤྱི་ཟླ་3པའི་སྤྱི་ཚེས་25ལས་29ཚུན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་2པའི་ཚེས་20སྤྱི་ཚེས་30ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དེ་ལས་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་ཚུ་གིས་ 16288104དང་ 17767781ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་གི་ཁག་འབག་གི་ཐོག་ལུ་བདག་སྐྱོང་ལས་རོགསཔ་གཉིས་དང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཉིས་རྒྱལ་ཡོངས་ཁག་འབག་སློབ་དཔོན་24དང་སློབ་ཕྲུག་བུཚ་བདག་འཛིན་འཐབ་མི་གཉིས། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། དཔེ་མཛོད་ཁང་ལས་རོགསཔ་གཅིག་དང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག། ཨ་ལོ་གཅེས་སྐྱོང་པ་གཅིག་དང་ཐབ་ཚངཔ་གསུམ། ཁྱིམ་སྲུངཔ་གཅིག་དེ་ལས་ཕྱགམ་འཕྱག་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་གི་སྤྱི་ཚེས་23གྱི་ནང་འཁོད་ལུ་ཡོངས་འབྲེལ་རིམ་ལུགས་ jobs.rcsc.gov.bt གི་ཐོག་ལུ་བཙུགས་དགོཔ་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། ཕྱི་གསལ་ཐོ་ཚུ་ཞི་གཡོག་རི་ཀུརུཊ་མེནཊ་སིསི་ཊེམ་དང་རྫོང་ཁག་གི་ཡོངས་འབྲེལ་འཆར་སྒོ་དེ་ལས་རྫོང་ཁག་གི་བརྡ་བྱང་ཚུ་གི་ཐོག་ལུ་སྤྱི་ཟླ་3པའི་གི་སྤྱི་ཚེས་26ལུ་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་འདི་སྤྱི་ཚེས་28དང་29གི་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་ལུ་ཕྱི་གསལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་725100ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ 17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕོ་ལྷ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་ sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ drukair.com.bt ནང་ལུ་གཟིགས་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རུ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་འཚོལ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་ལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པརའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལོ་ལྟར་བཞིན་དུ་སྤྱི་ཟླ་3པའི་གི་སྤྱི་ཚེས་8འདི་ང་བཅས་ར་རྒྱལ་སྤྱིའི་ནང་ལུ་ར་ཨམ་སྲུ་གི་ཉིནམ་སྦེ་བརྩི་སྲུང་ཞུ་དོ་ཡོདཔ་ཨིན་ཟེར་ཞུ་ནི། བརྩི་སྲུང་ཞུ་འབདཝ་ད་ནམ་ར་བརྩི་སྲུང་ཞུ་རུང་དེ་དང་བསྟུན་ཏེ་སྦེ་གི་བརྗོད་དོན་ཅིག་ལུ་གཞི་བཞག་སྟེ་གི་སྦེ་བརྩི་སྲུང་ཞུཝ་ཨིན་པས་ཟེར་ཞུ་ནི། དུས་ཅི་བཟུམ་ཅིག་འབད་བ་ཅིན་བརྗོད་དོན་འདི་ག་ར་གི་དོན་ལུ་མ་འོངས་པའི་གནས་སྟངས་སྒྲིང་སྒྲིང་དང་འདྲ་མཉམ་དེ་བཟུམ་སྦེ་གོ་སྐབས་མང་སུ་འོང་ནི་གི་དོན་ལུ་ཨམ་སྲུ་ལུ་རྒྱབ་སྐྱོར་འབད་གེ་ཟེར་བའི་བརྗོད་དོན་གུ་གཞི་བཞག་སྟེ་གི་སྦེ་བརྩི་སྲུང་ཞུཝ་ཨིན་པས་ཟེར་ཞུ་ནི། ད་གནད་དོན་འདི་གུ་གྲོས་བསྡུར་འབད་ནི་གི་དོན་ལུ་ད་རིས་ང་ར་དང་གཅིག་ཁར་ནཱ་ག་ནི་བ་ཁག་ཆེ་བའི་གི་གཙུག་སྡེ་ནང་ལུ་ཕྱག་ལཱ་གནང་མི་ཨམ་སྲུ་གཉིས་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། དང་པ་ར་སྐུ་མགྲོན་དང་པ་འདི་རྒྱལ་ཡོངས་ཚོགས་སྡེ་ནང་ལས་ཆེ་བསྟོད་ཅན་གྱི་འཐུས་མི་ཚེ་རིང་མཚོ་མོ། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གཞུང་མིན་ལས་ཚོགས་ཚུ་གི་གྲལ་ཁ་ལས་ཨམ་སྲུ་གི་ཐོབ་དབང་དང་ཨམ་སྲུ་གི་ཁེ་དབང་དལ་དབང་ཚུ་སྤྱོད་ནི་གི་དོན་ལུ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་འདི་ཨམ་སྲུའི་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཨིན་ཟེར་ཞུ་ནི། འདི་ནང་ལས་ཞབས་ཏོག་དང་ལས་རིམ་མདོ་ཆེན་མཁས་དབང་མི་ནག་ཤྲི་ར་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་ནི་གི་དུས་ཚོད་བཏོན་ད་རིས་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དང་པ་ར་ང་ནཱ་འཐུས་མི་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། བརྗོད་དོན་ཅིག་གུ་གཞི་བཞག་སྟེ་གི་སྦེ་བརྩི་སྲུང་ཞུ་འབདཝ་ད་ཨམ་སྲུ་ཚུ་གི་དོན་ལུ་ཉིནམ་འདི་ཁག་ཆེ་ཧིང་ཅིག་མཁྱེན་དགོ་ནི་ཨིན་པས་ཟེར། ཉིནམ་འདི་ཁག་ཆེ་ཧིང་གི་སྐོར་ལས་དུམ་གྲ་ཅིག། ལགས། ང་བཅས་ལུ་གོ་སྐབས་དེ་བཟུམ་གནང་མི་འདི་ལུ་ཏེ་ལེགས་སྦེ་ཕུན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ལོ་ལྟར་བཞིན་དུ་ང་བཅས་ར་གི་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུ་དོ་ཡོདཔ་བཟུམ་སྦེ་ཏེ་དུས་ཅི་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་ནང་བརྩི་སྲུང་ཞུ་ནི་གི་གཅིག། གཉིས་པ་སོངམ་ད་ལུ་ད་དེ་གི་གནད་དོན་འདི་ཡང་སྨོ་ལགས། ཏེ་ཨམ་སྲུ་ལུ་གོ་སྐབས་མང་སུ་སྦེ་གནང་། ཏེ་གོ་སྐབས་མང་སུ་སྦེ་གནངམ་ད་ར་ཏེ་དེ་ལས་ཨམ་སྲུ་འདི་ཚུ་ཏེ་ཡར་སྐྱེད་བཏང་སྟེ་ཏེ་ལེགས་ཤོམ་འགྱོ་ནི་གི་གོ་སྐབས་ཡོད་ཟེར་གྱི་བརྗོད་དོན་གུ་ལུ་འདི་བཟོ་བཞག་མི་འདི་ཏེ་དུས་ཚོད་དང་དེ་ལས་གནས་སྟངས་ལུ་བསྟུན་མི་གི་བརྗོད་དོན་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཨིན་པས་ཟེར་ཞུ་དགོཔ་སྨོ་ཟེར་བ་ཅིན་ཏེ་མ་གཞི་གི་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་དབང་དུ་བཏང་བ་ཅིན་ད་ཨམ་སྲུ་དང་ཕོ་སྐྱེས་ཀྱི་བར་ན་ད་ས་དང་གནམ་གྱི་དབྱེ་བ་ཁྱད་པར་ཕྱེ་སྟེ་ཡོད་ག་ཟེར་བ་ཅིན་འདི་ས་དང་ཕུ་ལས་ར་མེད། ང་བཅས་ར་གི་ས་ཁྲིམས་ཆེནམོ་གི་ས་ཟིན་ བདུན་པའི་གི་ནང་ལུ་ཏེ་ང་བཅས་ར་གི་ཨམ་སྲུ་འབད་རུང་ཕོ་སྐྱེས་འབད་རུང་ང་བཅས་ར་མི་སྡེ་ནང་ལུ་ཏེ་ཆགས་སྡང་ཕྱོགས་རིས་མ་པ་ལས་ར་མེདཔ་སྦེ་བཟོ་དགོ་ཟེར་གྱི་ཏེ་རོགས་རྩ་ཁྲིམས་ཆེནམོ་ནང་ར་ལེགས་ཤོམ་སྦེ་གསལ་རི་རི་སྦེ་བཀོད་དེ་ཡོདཔ་བཞིན་དུ་དམ་ཅིག་ཨ་ནི་ཏེ་གཉིས་པ་ཅིག་སོངམ་ད་ལུ་ཏེ་ང་བཅས་ར་གི་ཏེ་NCWC་ཟེར་སླབ་མས། ཏེ་ཨ་ནི་ནང་ལུ་ཡང་རོགས་སྲིད་བྱུས་ཨམ་སྲུ་ལུ་ཕན་མི་གི་སྲིད་བྱུས་ཅིག་གནམ་ལོ་2021་ནང་ལུ་ཏེ་བརྩམས་ཏེ་ཡོད་པ་ལས་བརྟེན་ཏེ་ཏེ་ང་བཅས་ཨམ་སྲུ་ལུ་མ་པ་རྒྱབ་སྐྱོར་འདི་མ་ཏོག་ཏོ་སྦེ་ར་ཐོབ་སྟེ་ཡོད་ཟེར་འདི་ང་བཅས་ཀྱིས་ངོས་ལེན་འབད་དགོ། འདི་ང་བཅས་ར་གི་གཞུང་ཞབས་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ག་ཅི་སྦེ་ད་རེས་ཀྱི་གནད་དོན་འདི་ཨམ་སྲུ་ལུ་ག་ཅི་སྦེ་ལོགས་སུ་ཅིག་སྦེ་ར་རྒྱབ་སྐྱོར་གནང་དགོཔ་སྨོ་ཟེར་ཞུ་བ་ཅིན་ཏེ་ད་རྩ་ཁྲིམས་ཆེནམོ་དང་དེ་ལས་ང་བཅས་སྲིད་བྱུས་ལམ་ལུགས་ཀྱི་ཧོངས་ཏོ་ལས་ཨམ་སྲུ་ལུ་ག་དེམ་ཅིག་རྒྱབ་སྐྱོར་གནང་སྟེ་ར་ཡོད་རུང་ར་ཏེ་ངོ་མ་སྦེ་ང་བཅས་ཀྱི་ས་གནས་གུ་ལུ་བལྟ་སྦེ་འགྱོ་བ་ཅིན་ཏེ་ད་གཡོག་གི་གོ་སྐབས་འབད་དེ་ར་འབད་རུང་ར་ཏེ་དེ་ལས་ང་བཅས་ར་གི་ད་ཁྲིམས་བཟོ་ཧོངས་ཏོ་ལུ་འབད་དེ་ར་འབད་རུང་ར་ཏེ་སྤྱི་ཚོགས་ནང་ལུ་ས་གནས་གཞུང་གི་གནས་སྟངས་ལུ་བལྟ་སྟེ་ར་འབད་རུང་ར་ང་བཅས་ཨམ་སྲུ་གི་འཐུས་མི་འདི་གནམ་མེད་ས་མེད་ཉུང་སུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ང་བཅས་ཨམ་སྲུ་འདི་ཚུ་ལུ་ད་གོ་སྐབས་གནང་དགོ་ཟེརཝ་ད་ལུ་ད་ཤེས་ཡོན་གྱི་གོ་སྐབས་ལོགས་སུ་ཅིག་སྦེ་ཨིན་པས་ལགས། ཏེ་དེ་ལས་ང་བཅས་ར་གི་ད་མི་སྡེ་གི་གོ་སྐབས་རྒྱབ་སྐྱོར་ཅིག་དགོ་པས་ལགས། ཏེ་དེ་ལས་ད་སྲིད་ཚོགས་དང་འབྲེལ་བའི་གི་གོ་སྐབས་ཨམ་སྲུ་འདི་ཚུ་ལུ་ལྕོགས་གྲུབ་གོང་འཕེལ་ག་དེ་སྦེ་བཏང་ན་དེ་བཟུམ་གྱི་ཏེ་ཨིན་བེསཊ་མེནཊ་སྨོ་ལགས། ཨིན་བེསཊ་འབད་དེ་དེ་བཟུམ་ལུ་གོ་སྐབས་གནང་པ་ཅིན་ཏེ་ད་རྩ་ཁྲིམས་ཆེནམོ་གི་དགོངས་དོན་ལྟར་དུ་སྦེ་ཏེ་ང་བཅས་ར་གི་འབྲུག་ཚུ་འདི་ཏེ་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ཨམ་སྲུ་དང་ཕོ་སྐྱེས་འདྲ་མཉམ་མེད་པའི་གི་ལོ་རྒྱུས་འདི་ཏེ་བསམ་མེད་ཐད་རི་བ་རི་སྦེ་ར་འགྱོ་ཚུགས། ཏེ་ད་རེས་ཀྱི་གནད་དོན་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་འཐུས་མི་གི་ཁ་ཐུག་ལས་ཁྲིམས་དང་སྲིད་བྱུས་ཐ་ན་རྩ་ཁྲིམས་ཆེན་མོའི་གི་དགོངས་དོན་ནང་ར་ཕོ་མོ་འདྲ་མཉམ་ལུ་ཁྱད་པར་དང་ཐོབ་ལམ་འདི་ཚུ་གི་རིམ་པ་དབྱེ་བ་ཕྱེ་སྟེ་གི་སྦེ་མེདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ནཱ་ལས་རིམ་མདོ་ཆེན་ལུ་ཞུ་དགོ་ནི་མས་ལགས། ད་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྤྱིར་བཏང་མི་སྡེ་ནང་ལུ་གནམ་མེད་ས་མེད་དཀའ་ངལ་སེལ་ཚུགས་པའི་གི་ལས་སྡེ་ཅིག་ཨིན་པའི་ཁར་ལུ་ཨམ་སྲུ་ཚུ་ལུ་དམིགས་བསལ་གྱི་རྒྱབ་སྐྱོར་གནང་མི་གི་གཙུག་སྡེ་ཅིག་འབདཝ་ད་བརྩི་སྲུང་གི་ལས་རིམ་འདི་ག་བཟུམ་ཅིག་ཡོད་ག་ཟེར་མི་ཅིག་མི་ཚུ་གིས་རྩ་ལངས་ཏེ་སྡོད་སྡོདཔ་འོང་ཟེར། ཨ་ནི་ཅིག་ག་ཅི་ཟེར་ནི་ཡོད་ག་ཟེར། ལགས་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། ཏེ་ང་བཅས་ཀྱི་ད་ལས་རིམ་འདི་ནང་ལུ་ཏེ་ང་བཅས་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ནང་ལུ་ད་ལོ་ཨ་རྟག་ར་ཏེ་ང་བཅས་ཨ་ནི་སྦེ་བརྩི་སྲུང་ར་འབད་དོ་ཟེར་ཞུ་ནི། ཏེ་ད་རེས་ཀྱི་ལོ་འདི་ད་ཨ་ནི་སྦེ་ར་བརྩི་དོ་ཟེར་ཞུ་ནི། ཏེ་འདི་ཁར་ལུ་ཏེ་ད་རེས་ང་བཅས་ཀྱི་རི་ནིའུ་ང་བཅས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཏེ་ལོ་20་མཇུག་མཇུག་གི་ཉིནམ་ཅིག་ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ཀྱི་ཏེ་ང་བཅས་ཉིནམ་འདི་འབདན་ཅིག་ཧེ་མ་བ་སྦོམ་སྦེ་ར་ཏེ་ང་བཅས་ར་ཨ་ནི་སྦེ་ར་བརྩི་ནི་གི་སྦེ་ང་བཅས་ཀྱིས་ཨ་ནི་ཡོད་ཟེར་ཞུ་ནི་སྦེ་ལགས། ཨ་ནི་གི་ང་བཅས་ཀྱིས་གྲ་སྒྲིག་འབད་དོ་ཟེར་ཞུ་ནི། ཏེ་ང་བཅས་ཨ་ཞེ་མི་དབང་ཨ་ཞེ་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་བྱོན་དོ་ཟེར་ཞུ་ནི་ལགས། ཏེ་དེ་མ་ཚད་ཏེ་ང་བཅས་ར་གི་བློན་ཆེན་ནི་བྱོན་དོ་ཞུ་ནི། དེ་ལས་ཚོགས་འདུ་ནང་ལུ་ཡོད་མི་འཐུས་མི་ག་ར་བཅའ་མར་གཏོགས་དོ་ཟེར་ཞུ་ནི་སྦེ་ལགས། ལགས། ཏེ་ང་བཅས་ཡང་Gyalpozhing College of Information and Technology ཟེར་སླབ་པའི་ཀོ་ལེཇ་གསརཔ་ཅིག་ཡང་བཙུགས་ཏེ་འདུག། ཏེ་ཁོང་ད་རེས་ཡར་ལུ་གོ་སྐབས་སྦེ་ཀ་སྦི་ས་ལུ་ལགས། ད་ནཱ་ང་བཅས་ར་གི་རྒྱལ་ཁབ་ནང་ལུ་གཙུག་སྡེ་གི་གྲལ་ཁ་ལས་མཐོ་ཤོས་འབད་རུང་དམངས་གཙོ་གི་རིང་ལུགས་ནང་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་འདི་སྤྱི་ཚོགས་འདི་ཨིན་པས་ཟེར་ཞུ་ནི། སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་སྡེ་ནང་ལུ་བཙག་འཐུ་ལས་གྲུབ་པའི་གི་འཐུས་མི་ནང་ཅིག་ར་ཨིན་སྨོ་ལགས། དེ་བཟུམ་སྦེ་ད་རེས་རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་ལུ་ཨམ་སྲུ་གཉིས་པ་གིས་བཙག་འཐུ་མ་གྲུབ། གཅིག་འདི་ལྷན་རྒྱས་ཀྱི་གྲལ་ཁར་འགྱོ་འཛིན་སྐྱོང་གི་ཕྱག་ལཱ་གནང་དགོ་པས། ཚོགས་འདུ་ནང་ལུ་ཨམ་སྲུ་གཅིག་པ་གིས་མིན་འདུག་ཟེར། ད་ཁྲིམས་ཀྱི་འགྱུར་བ་ཅིག་འོང་སྟེ་གི་སྦེ་ཨམ་སྲུ་ཚུ་ལུ་སེམས་ཤུགས་ཅིག་ཐོབ། ཕོ་མོ་འདྲ་མཉམ་གྱི་གནས་སྟངས་ཅིག་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ཧོངས་ཏོ་ལས་ཅིག་སྲིད་བྱུས་ཀྱི་ཧོངས་ཏོ་ལས་ཅིག་འོང་དགོ་ནི་མས་ཟེར། ཨིནམ་ད་ལུ་ཨམ་སྲུ་གི་ཕི་ནང་ལུ་བཅའ་མར་གཏོགས་མི་གི་གྱངས་ཁ་འདི་ཉུང་སུ་ཅིག་བ་མིན་འདུག་ཟེར། ཉུང་སུ་ཅིག་གི་ནང་ལས་རེ་རེ་གཉིས་གཉིས་བ་གིས་བཙག་འཐུ་མ་གྲུབ་འབདཝ་ད་ལུ་ང་བཅས་ཨམ་སྲུ་དང་འབྲེལ་བའི་གི་གནད་དོན་འདི་ཚུ་ཐག་བཅད་དགོཔ་རེ་ཐོན། བཅོ་ཁ་རྐྱབ་དགོཔ་བཅའ་ཁ་བཅོ་ཁ་རེ་རྐྱབ་དགོཔ་ཐོན། གནས་སྟངས་ཚུ་ལེགས་བཅོས་འབད་དགོཔ་རེ་ཐོན་འབདཝ་ད་ལུ་དེ་ནང་ལུ་ཨམ་སྲུ་གི་འགན་ཁུར་འབག་སྟེ་གི་སྦེ་བཅའ་མར་གཏོགས་མི་འདི་ཉུངམ་ལས་བརྟེན་ཏེ་གི་སྦེ་ཨམ་སྲུ་དང་འབྲེལ་བའི་གི་གནད་དོན་འདི་ཚུ་ནང་ཐབས་ཆག་སི་སི་ཅིག་མི་འགྱོ་ཡ་ག་ཟེར། ལགས་ལགས། ཨ་ནི་དྲི་བ་འདི་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་ར་ང་ར་གི་ཧོངས་ཏོ་ལས་གཟིགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་རྐྱངམ་ཅིག་མེན་པར་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ག་ར་གིས་ད་ཚ་གྱང་འདི་ད་ཚ་གྱང་ངོ་མ་ར་འདི་འོང་ཟེར་མནོཝ་མས་ལགས། ཏེ་མ་གཞི་གིས་ད་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ང་བཅས་ར་གི་སྤྱི་ཚོགས་ནང་ལུ་ད་ཁྲིམས་བཅའ་ཁྲིམས་ཏེ་དེ་ལས་བསྐྱར་ཞིབ་འབད་བའི་གི་ཕྱག་ལཱ་འདི་ཚུ་ག་ཅི་ར་ཕྱག་ཞུ་སྒྲུབ་སྟེ་ར་འབད་རུང་ར་སྒྲུབ་དགོ་སྟེ་ར་འབད་རུང་ར་ག་ཅི་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་མང་པོའི་གི་གུ་ལས་སྦེ་འགྱོ་དགོ་པས་ལགས། སོ་ཨ་ནི་སྦེ་འགྱོཝ་ད་ལུ་ད་དམ་ཅིག་ད་ཨམ་སྲུ་གི་འཐུས་མི་འདི་ཕར་ལུ་ཉུང་སུ་ཅིག་སྦེ་ཡོདཔ་ད་ལུ་ད་ ཨམ་སྲུ་གིས་ད་ག་དེམ་ཅིག་སྦེ་ཏེ་ཨམ་སྲུ་གི་ཧོང་ཏོ་གི་སྲིད་བྱུས་དང་དེ་ལས་བཅའ་ཁྲིམས་འདི་ཚུ་ཏེ་ང་བཅས་ཀྱིས་འདི་ནང་དཔྱད་ཡིག་འདི་ཚུ་སྨོ་ཤིག་ལགས། དཔྱད་ཡིག་འདི་ཚུ་འདི་ནང་གྲོས་བསྟུན་འབད་དགོཔ་ར་ཡོད་པ་ཅིན་ད་ཨམ་སྲུ་གི་ཧོང་ཏོ་གི་དཀའ་ངལ་ཨམ་སྲུ་ཧོང་ཏོ་གི་ཉམས་མྱོང་ཏེ་ང་བཅས་ར་གི་འབྲུག་རྒྱལ་ཁབ་ག་ར་ཨམ་སྲུ་ལུ་ཕན་མི་གི་བཅའ་ཁྲིམས་ངོ་མ་སྦེ་ལེགས་ཤོམ་ཅིག་སྦེ་ག་དེ་སྦེ་སྒྲུབ་ཚུགས་ག་ཟེར་གྱི་ཏེ་ས་ཆ་འདི་སྦོམ་སྦེ་ར་ཡོད་ཟེར་ཞུ་ནི་འདི་ཨིན་ལགས། དེ་འབདཝ་ད་ད་ལྟོ་གི་གནས་སྟངས་ལུ་བལྟ་བ་ཅིན་འདི་ཏེ་ད་རྒྱལ་ཡོངས་ཚོགས་སྡེ་ནང་ང་ར་རྐྱངམ་ཅིག་ཨིན། དེ་འབདཝ་ད་ང་དང་གཅིག་ཁར་ཏེ་རུང་ཁྱད་ལྡན་གྱི་མི་ངོམ་མི་དབང་མངའ་བདག་རིན་པོ་ཆེ་གིས་བསྐོ་བཞག་འབད་གནང་མི་ཨམ་སྲུ་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། ཁོང་གཉིས་ཀྱིས་ཡང་ཏེ་ཨ་ནི་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་དང་གཅིག་ཁར་ལུ་ད་རུང་ཁོང་ཕོ་སྐྱེས་འཐུས་མི་འདི་ཚུ་གིས་ད་ཕྲང་སྟེ་ར་ཞུ་དགོ། ད་ལྟོ་ཚུན་ཚོད་འདི་ཏེ་ཆགས་སྡང་ཕྱོགས་རིས་ད་ཁྱེད་ཨམ་སྲུ་གི་ཧོང་ཏོ་ལུ་ཨམ་སྲུ་གི་ད་དཔྱད་ཡིག་ཨིན་པས་ལོ། ཏེ་ཁྱེད་ཨམ་སྲུ་གི་ད་འབྲེལ་བའི་གི་ད་གསུང་གྲོས་གནང་ནི་ཨིན་པས། ད་ང་བཅས་འདི་ནང་ལུ་རྒྱབ་སྐྱོར་མེད་ཟེར་གྱི་ལོ་རྒྱུས་དང་ཏེ་དེ་ལས་འདི་བཟུམ་གྱི་ད་འབད་བཞག་འདི་ཚུ་འདི་ང་བཅས་ལུ་ད་ལྟོ་ཚུན་ཚོད་ཏན་ཏན་མེད། རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ར་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྒྱབ་སྐྱོར་ཨ་ནི་རྣམ་དག་ཅིག་ཁར་ལུ་ད་རྒྱབ་སྐྱོར་ཐོབ་པས་སྨ་རེ་ཟེར་ཏེ་ཁུ་སིམ་སིམ་སྦེ་སྡོད་ནི་གི་དོ་རུང་དུས་ཚོད་འདི་ཡང་མེན་ཟེར་ཞུ་ནི་སྦེ་ཨིན་ལགས། ད་ཤུལ་ལས་ད་ད་རིས་ཀྱི་ནང་ཏེ་ང་བཅས་འབད་ཐབས་བཅོ་ཐབས་ག་ནི་ཡང་མིན་འདུག་ལགས། ད་ང་བཅས་ཨམ་སྲུ་འཐུས་མི་བཙག་འཐུ་ལས་གྲུབ་པའི་གི་འཐུས་མི་གིས་ཡར་ཅིག་བཀལ་རུང་མར་ཅིག་བཀལ་རུང་ར་ད་ཨམ་སྲུ་འདི་ཚུ་གི་ད་དཀའ་ངལ་དང་གདོང་ལེན་འདི་ཚུ་ག་ཅི་ར་ཡོད་རུང་ར་འདི་ནང་ཞུ་སྟེ་ག་ར་ལུ་ཕན་མི་གི་ཏེ་རྒྱབ་སྐྱོར་དང་འདི་ཚུ་གནང་དགོ་འབད་དགོཔ་འདི་ང་བཅས་ཀྱི་འགན་ཁུར་ངེས་ཏིག་སྦེ་ཐོན། དེ་འབདཝ་ད་ཤུལ་ལས་འབདན་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་མི་སེར་ག་ར་ཏེ་ཨ་ནི་བོཊ་རྐྱབ་མི་སྨོ་ལགས། ཨ་ནི་བཙག་འཐུ་ནང་བཅའ་མར་གཏོགས་མི་འདི་ཚུ་གིས་ཏེ་ང་བཅས་ཨམ་སྲུ་ལུ་ཏེ་འདི་ནང་ལུ་བཅའ་མར་གཏོགས་ཏེ་གདོང་བཟང་སྟེ་འོང་མི་ཚུ་ལུ་ཏེ་རྒྱབ་སྐྱོར་ག་དེ་དྲག་དྲག་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ལགས། ཨ་ནི་སྦེ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ར་གི་ཨམ་སྲུ་དང་འབྲེལ་བའི་གི་སྲིད་བྱུས་དེ་ལས་བཅའ་ཁྲིམས་ག་ཅི་ར་ཡོད་རུང་ར་ཏེ་ནཱ་བུ་གིས་ཐུགས་བསམ་བཞེས་དོ་བཟུམ་སྦེ་ར་ནཱ་བུ་ལུ་ཕན་མི་གི་ཏེ་བཅའ་ཁྲིམས་དང་ཁྲིམས་འདི་ཚུ་ལེགས་ཤོམ་སྦེ་ར་ཏེ་ང་བཅས་ཀྱིས་གསུང་གྲོས་མ་བཏུབ་བཏུབ་སྦེ་ལེགས་ཤོམ་སྦེ་གནང་སྟེ་དེ་ལས་ཆ་འཇོག་ལེགས་ཤོམ་སྦེ་ར་གྲུབ་ཚུགས་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ད་སྤྱི་ཚོགས་ནང་ལས་འབད་རུང་ད་ཚོགས་ཁང་ཕན་ཚུན་ནང་ལས་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་ག་ཅི་ར་ཐོན་ཏེ་གི་སྦེ་འབད་རུང་ཕོ་དང་མོ་ཟེར་ཆགས་སྡང་ཕྱོགས་རིས་མེད་པའི་གི་ལོ་རྒྱུས་ཨིན་པས་ཟེར། ཨིན་ཏེ་གི་སྦེ་འབད་རུང་ང་བཅས་མི་སྡེ་གི་གནས་སྟངས་ཅིག་བལྟ་བ་ཅིན་མི་སྡེ་ནང་ལུ་འདི་ཨམ་སྲུ་དང་འབྲེལ་བའི་གི་སྟབས་མ་བདེཝ་འདི་སྦོམ་སུ་ཅིག་ཡོདཔ་སྦེ་མཐོངམ་ཨིན་པས་ཟེར། དཔྱེ་ཅིག་སྦེ་ཞུ་དགོ་ནི་མས་ལགས། ད་རེས་སྙན་ཞུ་ཚུ་བལྟཝ་ད་ལུ་དབང་སྲུང་འདོད་སྤྱོད་དང་འབྲེལ་བའི་གི་སྟབས་མ་བདེཝ་འདི་འདི་ར་ཐོན་ཏེ་གི་སྦེ་འདུག་ལགས་ཨམ་སྲུ་ཚུ་ལུ། གཅིག་འདི་ང་བཅས་ར་འདོད་སྤྱོད་ཀྱི་སུན་གཙེར་ཟེར་སླབ་ཨིན་པས། སེག་ཤུ་ཨལ་ཧེ་རེསི་མེནཊ་དང་དེ་བཟུམ་སྦེ་ནང་འཁོད་རྩུབ་སྤྱོད་ཟེར་ཨ་ནི་ཚུ་གི་སྟབས་མ་བདེཝ་ར་ཡོདཔ་ཅིག་300ལྷགཔ་ཅིག་ཐོན་ཏེ་གི་སྦེ་འདུག་ཟེར། ཨ་ནི་ཚུ་བལྟཝ་ད་ལུ་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་ལས་སྟབས་མ་བདེཝ་ག་ཅི་ཡང་མེད་དེ་གི་སྦེ་འབད་རུང་མི་སྡེ་ནང་ལུ་འདི་ཨམ་སྲུ་ལུ་སྟབས་མ་བདེཝ་ཅིག་སྦོམ་ར་བྱུང་དོ་འདྲས་ཟེར་གྱི་ཚོར་སྣང་འདུག་ལགས། ཏེ་སྟབས་མ་བདེཝ་ཚུ་ཅིག་ལོག་ཅིག་ནཱ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་གཟིགསཔ་ལས་བརྟེན་ཏེ་གི་སྦེ་ཨ་ནི་ཚུ་གི་གནས་སྟངས་ཅིག་དེ་སྦེ་བྱུང་མི་འདི་ཐུགས་ཁ་ལུ་ཚ་གྱང་ཅིག་ག་དེ་སྦེ་བཞེས་དོ་ག། མི་སྡེ་གི་གནས་སྟངས་ཅིག་ག་ཅི་ལས་བརྟེན་ཏེ་གི་ཐོན་དོ་ག་ཟེར། ལགས་སོ་ལགས། ད་ང་བཅས་ཨ་ནི་འདི་ཚ་གྱང་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་ནཱ་ལས་ཕར་རྩ་འགེངས་ཏེ་ད་ང་བཅས་ར་གི་ལས་རིམ་མ་འདྲཝ་མ་འདྲཝ་སྦེ་ར་ད་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་མ་ཚད་ཞབས་ཏོག་ད་ང་བཅས་ད་རེས་རྫོང་ཁག་10དེ་ཅིག་ལུ་ང་བཅས་ཀྱིས་ཧེ་མ་ལས་ར་འགོ་བཙུགསཔ་ད་ར་ཏེ་ང་བཅས་ར་གི་ཁས་ལེན་པ་རྫོང་ཁག་20ནང་ར་ཡོད་ཟེར་ཞུ་ནི། ཏེ་ད་རེས་འབདཝ་ད་ང་བཅས་ཀྱི་ད་ཞབས་ཏོག་ལྟེ་བ་བཟུམ་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལས་ཕར་སྦེ་10ཅིག་ང་བཅས་ཀྱིས་བཙུགས་ཏེ་ཡོད་ཟེར་ཞུ་ནི། ཏེ་ཨ་ནི་ཏེ་ཚ་གྱང་ལང་སྟེ་ར་ཨིན་ཟེར་ཞུ་ནི། ཏེ་ཚ་གྱང་ལང་དགོཔ་འདི་ག་ཅི་སྨོ་སླབ་པ་ཅིན་ད་ནཱ་གསུང་དོ་བཟུམ་སྦེ་ར་ཨིན་ལགས། ད་ལྟོ་འདི་ཡར་མཐོ་ཡར་ར་ཡར་སེང་འགྱོ་དོ། ཏེ་འདི་ཡང་ཏེ་ང་བཅས་ར་གི་ད་ནཱ་ལས་མི་སྡེ་ནང་ལས་ཕར་གོ་བ་བརྡ་སྤྲོད་རེ་བྱིན། ཏེ་ང་བཅས་ལས་རིམ་སྦེ་བཙོང་ཨ་ནི་སྦེ་ང་བཅས་ལས་རིམ་འདི་ཚུ་ཨ་ནི་བཟུམ་ང་བཅས་ར་གིས་མར་ལས་མར་ཁོང་ལུ་བཏང་ཁོང་ལུ་མར་ལས་མར་སྦྱོང་བརྡར་དེ་རེ་ཨ་ནི་བཟུམ་ང་བཅས་ར་བྱིན་སྦེ་འབད་ནི་འདི་གིས་ཏེ་ང་བཅས་ར་ད་ཁོང་མི་འདི་ཚུ་གིས་ཧ་གོ་ཞིནམ་ལས་ཏེ་ཞབས་ཏོག་ལེནམ་འོང་མེན་ན་ཟེར་མི་ཅིག་ལགས། དེ་འབདཝ་ད་ང་བཅས་ར་གི་ད་རུང་ནཱ་ལུ་ད་ལྟོ་ཡོད་མི་འདི་ཏེ་འདི་ད་ལྟོ་འདི་ཏེ་ད་རུང་ཉུང་སུ་ཨིན་ཟེར་སླབ་ནི་མེད་ལགས། འདི་བ་མངམ་ཡོད་ཟེར་ཞུ་ནི། ང་བཅས་མར་ལས་མར་ད་ལྷོད་མ་ཚུགས་པས་ཟེར་ཞུ་ནི་མེད་ལགས། ཏེ་ཚ་གྱང་འདི་ང་བཅས་ར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་ནང་ལུ་ལགས། ལགས། ད་ཅི་ནཱ་འཐུས་མི་ལུ་ཞུ་དགོ་ནི་མས་ལགས། བཙག་འཐུ་ནང་ལུ་ཨམ་སྲུ་བཅའ་མར་གཏོགས་མི་གི་གྱངས་ཁ་འདི་ཉུངམ་ལས་བརྟེན་ཏེ་གིས་སྦེ་བཙག་འཐུ་གྲུབ་མི་ཉུང་སུ་ཅིག་བ་བརྒལ་མིན་འདུག་ཟེར། ད་ལས་ཕར་ང་བཅས་ཨམ་སྲུ་ཚུ་གི་གདོང་ཁར་ཐོན་ཏེ་གིས་སྦེ་ད་ཕོ་མོ་འདྲ་མཉམ་ལུ་ང་བཅས་ཨམ་སྲུ་འདི་ཚུ་ཡང་ད་རེས་རྒྱལ་ཁབ་ཀྱི་གནས་སྟངས་གོང་འཕེལ་གྱི་འགྱུར་བ་ག་ཅི་ཐད་ཁར་ལས་འབད་རུང་ཨམ་སྲུ་གི་ངོ་ཚབ་འདི་དགོ་ར་དགོ་པས་མནོ་སྟེ་གིས་སྦེ་གདོང་ཁར་ཐོན་དགོཔ་འདྲཝ་ཅིག་འབད་བ་ཅིན་ཨམ་སྲུ་ཚུ་གིས་ཚ་གྱང་དང་འགན་ཁུར་འབག་སྟེ་གིས་སྦེ་མནོ་བསམ་བཏང་ཐངས་བསྒྱུར་བཅོས་འབད་ས་གི་ས་གོ་ཅིག་ག་ཅི་ཡོད་ག་ཟེར། ལགས་ལགས། ད་ང་གིས་ནཱ་གི་དྲི་བ་ཧ་གོ་དོ་བཟུམ་ཅིག་འབད་བ་ཅིན་ད་ཨམ་སྲུ་གདོང་བཟང་འདི་བཅའ་མར་གཏོགས་ནི་གི་དོན་དག་ལས་འདི་ ང་གིས་འབད་བ་ཅིན་ད་ངོ་མ་ར་ད་རུང་གདོང་བཟང་སྟེ་བཅའ་མར་གཏོགས་ཚར་མི་གི་ཨམ་སྲུ་འདི་ཚུ་ལུ་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ངོ་མ་ར་འདི་ཨིན་པས་པ་ལགས། ང་བཅས་ཨམ་སྲུ་ཆ་ཁྱབ་ཀྱིས་ཏེ་ད་ཕུད་རྡོག་གཅིག་གིས་ད་གདོང་བཟང་སྟེ་བཙག་འཐུ་ལུ་བཅའ་མར་མ་གཏོགས་ག་ཟེར་བ་ཅིན་འདི་མེན་ཏེ་སྨོ་ལགས། བཅའ་མར་གཏོགས་མི་ང་བཅས་ཨམ་སྲུ་ཡོད་ལགས། ཏེ་ཡོད་མི་འདི་ཚུ་ལུ་གདོང་བཟང་སྟེ་ང་གིས་འབད་ཚུགས་ཟེར། ཏེ་ང་གིས་ད་རུང་ཕོ་སྐྱེས་དང་འདྲན་འདྲ་སྦེ་འབད་རུང་ཡང་སྤྱི་ཚོགས་ནང་ལུ་ད་ཕྱག་ལེགས་ཤོམ་སྦེ་ར་ཕྱག་ཞུ་ཚུགས་ཟེར་ཨ་ནེམ་ཅིག་དོན་ཧིང་སྦོམ་ཐོན་ཏེ་བཟོ་སྟེ་ཏེ་གདོང་བཟང་སྟེ་འོངམ་ད་འགོ་དང་དང་པ་ར་ཏེ་ད་ང་བཅས་ར་གི་མི་སེར་འདི་ཚུ་གིས་རྒྱབ་སྐྱོར་གནང་དགོཔ་འདི་ཁག་ཆེ་ལགས། ཏེ་ཨ་ནི་རྒྱབ་སྐྱོར་གནང་ཚར་ཞིནམ་ལས་དེ་ལས་ཏེ་ད་ལྟོ་ཚུན་ཚོད་འདི་ང་གིས་འབད་བ་ཅིན་ང་བཅས་ཨམ་སྲུ་འཐུས་མི་འདི་ཚུ་གིས་དབྱིན་ལོ་2008ལས་ད་ལྟོ་ཚུན་ཚོད་འདི་ད་འཐུས་ཤོར་བའི་གི་གྲངས་སུ་ཏེ་ཡར་ཚོགས་ཁང་ནང་ལུ་བཞུགས་མ་ཚུགས་པའི་གི་གྲངས་སུ་ཏེ་ང་བཅས་ར་གི་མར་ད་ཚོགས་ཁང་ནང་ད་མེད་མི་གི་ཏེ་ང་བཅས་ར་གི་ནང་འཁོད་ནང་ལུ་ཏེ་ང་བཅས་ར་གི་ཀོ་མི་ཊི་མི་ཊིང་ལོ་ཟེར་ཨ་ནི་བཟུམ་སྦེ་འདུག། འདི་ཚུ་ནང་ལུ་འཐུས་ཤོར་བའི་གི་གྲངས་སུ་འདི་ཅིག་མེད་ཟེར། རུང་ཕོ་སྐྱེས་ཀྱིས་འབད་ཚུགས་མི་གི་ཨ་ནི་ཚུ་འདི་ང་བཅས་ཀྱིས་འདྲན་འདྲ་སྦེ་ར་འབད་ཚུགས་པས་ཟེར། འདི་འབད་ནི་འདི་གིས་དམ་ཅིག་ཏེ་ང་བཅས་ར་གི་མི་འདི་ཚུ་གིས་ད་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཨམ་སྲུ་དམ་ཅིག་གདོང་བཟང་སྟེ་ད་ང་བཅས་ར་གི་ད་མར་ལོ་ཀཱལ་གོ་ཝར་མེནཊ་ནང་འབད་དེ་འབད་རུང་ར་ཏེ་ཡར་སྤྱི་ཚོགས་ནང་འབད་དེ་ར་འབད་རུང་ར་དམ་ཅིག་རྒྱབ་སྐྱོར་གནང་དགོཔ་ཁག་ཆེ་ཟེར་ལགས། གཉིས་པ་ཅིག་སོངམ་ད་ལུ་ད་བཙག་འཐུ་གྲུབ་ཚར་ཞིནམ་ལས་ད་བཙག་འཐུ་གྲུབ་མི་འདི་ཕོ་སྐྱེས་ཨིན་རུང་ར་ཨམ་སྲུ་ཨིན་རུང་ར་ད་ང་བཅས་ར་གིས་བཙག་འཐུ་འབད་འབདཝ་ཨིན། ད་མོ་གིས་ཅོག་ར་ཕོ་སྐྱེས་བཟུམ་སྦེ་ཅོ་ཚུགས་ཟེར་འབད་ར་འབད་ཚུགས་ཟེར། ཨ་ནི་འབད་ནི་འདི་གིས་ད་ཕོ་སྐྱེས་དང་ཨམ་སྲུ་གི་བར་ན་བཙག་འཐུ་གྲུབ་ཚར་ཏེ་ར་འབད་རུང་ར་ཉེ་རིང་ཅིག་ཕྱེ་ནི་མེདཔ་ཅིག་སྦེ་མཛད་གནང་ཟེར་ཞུ་ནི་སྦེ་ཨིན་ལགས། འདི་ག་ཅི་སྦེ་ཞུཝ་སྨོ་ཟེར་བ་ཅིན་ད་ང་བཅས་ར་གི་ཉམས་མྱོང་ད་ང་ཡོདཔ་ཅིག་ཟླཝ་དགུ་ལྷགཔ་ཅིག་འགྱོ་དོ་ལགས། རྒྱལ་ཡོངས་ཚོགས་སྡེ་ནང་ད་འཐུས་མི་སྦེ་ཏེ་ད་ལྟོ་ཕྱག་ཞུ་སྟེ་ལགས། ཏེ་ཨ་ནི་སྦེ་ད་མེནམ་བཟུམ་སྦེ་ང་བཅས་ར་གིས་ཨ་ནི་སྦེ་ད་ད་རིས་ཞུ་ར་ཞུ་དགོ་པས་སྨོ་ཤིག་ལགས། ཏེ་ཨ་ནི་འབདཝ་ད་འདི་ང་བཅས་མི་སེར་གྱིས་ད་ང་བཅས་ཨམ་སྲུ་ཚུ་འདི་ད་ལི་ཌར་སྦེ་སྨོ་ལགས། ཨ་ནི་བཟུམ་གྱི་ངོས་ལེན་འབད་ནི་འདི་ཨམ་སྲུ་གི་འགོ་ཁྲིདཔ་སྦེ་ངོས་ལེན་འབད་ནི་གི་ད་ལྟོ་ཡང་དཀའ་ངལ་དུམ་གྲ་ཅིག་མེད་ག་ཟེར་གྱི་མནོ་བསམ་ཅིག་བཏང་དོ་ལགས། ཏེ་ཨ་ནི་བཟུམ་གྱི་ངོས་ལེན་ལེགས་ཤོམ་སྦེ་ར་མ་ཐོབ་ད་ཏེ་ང་བཅས་ཀྱིས་ཐད་ཐད་ཁར་ཕར་ལུ་སླབ་ད་ལུ་གནམ་མེད་ས་མེད་སླབ་པ་ཡང་ཏེ་དུམ་གྲ་ཅིག་གཡང་ས་བབས་ས་ཅིག་ཐོནམ་མས་ཟེར་ཞུ་ནི་སྦེ་ལགས། ཏེ་རང་ནཱ་དུམ་གྲ་ཅིག་དཀའ་ངལ་བྱུང་། ཏེ་ཕར་ལུ་དེ་སྦེ་ར་ཨིན་ཟེར་སླབ། ཤུལ་ལས་ང་བཅས་བཟུམ་གྱི་ཨ་ནི་བཟུམ་གྱི་ད་ཨིང་སྐད་ནང་འབད་བ་ཅིན་ཌིསི་ཀི་རི་མི་ནེ་ཤཱན་ཌིཕ་རེན་སེས་ཟེར་ཨ་ནི་འབདཝ་མས། ཏེ་ཨ་ནི་བཟུམ་ཅིག་ཐོནམ་ད་ལུ་ད་རུང་ཁོང་གིས་ཤོབ་རྐྱབ་ནུག་མས་ཟེར་གྱི་ལོ་རྒྱུས་ཅིག་ཐོནམ་མས། ད་འདི་ང་གིས་ད་ལྟོ་ཟེར་དགོ་པས། ཨ་ནི་འདི་ཚོགས་ཁང་ནང་འདི་མ་པ་ལས་ར་མེད་ཟེར་ཞུ་ནི་སྦེ་ལགས། ཚོགས་ཁང་ནང་ལུ་འདི་ད་ཨམ་སྲུ་དང་ཕོ་སྐྱེས་བར་ན་ཁྱད་པར་མ་པ་ལས་ར་མེད། ཚོགས་ཁང་གི་ཕྱི་ཁ་ལས་ཕར་འགྱོཝ་ད་འབདན་ཏེ་མི་སེར་གྱིས་ཏེ་ང་བཅས་ཕོ་སྐྱེས་བཟུམ་སྦེ་ངོས་ལེན་ཅིག་ག་དེ་སྦེ་འབད་དོ་ག་ཟེར་གྱི་དོགས་པ་ཅིག་ཟ་མི་འདི་ཏེ་ཕར་ལུ་གི་འབད་བཞག་ད་ལྟ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་ཁྲིམས་བཟོ་ས་གི་ས་གོ་ནང་ལུ་སྟབས་མ་བདེཝ་མིན་འདུག་ལགས། མི་སྡེ་ནང་ལུ་ཐད་ཀར་དུ་འབྲེལ་བ་འཐབ་མི་གི་གཙུག་སྡེ་ཅིག་འདི་ནཱ་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་འདི་ཨིན་ཟེར། ང་བཅས་ར་ས་གོ་ག་ཏེ་ར་འབད་རུང་ཨམ་སྲུ་གི་གྱངས་ཁ་ཉུང་སུ་ཅིག་བ་བརྒལ་མིན་འདུག་ཟེར། ས་གནས་གཞུང་ཟེརཝ་འབད་ནི་མིན་འདུག། སྤྱི་ཚོགས་ཟེརཝ་འབད་ནི་མིན་འདུག། ནཱ་གཞུང་ཞི་གཡོག་ནང་འབད་བ་ཅིན་འཛིན་སྐྱོང་གི་གནས་ཚད་ནང་གཞུང་མིན་ལས་སྡེ་ཚུ་ནང་འབད་རུང་ཨམ་སྲུ་གི་གྱངས་ཁ་འདི་འགོ་ཁྲིདཔ་སྦེ་ཕྱག་ལཱ་གནང་མི་ཉུང་སུ་ཅིག་བ་བརྒལ་མེད་ཟེར། ཨ་ནི་འབདཝ་ད་ལུ་མི་སྡེ་ནང་ལུ་ཨམ་སྲུ་དེ་སྦེ་རྒྱབ་ཁ་ལུ་ཕོ་སྐྱེས་གདོང་ཁར་ཐོན་ནི་ཐོན་ནི་འགྱོ་མི་གི་གནས་སྟངས་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོན་དོ་བཟུམ་སྦེ་གཟིགས་ཅི་ག་ཟེར། ད་ག་ར་གིས་མཐོང་ས་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་ཟེར་སླབ་པ་ཅིན་ཏེ་ཁྱིམ་ནང་གི་ཏེ་ལཱ་ག་ར་འགན་ཁུར་འདི་མོ་ལུ་མོ་གིས་འབག་དགོ་པས། ཨ་ལུ་འདི་ཚུ་ག་ར་སྐྱོང་ནི་གི་ཨ་ལུ་འགན་ཁུར་འདི་མོ་གིས་འབག་དགོ་པས། ཨ་ནི་ཙམ་ཅིག་མེན་མས། ཏེ་ད་མོ་ར་མོ་ར་སྐྱེ་འབྱུང་ཐོན་ཐོན་གྱི་ཐད་ཁར་ལྷོད་པའི་སྒང་ལུ་ཏེ་ར་ཨ་ལུ་ལུ་ཨ་ལུ་ཟླཝ་དགུ་ཕོ་ལམ་འབག་མི་འདི་མོ་ར་འབད་དགོ་པས། ཏེ་དེ་ལས་ཨ་ལུ་ཨོམ་བྱིན་ནི་མོ་ར་འབད་དགོ་པས། འབད་བའི་སྒང་ལུ་ཏེ་ཨ་ནི་གིས་ཏེ་མོ་ར་མོ་ར་ད་ཏེ་ད་ང་བཅས་མོ་ར་མོ་ར་ད་གོ་སྐབས་མ་ཐོབ་བཟུམ་ཅིག་མས་པ་ལགས། ད་ཕྱི་ཁ་གི་ལཱ་འབད་གེ་སླབ་པ་ཅིན་གནམ་མེད་ས་མེད་གོ་སྐབས་མ་ཐོབ་པའི་བཟུམ་ཅིག་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་འབད་བ་ཅིན་ཏེ་ད་ག་ལ་འདྲ་མཉམ་དང་དྲང་བདེན་ཟེར་སླབ་དགོཔ་ཐོན་མི་འདི་ར་ཨ་ནི་ཞུ་ནི་ལགས། ཏེ་ཨམ་སྲུ་གིས་ཕོ་རྒྱས་ཀྱིས་འབད་མ་ཚུགས་མི་ལཱ་འདི་རུང་ཨམ་སྲུ་གིས་འབད་དེ་ནུག་ལོ། ཕོ་རྒྱས་ཚུ་ཨ་ལུ་སྐྱེ་མི་ཚུགས། ཨོམ་བྱིན་མི་ཚུགས། ཏེ་ཨ་ནི་འདི་ར་ཁོང་ར་གིས་འབད་ར་འབད་དགོཔ་སྨོ་ཤིག་ལགས། ཏེ་ཨ་ནི་འབད་ནི་འདི་གིས་ར་དྲང་བདེན་ཟེར་མི་འདི་ར་ཨ་ནི་ལགས། ཏེ་ད་རིས་ང་བཅས་Invest in Women ཟེར་སླབ་པའི་ང་བཅས་ཨམ་སྲུ་ལུ་རྒྱབ་སྐྱོར་བྱིན་ཞིནམ་ལས་ཏེ་གོང་འཕེལ་ང་བཅས་ར་གི་ད་ཡར་རྒྱས་གཏང་གེ་ཟེར་གྱི་ཨིན་མས་པ་ལགས། ཏེ་ཨ་ནི་འབད་བའི་སྒང་ལུ་ང་བཅས་ཨམ་སྲུ་ཟེར་མི་འདི་ཚུ་ལུ་འདི་འབདན་ཁོང་ལུ་འདི་ང་བཅས་ཀྱིས་གོ་སྐབས་འདི་མ་བྱིན་པ་ཅིན་ཁོང་ལུ་ང་བཅས་ཀྱིས་ལྕོགས་གྲུབ་ཡར་རྒྱས་མ་བཏང་པ་ཅིན་ཁོང་ལུ་ང་བཅས་ཀྱིས་ཡོན་ཏན་འདི་ཚུ་ང་བཅས་ཀྱིས་ཁོང་ལུ་རིག་རྩལ་འདི་ཚུ་མ་བྱིན་པ་ཅིན་ཏེ་གོང་འཕེལ་འདི་ཤོབ་ཨིན་ཟེར་ཞུ་ནི་ལགས། ཨིན་ཅི་མིན་ཅི་ཁོང་ལུ་གོང་འཕེལ་ཏག་ར་གཏང་དགོ་ཟེར་ཨིན་ལགས། ཨ་ནི་འབད་ནི་འདི་གིས་ལོ་ཨ་རྟག་ར་ང་བཅས་ཀྱིས་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཟེར་མི་འདི་བརྩི་དགོ་མི་འདི་ར་ཏེ་ཨམ་སྲུ་ཟེར་མི་འདི་ག་དེམ་ཅིག་ཁག་ཆེ་ཏོག་ཏོ་ཨིན། ང་བཅས་ཀྱི་མ་འོངས་པའི་གི་འགོ་ཁྲིདཔ་ཀྱི་སྐྱེ་ས་གི་མ་ཨིན་ཟེར་ཞུ་ནི་ལགས། ཏེ་ཨ་ནི་མ་འདི་ལུ་ར་ང་བཅས་ཀྱིས་ཁོང་ལུ་ང་བཅས་ཀྱིས་ཐ་ན་སྦེ་བཞག་ཡོན་ཏན་ནི་མ་བྱིན་ཁོང་ལུ་ལྕོགས་གྲུབ་སྦེ་མ་བྱིན་སྦེ་བཞག་པ་ཅིན་ཏེ་གོང་འཕེལ་གཏང་ནི་ཟེར་སླབ་མི་འདི་ཏེ་ཤོབ་ཨིན་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་ང་བཅས་ཀྱི་13th Five Year Plan ང་བཅས་ཀྱི་ལོ་ལྔ་གི་ང་བཅས་ལོ་ལྔ་གི་འཆར་གཞི་13པའི་གི་ནང་ལུ་ཏེ་གནམ་མེད་ས་མེད་ནང་ལས་ང་བཅས་རའི་གི་གོང་འཕེལ་གཏང་ནི་གི་འཆར་གཞི་སྦོམ་སྦེ་ར་འདུག་ཞུ་ནི་ལགས། ང་བཅས་གནམ་མེད་ས་མེད་སེམས་དགའ་སྟེ་འདི་མ་ཚད་ཏེ་ང་བཅས་ཀྱི་འབྲུག་གི་ལྔ་པ་ང་བཅས་ཀྱི་མངའ་བདག་རིན་པོ་ཆེ་གིས་འབད་རུང་མ་མའིནཌ་ཕུལ་སི་ཊི་མའིནཌ་ཕུལ་ནེསི་སི་ཊི་ཟེར་མ་དགེ་ལེགས་ཕུག་ལུ་སྦེ་ང་བཅས་རའི་གི་ད་ང་བཅས་རའི་གི་གོང་འཕེལ་གཏང་ནི་གི་གནམ་མེད་ས་མེད་འཆར་གཞི་འདུག་ཞུ་ནི། ཨ་ནི་ནང་ལུ་ཏེ་ང་བཅས་ཀྱི་ད་ཨམ་སྲུ་ལུ་གོ་སྐབས་མི་ཐོབ་ག་སྨོ་ཟེར་མི་གི་གནམ་མེད་ས་མེད་རེ་ཞིག་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་མས་ལགས། ལགས། ཨ་ནི་འབད་ནི་འདི་གིས་ཏེ་ད་ང་བཅས་ཨམ་སྲུ་འདི་ཚུ་ལུ་ད་གོ་སྐབས་འདི་བྱིན་ཐག་ཆོད་ཟེར་ཞུ་ནི་མས་ལགས། ད་ཨ་ནི་ལུ་ང་བཅས་ཀྱིས་རྩ་འགེངས་དོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། མ་འོངས་པའི་ནང་ལུ་འདི་གོ་སྐབས་གནམ་མེད་ས་མེད་ཡོདཔ་སྦེ་གསུངས་ཏེ་ཟེར་གཞུང་གི་དམིགས་གཏད་ར་འབད་རུང་ཨིན་ལགས། ལོ་ལྔ་འཆར་གཞི་13པའི་ནང་ལུ་དམིགས་གཏད་ཁག་ཆེ་ཏོག་ཏོ་ལེ་ཤ་ཡོད། ཨམ་སྲུ་ག་ར་གསར་ལངས་ཏེ་ཡོད་པའི་གི་ལོ་རྒྱུས་ཨིན་པས་ཟེར། ནཱ་ལས་ཕར་ག་ཅི་ར་ལོ་རྒྱུས་ག་ཅི་ར་སླབ་རུང་དོན་མཐར་ཐུག་ལུ་འདི་ཕོ་མོ་འདྲ་མཉམ་འདི་འབྲུག་རྒྱལ་ཁབ་ནང་འབདན་ཕོ་མོ་འདྲ་མཉམ་གྱི་སྲིད་བྱུས་ཡང་ལེགས་ཤོམ་ཡོད་པའི་ཁར་ལུ་ད་རེས་གནས་སྟངས་ར་འབད་རུང་འདྲ་མཉམ་སྦེ་མཐོང་ཚུགས་པས་ཟེར་མི་ཅིག་བཟོ་དགོ་ཡོདཔ་ལགས། ཨ་ནི་བཟོ་དགོཔ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་གི་འཆར་གཞི་ལས་རིམ་སྲིད་བྱུས་ག་ཅི་ར་འོང་སྟེ་གི་སྦེ་འབད་རུང་དེ་ཚུ་ནང་ཨམ་སྲུ་ཚུ་གིས་བཅའ་མར་གཏོགས་ཏེ་གི་སྦེ་མ་འོངས་པའི་ནང་ལུ་ཨིན་པ་ཅིན་ལོ་ལྔ་གི་རྒྱབ་ཁ་ལས་ལོ་10གྱི་རྒྱབ་ཁ་ལས་ཕོ་མོ་འདྲ་མཉམ་འདི་འགྱོ་ཚུགས་ནི་མས་ཟེར་གྱི་ཕོ་ཚོད་ཅིག་གཟིགསཔ་མས་ག་ལགས། ད་ང་བཅས་ཀྱིས་མཐོངམ་མས་ལགས། ད་ཨ་ནི་འབད་ནི་འདི་ད་རེས་ང་བཅས་ཀྱིས་རྩ་འགེངས་དགོ་པས་ལགས། ད་ཨ་ནི་འདི་ང་བཅས་རའི་གི་མ་འོངས་པ་གི་ཨ་ལོ་ད་ལྟོ་ན་གཞོན་འདི་ཚུ་ལུ་བཏུབ་མ་བཏུབ་ཁོང་ལུ་རིག་རྩལ་ཁོང་ལུ་ང་བཅས་ཀྱིས་ཡོན་ཏན་འདི་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་མི་ཚེ་འདི་ད་རྫོགསཔ་མས་སྨོ་ལགས། ད་ང་མ་འོངས་པ་འོང་མི་འདི་ཚུ་ལུ་འབདན་ཏེ་ད་རེས་ཧེ་མ་བ་དྲགཔ་སྦེ་ཏེ་ཁོང་ལུ་སྦྱོང་བརྡར་ཁོང་ལུ་གོ་བ་འདི་ཁོང་ལུ་ང་བཅས་ཀྱི་ཤེས་རབ་ཟེར་མི་འདི་ད་ཁོང་ལུ་ལགས། ཐད་རི་བ་རི་སྤེལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་འབད་བ་ཅིན་ཏེ་ནཱ་འབྲུག་རྒྱལ་ཁབ་འདི་ཏེ་ཆོས་དང་ལྡན་པའི་རྒྱལ་ཁབ་འབད་ནི་འདི་གིས་ཏེ་ང་བཅས་ཨ་ནི་བཟུམ་གྱི་ང་བཅས་ཨ་ནི་བཟུམ་གྱི་རེ་ཞིག་ང་བཅས་ཨ་ནི་བཟུམ་གྱི་དམིགས་གཏད་འདི་ཕུལ་ཚུགས་ཚུགས་སྦེ་ཏེ་ཨ་ནི་བཟུམ་སྦེ་ཉིནམ་ཅིག་འདི་ང་བཅས་མཐོང་འོང་ཟེར་ར་ཏེ་ང་བཅས་ར་གི་ང་བཅས་ལུ་ཡིད་ཆེས་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་ཅིག་འཐུས་མི་ལུ་ཞུ་དགོ་ནི་མས་ལགས། ད་མི་སྡེ་གི་ཁ་ཐུག་ལས་ཨ་ནི་བཟུམ་མའི་གི་སེམས་ཤུགས་བཏགས་ཏེ་གི་སྦེ་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་སེམས་ཤུགས་བཙུགས་བློ་སྟོབས་བཙུགས་ཏེ་གི་སྦེ་ཨམ་སྲུ་ཚུ་གདོང་ཁར་ཐོན་བཅུག་ནི་ནང་ལུ་རྒྱབ་སྐྱོར་འདུག་ལགས། དུས་ཚོད་དང་བསྟུན་ཕོ་མོ་འདྲ་མཉམ་གྱི་གནས་སྟངས་འདི་ལེགས་བཅོས་འབད་དགོ་པ་ཅིན་ཐག་བཅད་ས་གི་ས་གོ་སྦོམ་ཤོས་འདི་སྤྱི་ཚོགས་ཨིན་པས། དེ་བཟུམ་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ནཱ་ཨམ་སྲུ་ངོ་ཚབ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ནཱ་ལས་ཕར་ཨམ་སྲུ་ཚུ་གི་སེམས་ཤུགས་ཐོབ་བཏང་ནི་གི་དོན་ལུ་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་རེ་སྟོན་དགོཔ་འདྲཝ་ཅིག་འབད་བ་ཅིན་ག་ཅི་སྟོན་དགོཔ་འདུག་ཟེར་ཐུགས་བཞེད་གནངམ་མས་ག་ཟེར། ལགས་ལགས། ཨ་ནི་འདི་ད་ང་བཅས་ད་ལྟོ་མི་སེར་ལས་བཙག་འཐུ་གྲུབ་པའི་གི་ཨམ་སྲུ་གཉིས་ཨམ་སྲུ་ང་བཅས་གསུམ་ཁ་ཙ་རྐྱངམ་ཅིག་ད་ལོ་རྒྱུས་འདི་གི་སྐོར་ལས་མ་བཏུབ་བཏུབ་སྦེ་ར་ལོ་རྒྱུས་སླབ་སྦེ་སྦེ་ད་འབདན་ད་ང་བཅས་གསུམ་ཏེ་འདི་དང་གཅིག་ཁར་སྦེ་སྦེ་ཏེ་ཁྱད་ལྡན་གྱི་མི་ངོམ་ཨམ་སྲུ་གཉིས་ཡང་གཅིག་ཁར་འབག་ཞིནམ་ལས་སྦེ་ཏེ་ང་བཅས་ཀྱིས་ད་སྲིད་བྱུས་ཐབས་ལམ་གསརཔ་ཅིག་ག་ཅི་བཟོ་དགོཔ་ཡོད་ག་ཏེ་ང་བཅས་བསྟུན་གྲོས་སྦུག་ན་ཚུ་འདི་ད་ཅིག་འདི་འབད་དགོ་པས་ཟེར་ཁ་ཙ་ལས་ང་བཅས་ལོ་རྒྱུས་སླབ་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་སི་ཨེསི་ཨོསི་དེ་ལས་ང་བཅས་ཀྱི་དོ་རུང་སོ་སོ་ད་རི་ནིའུ་དང་དེ་ལས་ཨ་ནི་ཚུ་གིས་འབད་སྦེ་མ་པ་ད་ལྟོ་ནཱ་ཌོག་ཊར་གིས་གསུང་དོ་བཟུམ་སྦེ་སྦེ་རྒྱབ་སྐྱོར་མ་བཏུབ་བཏུབ་སྦེ་ར་དེ་ལས་ད་གནས་སྐབས་འདི་ཚུ་སྨོ་ལགས་ཨེག་ཊི་བི་ཊི་འདི་ཚུ་ལེ་ཤ་ར་གནང་སྟེ་འདུག། ད་ཨ་ནི་ཁོང་གི་རྒྱབ་སྐྱོར་ཏེ་དེ་ལས་ང་བཅས་ཀྱི་ད་ཁྲིམས་བཟོ་གི་ཧོང་ཏོ་ལས་རྒྱབ་སྐྱོར་ཅིག་ག་ཅི་འབད་དགོཔ་ཡོད་ག་འདི་ཚུ་ག་ར་གཅིག་ཁར་བསྡོམས་ཞིནམ་ལས་ཏེ་ད་མ་འོངས་པ་ལུ་འདི་ད་ལེགས་ཤོམ་འགྱོ་འོང་ནི་གི་རེ་བ་ཅིག། ཏེ་དེ་ལས་མཇུག་མཇུག་ར་ད་ང་གིས་མནོ་བསམ་ག་ཅི་བཏང་དོ་ཟེར་ང་བཅས་ག་ར་གཅིག་རུབ་ཀྱི་ཐོག་ལས་ཏེ་ད་ཨམ་སྲུ་དང་ཕོ་སྐྱེས་དབྱེ་བ་མེད་ཟེར་འདྲ་མཉམ་ཨིན་ཟེར་ཏེ་ཁ་གིས་སླབ་བཞིན་དུ་སྲིད་བྱུས་དང་ཁྲིམས་ནང་ཡོད་བཞིན་དུ་སྦེ་རྒྱབ་སྐྱོར་ངོ་མ་སྦེ་ར་ངོ་ཐད་སྦེ་ར་མིག་གིས་མཐོངམ་སྦེ་ར་གནང་པ་ཅིན་ཏེ་ང་བཅས་ཨ་ནི་རྒྱལ་སྤྱིའི་ཨམ་སྲུ་གི་ཉིནམ་སྦེ་བརྩི་སྲུང་འབད་དགོ་པས་མིན་འདུག། འདི་བརྩི་སྲུང་འབད་དགོཔ་མེད་པ་ལས་བརྟེན་ཏེ་ད་ཤུལ་ལས་འདི་བཟུམ་གྱི་ལས་རིམ་བསམ་ནི་མེནམ་འབད་ཞིནམ་ལས་ད་ང་བཅས་ར་གི་ད་རྒྱལ་ཁབ་ག་དེ་སྦེ་གོང་འཕེལ་བཏང་ན་ཟེར་ཨ་ནི་བཟུམ་གྱི་ལས་རིམ་ནང་འབད་བ་ཅིན་ཡོད་པ་ཅིན་ཏེ་ང་བཅས་ར་འབད་རུང་ར་གནམ་མེད་ས་མེད་སེམས་དགའ་ནི་མས་ཟེར་ཞུ་ནི་སྦེ་ལགས། འདི་གི་དོན་དག་ལས་ག་ར་གིས་རྒྱབ་སྐྱོར་ཅིག་ཞུ་དགོ་པས་ཟེར་ཞུ་ནི། མཇུག་སྐར་མ་རེ་རེ་ཕུལ་གེ་ལགས། ད་རེས་ནངས་པ་ཨམ་སྲུ་གི་ཉིནམ་ཨིན་པས། ཨམ་སྲུ་གི་ཉིནམ་ལུ་ནཱ་ནི་གི་ཁ་ཐུག་ལས་ཨམ་སྲུ་ག་ར་ལུ་བློ་སྟོབས་དང་ཡིད་ཆེས་སེམས་ཤུགས་ཐོབ་ཚུགས་པའི་གི་གཏམ་རེ་གསུང་ནི་ཡོད་པ་ཅིན། ཏེ་མ་ཨིན་ཟེར་ཞུ་ནི་སྦེ་ལགས། ཏེ་མ་ལས་མཐོ་སྟེ་ག་ཡང་མེད་ཟེར། ད་ཨ་ནི་འབད་ནི་གི་རྒྱབ་ཤུགས་མ་རྐྱབ་ཟེར་ལགས། ད་རང་འབད་ཚུགས་མི་འདི་ཏེ་གདོང་ཁར་འཐོན་ཏེ་ར་སྟོན་དགོ་ཟེར་ཞུ་ནི་སྦེ་ལགས། ཏེ་རང་ལུ་གོ་སྐབས་ག་ཅི་ཐོབ་མི་འདི་ནང་ལུ་རྒྱབ་བཤུད་མ་བཏང་ཟེར། ཁྱོད་འབད་མ་ཚུགས་ཟེར་མི་འདི་མེད། ག་ར་གིས་འབད་ཚུགས། ཏེ་ཁྱོད་ལུ་གོ་སྐབས་སྟོན་མི་ག་ལུ་གོ་སྐབས་བྱིན་པའི་སྐབས་སུ་ལུ་གོ་སྐབས་འདི་ལེན་པར་བྱོན་གནང་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ཨ་ནི་ལགས། ལགས་སོ། ཨམ་སྲུ་ཚུ་རྒྱབ་བཤུད་མ་རྐྱབ་པར་གདོང་ཁར་ཐོན་དགོ་པའི་གི་སེམས་ཤུགས་གནང་མི་འབད་ནཱ་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་ཨ་ནི་གི་དུས་ཚོད་བཏོན་གནང་བྱོན་གནང་བ་གིས་མ་ཚད་ང་བཅས་ཨམ་སྲུ་ག་ར་ལུ་བློ་སྟོབས་མ་བཏུབ་བཏུབ་སྦེ་བཙུགས་ཡི་ཟེར་ང་ར་གིས་འདི་མནོ་བསམ་དེ་སྦེ་བཏང་ཡི་ལགས། ཨ་ནི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་དང་དེ་གི་ནང་ལས་སྤྱིར་ཏེ་འཛམ་གླིང་རྒྱལ་ཁབ་ཀྱི་ཨམ་སྲུ་ག་ར་དང་དེ་གི་ནང་ལས་ང་བཅས་འབྲུག་པའི་ཨམ་སྲུ་ག་ར་ལུ་རྒྱལ་སྤྱི་གི་ཨམ་སྲུ་གི་ཉིནམ་འདི་ཁར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་གི་ཁག་འབག་གི་ཐོག་ལུ་བདག་སྐྱོང་ལས་རོགསཔ་གཉིས་དང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཉིས། རྒྱལ་ཡོངས་ཁག་འབག་སློབ་དཔོན་24དང་སློབ་ཕྲུག་སྦུག་བདག་འཛིན་འཐབ་མི་གཉིས། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། དཔེ་མཛོད་ཁང་ལས་རོགསཔ་གཅིག་དང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག། ཨ་ལུ་གཅེས་སྐྱོང་པ་གཅིག་དང་ཐབ་ཚངཔ་གསུམ། ཁྱིམ་སྲུངཔ་གཅིག། དེ་ལས་འཆམ་འཆམ་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་གི་སྤྱི་ཚེས་23གྱི་ནང་འཁོད་ལུ་ཡོངས་འབྲེལ་རིམ་ལུ་jobs.rcsc.gov.bt གི་ཐོག་ལུ་བཙུགས་དགོཔ་དང་ཡང་ཅིན་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། ཕྱི་གསལ་ཐོག་ཚུ་ཞི་གཡོག་རི་ཀུརུཊ་མེནཊ་སིསི་ཊེམ་དང་རྫོང་ཁག་གི་ཡོངས་འབྲེལ་འཆར་སྒོ་དེ་ལས་རྫོང་ཁག་གི་བརྡ་བྱང་ཚུ་གི་ཐོག་ལུ་སྤྱི་ཟླ་3པའི་གི་སྤྱི་ཚེས་26ལུ་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་འདི་སྤྱི་ཚེས་28དང་29གི་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་ལུ་ཕྱི་གསལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་72514000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS ཨིན་ཝར་ཊརསི་དང་DC ཕེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕོ་ལྷ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པརའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒས་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་འཕྱད་མི་ཚུ་གིས་ངོ་མ་སྦེ་འཕྱད་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུགས་དང་ཏི་རུ་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ས་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཞུ་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་ཧེ་ལི་ཀོབ་ཊར་གཉིས་ཉོ་སྟེ་ཡོདཔ་ཨིན་མས། ད་རེས་སྐྱེས་ལོ་16་མན་ཆད་ཀྱི་བུམོ་གི་རྐང་རྩེད་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་གོལ་6་དང་ཀླད་ཀོར་སྦེ་ཕམ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ད་རེས་རྒྱལ་ས་ལུ་རྒྱལ་པོའི་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་སྦེ་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུ་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། ཏེ་ཨམ་སྲུའི་ལྕོགས་གྲུབ་དང་གྲུབ་འབྲས་ཚུ་བརྩི་སྲུང་འབད་ནི་གི་དོན་ལས་འཛམ་གླིང་ནང་ལུ་ལོ་ལྟར་བཞིན་དུ་ར་སྤྱི་ཟླ་3་པའི་སྤྱི་ཚེས་8་འདི་རྒྱལ་སྤྱིའི་ཨམ་སྲུ་གི་ཉིནམ་སྦེ་བརྩི་སྲུང་འབད་དོ་ཡོདཔ་ཨིན། འཛམ་གླིང་སྤྱི་ཚོགས་ཀྱིས་དུས་ཅི་གི་རྒྱལ་སྤྱིའི་ཨམ་སྲུ་ཉིནམ་གྱི་བརྗོད་དོན་འདི་Invest in Women, Accelerate Progress ཟེར་ཨམ་སྲུ་ཚུ་ལུ་རྒྱབ་སྐྱོར་འབད་གེ་ཟེར་བཞག་སྟེ་ཡོདཔ་ད་རྒྱལ་སྤྱིའི་ཧོངས་ལས་བརྗོད་དོན་འདི་Inspire Inclusion ཟེར་གྲོས་ཚོགས་ཀྱི་བློ་སྟོབས་ཟེར་བཞག་སྟེ་འདུག། ཀ་སྦི་ས་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཞུཝ་དང་འབྲེལ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཚོགས་པའི་ལེགས་སྨོན་སྐུ་ཚབ་ཀྱི་ཕྱག་འགན་བསྣམས་ཏེ་ལོ་25་འཁོར་བའི་དུས་སྟོན་ཡང་བརྩི་གནང་ཡི། ད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གཞི་བཙུགས་འབད་དེ་ལོ་20་འཁོར་ཡོདཔ་མ་ཚད་མི་དབང་རྒྱལ་ཡུམ་མཆོག་གིས་ལས་སྡེ་འདི་གི་ལོ་20་འཁོར་བའི་ལས་རྟགས་ཡང་གསར་བཏོན་གནང་ཡི། དུས་སྟོན་འདི་ཁར་ལྷོ་ཨེ་ཤི་ཡན་གྱི་རྒྱལ་ཁབ་དྲུག་ལས་མི་ངོམ་དྲུག་ལུ་Got to Break Free ཟེར་མི་རྟགས་མ་ཡང་གནང་ཡོདཔ་ཨིན། Got to Break Free Award is a new award that we have established. Got to Break Free ཟེར་མི་རྟགས་མ་འདི་ཡང་ང་བཅས་ཀྱི་འདོད་སྤྱོད་ཀྱི་གནས་ཚད་དང་ཕོ་མོའི་རྩུབ་སྤྱོད་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་མི་ཚུ་ལུ་ངོས་འཛིན་འབད་ནིའི་དོན་ལུ་འགོ་བཙུགས་ཏེ་ཡོད་པའི་རྟགས་མ་གསརཔ་ཅིག་ཨིན། འདི་ནང་ལུ་མི་ངོམ་ཚུ་གིས་ཁོང་རའི་རྒྱལ་ཁབ་ཀྱི་དོན་ལས་ལྷན་ཐབས་འབད་ཡོད་མི་ཚུ་ངོས་འཛིན་འབདཝ་ཨིན། ང་བཅས་ཀྱི་ཧོངས་ལས་རྟགས་མ་འདི་གིས་ཁོང་ཆ་ཁྱབ་ལུ་ལཱ་ཚུ་ཧེང་སྐལ་ར་རྩ་འགེངས་འབད་ནི་ནང་བློ་སྟོབས་བྱིན་ཚུགས་པའི་རེ་བ་ཡོད། That this award will give them the possibility and motivation to do even more. དུས་སྟོན་འདི་ཡང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་སྤུ་ན་ཁ་ལུ་ཉིནམ་འདི་ཡང་ཨོ་རྒྱན་རིག་པའི་འབྱུང་གནས་སློབ་གྲྭའི་སློབ་ཕྲུག་བུམོ་ཚུ་དང་ལས་བྱེདཔ་ཚུ་གིས་རྐང་རྩེད་ལས་རིམ་ཅིག་ནང་གྲལ་ཁར་གཏོགས་ཏེ་བརྩི་སྲུང་འབད་ནུག། ལས་རིམ་འདི་འབྲུག་རྐང་རྩེད་ཚོགས་པ་གིས་འགོ་འདྲེན་འཐབ་ཡོདཔ་ད་དེ་ཡང་བུམོ་དང་ཨམ་སྲུ་ཚུ་གིས་རྩེད་རིགས་ཚུ་ལུ་དགའ་ཚོར་དང་དག་སྣང་བསྐྱེད་བཅུག་ནིའི་དོན་ལས་ཨིན་མས། འབྲུག་རྐང་རྩེད་ཚོགས་པ་ནང་ལས་འགོ་དཔོན་ཚུ་གིས་སླབ་མིའི་ནང་རྩེད་རིགས་ཚུ་ལས་བརྟེན་བུམོ་ཚུ་ཁོང་རའི་ས་གོ་ནང་ཉེན་སྲུང་ཡོད་པའི་ཁར་ལྕོགས་གྲུབ་དང་རྒྱབ་སྐྱོར་ཚུ་ཡོདཔ་སྦེ་ཚོརཝ་མས་ཟེར་བཤད་ཅི། I think, like, football is so powerful. ང་གིས་འབད་བ་ཅིན་རྐང་རྩེད་འདི་འཛམ་གླིང་ནང་མི་ག་ར་གིས་དགའ་བའི་རྩེདམོ་ཅིག་ཨིནམ་མ་ཚད་འབྲུག་ལུ་འབད་རུང་ཡོངས་གྲགས་ཆེ་བའི་རྩེདམོ་ཅིག་ཨིན་ཟེར་མནོཝ་མས། དེ་འབདཝ་ལས་རྐང་རྩེད་འདི་གིས་བུམོ་ཚུ་ལུ་ཁོང་རའི་ལྕོགས་གྲུབ་དང་རིག་རྩལ་ཚུ་སྟོན་ནི་གོ་སྐབས་འདྲ་འདྲ་བྱིནམ་ཨིན་མས། Ensure that they get the chance as well. ཉིནམ་བརྩི་སྲུང་འདི་ཨམ་སྲུ་ཚུ་གིས་ད་ལྟོ་ཚུན་ཚོད་གྲུབ་འབྲས་བཏོན་ཡོད་མི་ཚུ་བརྩི་སྲུང་འབད་ནི་རྐྱངམ་ཅིག་གིས་མ་དོ་བར་མཇུག་ལས་མཇུག་སུ་ཨམ་སྲུའི་ལྕོགས་གྲུབ་ཡར་དྲག་གི་ཐབས་ལམ་ཚུ་སྒྲིག་པའི་ཉིནམ་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་དང་གཅིག་ཁར་འབྲུག་རྒྱང་བསྒྲགས་ཀྱིས་ཨམ་སྲུ་ཚུ་ལུ་དབང་ཆ་དང་སེམས་ཤུགས་བྱིན་ནི་གི་དོན་ལས་ཨམ་སྲུ་ཚུ་གི་སྐོར་ལས་གནས་ཚུལ་བསྡུ་ལེན་འབད་དེ་ཡོདཔ་ཨིན། ཏེ་ཁོང་ཨམ་སྲུ་ཚུ་ཡང་བློན་པོ་དང་ཁྲིམས་སྲུང་འགག་པ་གི་གོ་གནས་བཞེས་མི་གནམ་གྲུ་བཏང་མི་དང་ཟླ་ཚེསཔ་ཁྲོམ་སྡེའི་འགྲུལ་འཁོར་བཱསི་ཀེ་དེད་གཡོགཔ་ཚུ་ཚུད་དེ་ཡོདཔ་ཨིན། ཐིམ་ཕུག་ཁྲིམས་སྲུང་འགག་སྡེ་ནང་ལུ་འགོ་པ་ཨོ་རྒྱན་བཟང་མོ་གིས་དྲོ་པ་ཆུ་ཚོད་8་ལུ་མོ་ར་དྲི་གཡོག་ནང་འགྱོ་ནི་གི་དོན་ལས་གྲ་སྒྲིག་འབདཝ་ཨིན་མས། ངེའི་མིང་འདི་འབད་བ་ཅིན་འགོ་པ་ཨོ་རྒྱན་བཟང་མོ་ཨིན། ང་སྐྱེས་ལོ་འབད་བ་ཅིན་33་ཡར་སོ་ཡི། ཏེ་རྒྱལ་གཞུང་འབྲུག་གི་འགག་སྡེ་ནང་ཕྱག་ཞུ་སྟེ་ལོ་ངོ་10་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ང་རའི་གཡུས་འདི་འབད་བ་ཅིན་སྤུ་ན་ཁ་ལས་ཨིན་ལགས། ང་ཧེ་མ་ཆུང་སུ་ཅིག་སྦེ་སྡོད་པའི་སྒང་ལས་ར་ང་ཡིག་ཚང་ག་ཏེ་འགྱོ་སྟེ་འབད་རུང་ར་ལགས། ང་བཅས་ཨམ་སྲུ་ལས་འདི་མངམ་ཕོ་སྐྱེས་མཐོང་ཅི་ལགས། ཨ་ནི་འབདཝ་ད་ད་གཞུང་ལུ་ཕྱག་ཞུ་ནི་ཟེར་སྒང་ལས་ཕོ་སྐྱེས་ར་མེན་པར་ཞིན་ན་ང་བཅས་ཨམ་སྲུ་གིས་འབད་ཚུགསཔ་ཟེར་མནོ་ཡི་མནོ་བསམ་བཏང་སྦེ་འཛུལ་ཞུགས་འབད་ཡི་ཟེར་ཞུ་ནི་ལགས། འབད་བ་ཅིན་ལགས་ད་ང་རྒྱལ་གཞུང་འབྲུག་གི་འགག་སྡེ་ནང་འཛུལ་སྦེ་ལོ་ངོ་10་དེ་ཅིག་ཡར་སོ་སྨོ་ལགས། ཨ་ནེམ་ཅིག་གི་ནང་འཁོད་ལུ་ང་བཅས་བུམོ་འདི་ཚུ་གིས་ཕོ་སྐྱེས་བ་མ་ལྷག་མ་ཞནམ་ཅིག་དེ་འབད་ཚུགས་པས་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ང་བཅས་པུ་ར་ཁེ་ཀོ་སྟོན་སྦེ་འབད་དགོ་པའི་གི་སྦྱོང་བརྡར་འདི་ཚུ་ཡང་ཡོད་ལགས། ཏེ་ཌིའུ་ཊི་འབད་རུང་ཡང་ས་གནས་ཁག་སོ་སོ་སོ་ནང་ཕར་ཕོག་འོང་ལགས། ད་ང་བཅས་མར་གོ་གྱོན་མི་གི་ཨམ་སྲུ་ཅིག་འབད་སྒང་ལས་ལགས། ཕུག་ནང་ཨ་ལུ་ཆ་དེ་ལས་ཨ་ལུ་ཨོམ་བྱིན་མི་གི་དུས་ཚོད་ཨ་ལུ་སློབ་གྲྭ་ནང་འགྱོ་བའི་དུས་ཚོད་ཨ་ནེམ་ཅིག་ནང་ང་བཅས་ལུ་གདོང་ལེན་ནི་བྱུངམ་མས་ལགས། དེ་ར་འབད་རུང་ང་བཅས་ར་མི་རྗེ་གཙོ་འཛིན་མཆོག་དང་འགོ་དཔོན་རྣམས་ཀྱིས་ལགས་ཐུགས་བསམ་རྒྱ་ཆེ་ས་ལས་གནང་སྟེ་ཏེ་ང་བཅས་ལུ་རྒྱབ་སྐྱོར་གནང་སྟེ་ར་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་ར་འབད་མི་ལཱ་ལུ་ད་ལྟོ་ཚུན་ཚོད་འདི་ང་དཔའ་ཉམས་བསྐྱེད་དེ་ར་ཡོད་ཟེར་ཞུ་ནི་ལགས། དེ་ལས་སྤ་རོ་ལུ་སྐྱེས་ལོ་39ལང་མི་གནམ་གྲུ་བཏང་མི་ཨོ་རྒྱན་སྒྲོལ་མ་འདི་རྒྱལ་ཁབ་ནང་ཨམ་སྲུའི་གནམ་གྲུ་བཏང་མི་འགོ་དང་པ་ཨིནམ་ད་མོ་གིས་འབྲུག་ལས་རྒྱ་གར་ལྡི་ལི་ལུ་གནམ་གྲུ་འཕུར་འགྲུལ་འབད་ནི་གི་དོན་ལུ་གྲ་སྒྲིག་ཚུད་དེ་སྦེ་འདུག། I was first intrigued by flying. དེ་སྒང་གནམ་གྲུ་ལས་འཛིན་ནང་གནམ་གྲུ་བཏང་མི་ཨམ་སྲུ་མེདཔ་ལས་ང་གིས་འདི་ལཱ་ཁག་འོང་ནི་ཨིནམ་མ་ཚད་འབད་ཚུགས་པ་ཅིན་སྤྲོ་བ་ཆེ་ཏོག་ཏོ་ཅིག་འོང་ནི་མས་ཟེར་མནོ་ཡི། ང་རའི་ཤེས་འདོད་སྐྱེ་མི་ལུ་བརྟེན་དེ་སྦེ་གནམ་གྲུའི་དེད་དཔོན་འབད་ནི་ལུ་དགའ་ཚོར་བྱུང་བྱུངམ་བཟུམ་ཅིག་འདུག། Attracted me towards flying. ད་རུང་མོ་གིས་སླབ་མིའི་ནང་འབྲུག་རྒྱལ་ཁབ་འདི་རང་ལུགས་ལུ་གཙོ་བོ་བཏོན་མི་ཅིག་འབདཝ་ལས་འགོ་དང་པ་གནམ་གྲུ་བཏང་མི་སྦེ་སློབ་སྦྱོང་འབད་བའི་སྐབས་ལཱ་ཁག་བཏང་ཡི་ཟེར་བཤད་ཅི། To say that I haven't faced any gender stereotypes would be a lie. ང་ར་ལཱ་འབད་ས་ལུ་ཕོ་མོ་དབྱེ་བ་ལུ་བརྟེན་སྦེ་སྟབས་མ་བདེཝ་ཚུ་མ་ཐོན་ཟེར་བ་ཅིན་ཤོབ་ཨིན། ཏེ་འཕྲལ་འཕྲལ་སྐབས་གནམ་གྲུ་སྒྲིག་པ་དང་ང་རའི་ངོ་ཤེས་མི་དག་པ་ཅིག་གིས་གནམ་གྲུ་བཏང་མི་འདི་ཨམ་སྲུ་ཅིག་ཨིན་མས་ཟེར་ཧ་གོ་བའི་ཤུལ་ཚ་གྱང་ལངས་ཏེ་ང་སྦེ་སོང་སྟེ་གནས་སྟངས་ཡང་ཤེས་ཡི། ད་ལྟོ་བར་ན་ཡང་དེ་བཟུམ་འབད་མི་ཐོན་ཐོན་ས་ཡོད། There are still some gender norms that we are still always going to have to face. ཨིན་རུང་མཁའ་འགྲུལ་ལས་སྡེ་ནང་ལུ་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཕོ་མོའི་དབྱེ་བ་མེད་པར་གནམ་གྲུ་བཏང་ནི་གི་གོ་སྐབས་བྱིན་ཟེར་ཨིན་མས། And if there's any girl, young girl out there who wants to fly a plane or become a pilot, I would highly encourage. ཕོ་མོའི་བར་ན་གྱངས་ཁ་གི་ཐད་ལུ་འདྲ་མཉམ་བཟོ་སའི་ས་གོ་འདི་གནམ་གྲུའི་ལས་སྡེ་ནང་ཨིན་མས། ཤུལ་ལས་གནམ་གྲུའི་དེད་དཔོན་ཨམ་སྲུ་མང་སུ་ཅིག་སྦེ་ཐོན་པའི་རེ་ཆེ་བསྐྱེད་དོ། Easily be a career where we can balance out the gender numbers, you know. དེ་བཟུམ་སྦེ་ཨམ་སྲུ་ཚུ་གི་གྲས་ལས་གོ་གནས་སྦོམ་བཞེས་མི་ཅིག་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡེ་བཟང་འབྲི་ཐང་པ་ཨིནམ་ད་ད་རེས་རྒྱལ་ཁབ་ནང་བློན་པོ་གི་གོ་གནས་བཞེས་མི་ཨམ་སྲུ་མོ་ར་གཅིག་ར་ཨིན་མས། ཨ་ལུ་གཉིས་ཀྱི་ཨའི་ཨིན་མི་བློན་པོ་གིས་གསུངས་མི་ནང་མོ་གིས་མོ་རའི་ཨ་ལུ་རྐྱངམ་གཅིག་གིས་མ་དོ་བར་ཨ་ལུ་ག་ར་འདྲ་མཉམ་སྦེ་མི་ཚེ་སྐྱོང་ཚུགསཔ་བཟོ་ནི་ཟེར་ཨིན་མས། I want to give advocacy to the young girls, make them ང་གིས་འབད་བ་ཅིན་དང་པ་ར་འབད་དགོཔ་འདི་བུམོ་གཞོནམ་ཚུ་གི་དོན་ལུ་བརྡ་སྤྲོད་འབད་དགོ་པས། དེ་ཡང་ཨམ་སྲུ་ཚུ་ལུ་ཤེས་ཡོན་སྤེལ་ཚུགསཔ་དང་ཕོ་སྐྱེས་བཟུམ་སྦེ་ར་ལས་རིམ་ག་ར་ནང་གྲལ་ཁར་གཏོགས་ཚུགས་ཟེར་ཧ་གོ་བཅུག་ནི་སྦེ་ཨིན། ང་གིས་འབད་བ་ཅིན་ཁོང་ཆ་ཁྱབ་ལུ་ཆ་རོགས་འབད་ཚུགས་དོ་འོང་ཟེར་མནོཝ་མས། Respected, you know, and women also needs to be empowered. ད་རུང་བློན་པོ་གིས་གསུངས་མི་ནང་ད་རེས་ཀྱི་གོ་གནས་ཁར་འཇམ་ཏོང་ཏོ་སྦེ་མ་ལྷོད་ཟེར་ཨིནམ་ད་དེ་ཡང་མོ་གིས་དང་ཞག་བཙག་འཐུ་འགོ་འདྲེན་འཐབ་པའི་སྐབས་ལུ་བསམ་རྩེ་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ནང་ལས་འདེམས་ངོ་ཕོ་སྐྱེས་ཚུ་དང་དོ་འགྲན་འབད་ཡི་ཟེར་ཨིན་མས། ད་རུང་བློན་པོ་གིས་ཕམ་ཚུ་གི་ཧོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་ཡོད་མི་ཅིག་འབདཝ་ལས་མོ་ར་དེ་གིས་བློ་སྟོབས་ཐོབ་སྟེ་ད་རེས་ཀྱི་གོ་གནས་ཁར་ལྷོད་ཅི་ཟེར་གསུངས་ཡི། And I have worked with ང་ར་ཧེ་མ་ལཱ་འབད་ས་ལུ་ཕོ་སྐྱེས་ལེ་ཤ་སྦེ་ཡོད་ས་འབདཝ་ལས་ད་རེས་ལྷན་རྒྱས་གཞན་ཚུ་ལས་སོ་སོ་ཨིན་ཟེར་སྡོད་ནི་མེད། ནགས་ཚལ་ལས་སྡེ་ནང་ལཱ་འབད་མི་མང་ཤོས་ཅིག་ཕོ་སྐྱེས་ཚུ་ཡོདཔ་ཨིན། ཏེ་ནགས་ཚལ་ལས་ཁུངས་ནང་གཙོ་འཛིན་ཕོ་སྐྱེས་34ནང་གཙོ་འཛིན་ཨམ་སྲུ་ང་ར་རྐྱངམ་གཅིག་ཨིན། ང་གིས་ང་ར་ཨམ་སྲུ་ཅིག་ཨིན་ཟེར་མནོ་བསམ་ར་མ་བཏང་པར་ལཱ་འབད་ཡི། ཕོ་སྐྱེས་ཚུ་དང་ཕྱདཔ་ད་ང་བཅས་ཨམ་སྲུ་ཚུ་གཞན་སུ་ཅིག་ཨིན་ཟེར་མནོ་ནི་མེད། At myself being a female. དེ་ལས་སྐྱེས་ལོ་33ལང་མི་རྟ་མགྲིན་པདྨ་གིས་ད་རེས་ནངས་པ་ཕོ་སྐྱེས་ཚུ་དང་འདྲ་མཉམ་སྦེ་ར་མདའ་རྩེད་འགྲན་བསྡུར་ཚུ་ནང་གྲལ་ཁར་གཏོགས་ཏེ་འདུག། ཏེ་རྒྱལ་ཁབ་ནང་མདའ་རྩེད་འདི་མང་ཤོས་ཅིག་ཕོ་སྐྱེས་ཚུ་གིས་གྲལ་ཁར་གཏོགས་དོ་ཡོད་རུང་འགྲོས་ཀྱིས་སྦེ་ཨམ་སྲུའི་མདའ་རྩེདཔ་གི་གྱངས་ཁ་འདི་ཡང་ཡར་སེང་སོང་སྟེ་ཡོདཔ་ཨིན། རྟ་མགྲིན་པདྨ་མོ་ར་ད་རེས་ཐིམ་ཕུག་དཀར་སྦི་ས་ལུ་དཔའ་ཉམས་ཀྱི་སྒོ་ལས་མདའི་བ་ཅོ་གིས་འགྱོ་ད་སྦེ་སྡོད་དོ་ཡོད་རུང་ད་རུང་གཞན་མི་མདའ་རྩེད་ལུ་དགའ་མི་ཨམ་སྲུ་ཆ་རོགས་ཚུ་ལུ་ཡང་ཆ་རོགས་འབད་དོ་ཡོདཔ་སྦེ་བཤད་ཅི། ངེའི་ཧོངས་ལས་འདི་ཏེ་ད་རུང་ཨ་ནི་སྦེ་རྒྱག་ཚད་ཡོད་ལགས། ད་ཏེ་སྡོད་མ་ཧོང་བ། ཏེ་ང་བཅས་ཨམ་སྲུ་སྡེ་ཚན་ཡོད་པའི་སྒང་ལས་ཏེ་གཅིག་གཅིག་སྤོབས་བཏང་སྟེ་ཏེ་རོགས་རྐྱབ་ས་ཁོང་སྤྲོ་བ་ཡོད་མི་འདི་ཏེ་ང་བཅས་ཀྱིས་ད་ག་ཅི་ཡོད་རུང་ཕོ་སྐྱེས་འབད་ཚུགསཔ་ང་བཅས་འབད་མ་ཚུགསཔ་མེད་ཟེར་སྨོ་ལགས། ང་བཅས་ཨམ་སྲུ་གིས་ཨ་ལུ་སྐྱེ་ཚུགསཔ་ད་ཏེ་ད་འདི་ཏེ་ཁེ་ཀོ་ག་ནི་སྟོན་མ་དགོ་སྨོ་ལགས། རང་གི་མའིནཌ་གེམ་མས། ཏེ་ཨ་ནི་འབད་ནི་འདི་གིས་ཁོང་ལུ་བཅའ་བ་ཤོག་ཏེ་ཆ་རོགས་མ་བཏུབ་བཏུབ་སྦེ་འབད་འོང་། ང་ར་གིས་འདི་ནང་ཏེ་ངེ་ལས་ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་བ་ཅོ་ཨམ་སྲུ་གིས་བདག་འཛིན་འབད་མི་ང་བཅས་ར་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་གིས་རྒྱབ་སྐྱོར་མ་བཏུབ་བཏུབ་སྦེ་འབད་འོང་། ཁྱོད་ར་གིས་ར་སྤྲོ་བ་ལེན་ཐོན་པ་ཅིན་ང་གིས་འདི་རྒྱབ་སྐྱོར་ཡོད་ཟེར་སླབ་ཨིན་ལགས། ཏེ་ང་བཅས་རའི་ལམ་ལུགས་དང་མི་ཚུ་གིས་ཁ་བཏང་མི་ཐོན་ཏེ་འབད་རུང་རྟ་མགྲིན་གྱིས་དེ་ཚུ་སྣང་དག་མ་བསྐྱེད་པར་ཧེང་སྐལ་ར་སེམས་ཤུགས་བསྐྱེད་ནི་ནང་བློ་སྟོབས་བཙུགས་དོ་ཡོདཔ་སྦེ་བཤད་ཅི། དང་ཕུ་ཅིག་ཏམ་ར་འདུག་སྨོ། བྱ་ནོར་ མི་རྣོ་རིག་མི་ཅིག་བྱ་སྤུ་རིག་མི་ཅིག་ཟེར་ཏེ་རེ་རེ་གཉིས་གཉིས་འདི་མ་པ་ལས་ར་འོང་མས་ཟེར་ཞུ་དོ་ལགས། ད་ང་བཅས་ཨམ་སྲུ་སྡེ་ཚན་ཨ་ཙི་མང་སུ་ཅིག་སྦེ་ཐོན་པ་ཅིན་ཁོང་གིས་བསྒྱུར་བཅོས་འབད་མི་ཚུགས་ཟེར་མནོཝ་མས་ལགས། ག་ཅི་སྦེ་ཟེར་ན་ལ་ལུ་ཅིག་སླབ་མས་པ་ལགས། ཨམ་སྲུ་ལུ་རྒྱལ་རུང་མ་བཏུབ། ཕམ་རུང་མ་བཏུབ། ཁོང་དང་གཅིག་ཁར་འཆམ་ཤེས་ག་དེ་སྦེ་འབད་ནི་ཟེར་མནོཝ་མས་པ་ལགས། ཏེ་ཨ་ནི་ཚུ་ཨ་ཙི་རེ་བསྒྱུར་བཅོས་འབད་དགོཔ་བཟུམ་ཅིག་འདུག་ཟེར་མནོཝ་མས་ལགས། ད་རུང་མོ་གིས་མོ་ར་མདའ་རྩེད་ལུ་དགའ་མི་ཅིག་འབདཝ་ལས་གཞན་མི་མདའ་རྩེད་ལུ་དགའ་མི་ཨམ་སྲུ་ཆ་རོགས་ཚུ་ལུ་ཡང་སེམས་ཤུགས་བྱིནམ་ཨིན་མས། ཏེ་ད་རེས་ནངས་པ་ཕོ་སྐྱེས་ཚུ་བཟུམ་སྦེ་ཨམ་སྲུ་ཚུ་གིས་ཡང་སྣུམ་འཁོར་སྦོམ་ཚུ་བཏང་མི་ཡོདཔ་ད་དེ་ཡང་ད་རེས་རྒྱལ་ཁབ་ནང་ཁྲོམ་སྡེའི་འགྲུལ་འཁོར་བཱསི་བཏང་མི་ཨམ་སྲུ་བདུན་ཡོད་པའི་གྲས་ལས་གཅིག་ཚེ་རིང་ཆོས་སྒྲོན་ཨིན་མས། མོ་གིས་མི་དང་སྣུམ་འཁོར་གྱི་འུབ་ཆ་ཆེ་བའི་ཐིམ་ཕུག་ཁྲོམ་གྱི་སྦུག་ལུ་ཁྲོམ་སྡེའི་འགྲུལ་འཁོར་བཱསི་བཏང་མི་སྦེ་ཕྱག་ཞུ་ལོ་ལྷགཔ་ཅིག་སོང་ནུག། ད་རུང་མོ་གིས་བདུན་ཕྲག་གཅིག་ནང་ཉིནམ་དྲུག་ཁྲོམ་སྡེའི་འགྲུལ་འཁོར་བཏང་དོ་ཡོདཔ་ད་དེ་སྒང་ལམ་བདའ་སྣུམ་འཁོར་ཐུག་རྐྱེན་གྱི་ཚ་གྱང་དང་སྣུམ་འཁོར་ནང་འགྱོ་མི་མི་མ་འདྲཝ་ཚུ་དང་འབྲེལ་བ་འཐབ་དགོཔ་ཐོན་རུང་དེ་ཚུ་དང་ཞི་བའི་ཐོག་ལས་ངོས་ལེན་འབད་དོ་ཡོདཔ་ཨིན་མས། ཨིན་རུང་མོ་ལུ་སྟབས་མ་བདེཝ་དེ་ར་མོ་ར་དང་མོ་རའི་རྨགཔ་ཡང་ཁྲོམ་སྡེའི་འགྲུལ་འཁོར་བཱསི་བཏང་མི་འབདཝ་ལས་བཟའ་ཚང་ཚུ་དང་གཅིག་ཁར་འཛོམས་སྡོད་ནི་མ་ཐོབ་མི་དེ་ཨིནམ་སྦེ་བཤད་ཅི། ད་ཧེ་མ་འབད་བ་ཅིན་ཏེ་ཐོན་ཡི་ཟེར་ཞུ་ནི་ལགས། ཧེ་མ་འགོ་ད་འགོ་བཙུགས་པའི་སྒང་འབདན་ང་བཅས་བུམོ་ཚུ་འབད་འབད་རོགས་མི་འདི་ཚུ་ད་ས་འགྲོ་མེད་པ། ཨ་ཙི་ཙི་ཐབ་ཐོབ་འབདཝ་ད་འདི་ཨ་ཙི་ཙི་འབདཝ་ཅིག་ཁོང་གིས་མི་ཨ་ནི་མི་འབད་ག་ཟེར་སྨོ། ཏེ་ད་ལྟོ་འདི་ད་ཨ་ནི་བཟུམ་གནམ་མེད་ས་མེད་མི་ཐོན་པས་ཟེར་ཞུ་ནི། ང་ར་གིས་བཱསི་བཏང་འབད་ཅི་ད་ང་ར་གནམ་མེད་ས་མེད་ངལ་རངས་མས་ཟེར་ཞུ་ནི། འདི་ག་ཅི་སྨོ་ཟེར་ན་ཧེ་མ་ཨ་ནི་ལ་ལུ་གིས་སྨོ་རུང་ལ་ལུ་གིས་སླབ་མས་པ། ཨ་ནི་ཏེ་ང་བཅས་ག་རི་ཆུང་ཀུ་བཏང་མ་ཚུགས་པས། དེ་སྦེ་ཁྱོད་སྦོམ་བཏང་ཚུགས་པས་ཟེར་སླབ་ད་ཁོང་གིས་སླབ་ད་དེ་ར་ང་ར་ང་བཅས་འདི་ཨིན་མས་ཟེར་མནོ་བས། ང་བཅས་གནམ་མེད་ས་མེད་ངལ་རངས་མས། ཏེ་ཚེ་རིང་གིས་མོ་ལུ་སྟབས་མ་བདེཝ་ཚུ་ཡོད་དེ་འབད་རུང་མོ་རའི་སྒྲིག་གཡོག་འདི་མཇུག་བསྡུ་བའི་ཤུལ་ཁྱིམ་ནང་ལུ་མོ་རའི་ཨ་ལུ་གསུམ་ཡོད་སར་འགྱོཝ་ཨིན་མས། དེ་དང་གཅིག་ཁར་ད་རེས་རྒྱལ་སྤྱིའི་ཨམ་སྲུའི་ཉིནམ་དང་འབྲེལ་ཁོང་ཨམ་སྲུ་ཆ་ཁྱབ་བཟུམ་སྦེ་གཞན་མི་ཨམ་སྲུ་ཕྱག་ཞུ་མི་བརྒྱ་ལས་བཅད་མི་ཚུ་ལུ་ཡང་གུས་བཏུད་ཕུལ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་ཚུ་གིས་ལག་ལེན་འཐབ་དགོ་དེ་སྦེ་མི་མང་ཞབས་ཏོག་ཚུ་བྱིན་ཐབས་ལུ་ཐིམ་ཕུག་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་གསར་གཏོད་ཀྱི་ཐབས་ལམ་ཡར་དྲག་གཏང་ས་གི་ལྟེ་བ་ཅིག་འོང་ནི་ཨིན་མས། ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་གི་Co-Design Experience Space ཟེར་མི་ལྟེ་བ་འདི་གཞུང་འབྲེལ་དུ་ད་རེས་སྒོ་འབྱེད་འབད་ནུག། ལྟེ་བ་འདི་གིས་མི་མང་ཞབས་ཏོག་ཡར་དྲག་གཏང་ནི་གི་དོན་ལས་གསར་གཏོད་ཀྱི་ཐབས་ལམ་ཚུ་གི་དོན་ལུ་སྦྱོང་བརྡར་དང་གྲོས་བསྡུར་ལས་རིམ་ཚུ་འགོ་འདྲེན་འཐབ་ནི་ཨིནམ་མ་ཚད་ལས་འགུལ་ཚུ་སྟབས་བདེ་ཏོག་ཏོ་བཟོ་ནི་ཨིན་མས། ལྟེ་བ་སྒོ་འབྱེད་ནང་ལུ་གཞུང་གི་འགོ་དཔོན་དང་ལས་སྡེ་ཁག་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་དང་འཁྲིལཝ་ད་སྒེར་སྡེ་དང་ལས་ཚན་དེ་ལས་མི་མང་ལས་སྡེ་ག་ར་གིས་ཞབས་ཏོག་བཟོ་བཀོད་འབད་མི་དང་ལག་ལེན་འཐབ་མི་ཚུ་གིས་མཉམ་འབྲེལ་ལུ་གཙོ་རིམ་བཟུང་མི་གསར་གཏོད་ཀྱི་བཟོ་བཀོད་ཚུ་བཟོ་ནི་གི་དོན་ལས་ཀོཌསི་གི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་ཚུགས་ཟེར་ཨིན་མས། ད་ལྟོ་ཚུན་ཚོད་རྒྱལ་གཞུང་འཛིན་སྐྱོང་སློབ་སྡེ་གིས་མི་མང་ཞབས་ཏོག་གི་ལས་འགུལ་ལྔ་ལུ་རྒྱབ་སྐྱོར་ཚུ་འབད་ནུག། The training could be on a short design thinking. སྦྱོང་བརྡར་འདི་དུས་ཡུན་ཐུང་ཀུ་ཉིནམ་གསུམ་གྱི་རིང་ལུ་འབད་རུང་བཏུབ། ཡང་ཅིན་བྱ་རིམ་ག་ར་བཙུགས་ཏེ་དུས་ཡུན་རིངམོ་སྦེ་འགོར་རུང་བྱིན་བཏུབ། But at the same time, also work on a project that the agency is trying to solve a problem. དེ་ནང་ལུ་ལས་སྡེ་ཅིག་གིས་དཀའ་ངལ་སེལ་ཐབས་སྒྲིག་པའི་སྒང་ཡོད་མི་ལས་འགུལ་ཅིག་གུ་ཡང་ལཱ་འབད་ཚུགས། དེ་འབདཝ་ལས་སྦྱོང་བརྡར་དང་འབྲེལ་ལས་འགུལ་ཚུ་ཡང་འགོ་འདྲེན་འཐབ་ཚུགས། Training cum projects and just the project. འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་ཧེ་ལི་ཀོབ་ཊར་གཉིས་ཉོ་སྟེ་ཡོདཔ་ཨིན་མས། ཏེ་ཧེ་ལི་ཀོབ་ཊར་གཅིག་འདི་ཤུལ་མ་གི་ཟླཝ་ནང་དང་གཞན་མི་འདི་སྤྱི་ཟླ་དགུ་པའི་ནང་ལྷོད་ནི་བཟུམ་ཅིག་ཡོདཔ་ཨིན་མས། འབྲུག་མཁའ་འགྲུལ་ལས་འཛིན་དང་འཁྲིལཝ་ད་ཧེ་ལི་ཀོབ་ཊར་གཉིས་ཉོ་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་ཕྱེད་དང་དགུ་དེ་ཅིག་འགྲོ་སོང་བཏང་དོ་ཟེར་ཨིནམ་ད་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་700་མ་ལངམ་ཅིག་གི་རྩིས་ཨིན་མས། ད་རེས་རྒྱལ་ཁབ་ནང་གནམ་གྲུ་ཧེ་ལི་ཀོབ་ཊར་གཅིག་རྐྱངམ་ཅིག་ཡོདཔ་ད་ཧེ་ལི་ཀོབ་ཊར་གཞན་མི་འདི་ན་ཧིང་ལུ་ན་ན་གི་ས་གནས་ཝ་ཅེ་ལུ་ཐུག་རྐྱེན་བྱུང་ཡོདཔ་ཨིན། ཏེ་འབྲུག་མཁའ་འགྲུལ་ལས་འཛིན་དང་འཁྲིལཝ་ད་ཧེ་ལི་ཀོབ་ཊར་ལས་སྡེ་འདི་འབྲུག་མཁའ་འགྲུལ་ལས་འཛིན་དང་གཅིག་ཁར་བསྡོམས་པའི་ཤུལ་སྤྱི་ལོ་2022ཀྱི་སྤྱི་ཟླ་11པ་ལས་ཧེ་མའི་ཟླ་མཇུག་ཚུན་ཚོད་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་ལས་དངུལ་ཀྲམ་ས་ཡ་170དེ་ཅིག་བཟོ་ཡི་ཟེར་ཨིན་མས། ཞབས་ཏོག་ཚུ་ཡང་གསོ་བའི་ཞབས་ཏོག་དོན་ལུ་ནདཔ་བསྐྱལ་མི་དང་མི་ཚུ་ཧེ་ལི་ཀོབ་ཊར་ནང་སྦེ་བཤལ་ནི་དེ་ལས་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་བརྩིས་ཏེ་ཨིན་མས། ཏེ་རྒྱལ་ཁབ་ནང་ཧེ་ལི་ཀོབ་ཊར་གྱི་ཞབས་ཏོག་གོ་བདེ་བཀལ་མི་ཡར་སེང་འགྱོ་དོ་ཡོདཔ་ལས་ལས་འཛིན་གྱིས་ཧེ་ལི་ཀོབ་ཊར་གཉིས་ཉོ་ནི་སྦེ་ཐག་བཅད་ནུག། རྒྱལ་ཁབ་ནང་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་འགོ་དང་པ་སྤྱི་ལོ་2015ལུ་འགོ་བཙུགས་ཡོདཔ་ད་ཤུལ་ལས་འབྲུག་མཁའ་འགྲུལ་ལས་འཛིན་དང་གཅིག་ཁར་བསྡོམས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ད་རེས་ཐིམ་ཕུག་ལུ་སྦེ་ལས་འགུལ་གྱི་མཉམ་རོགས་བརྒྱད་དང་ཆ་དངུལ་ཀྲམ་ས་ཡ་80་དེ་ཅིག་གནས་པའི་མ་དངུལ་རྒྱབ་སྐྱོར་གྱི་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་མ་དངུལ་རྒྱབ་སྐྱོར་དེ་ཡང་སྤྱི་ལོ་2023ལས་2024གི་ལོ་ལྟར་མ་དངུལ་གྱི་དོན་ལུ་ཨིན་མས། མ་དངུལ་རྒྱབ་སྐྱོར་ཐོབ་མི་ཚུ་ཡང་གྲོས་འཆར་86གི་གྲས་ལས་གདམ་ཁ་རྐྱབ་ནུག། ལས་འགུལ་ཚུ་ཡང་སྐྱེ་ལྡན་རིགས་སྣ་ཉམས་སྲུང་དང་མི་དང་རི་དྭགས་སེམས་ཅན་གྱི་བར་ན་ལུ་འབྲེལ་མཐུན་བཟོ་ནི་དེ་ལས་གནམ་གཤིས་འགྱུར་བ་དང་མཐུན་པའི་སྡོད་ནི་དང་གོང་འཕེལ་གྱི་ལས་རིམ་ཚུ་ལུ་བརྟེན་ཏེ་མཐའ་འཁོར་ལུ་གནོད་པ་ཡོད་པའི་གི་དཀའ་ངལ་སེལ་ནི་ཚུ་ལུ་གཙོ་བོ་བཏོན་ནི་ཨིན་མས། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དང་འཁྲིལཝ་ད་ལས་འགུལ་ཚུ་ཡང་ལོ་ལྔ་འཆར་གཞི་13པའི་གི་འགན་དབང་དང་གཙོ་རིམ་ཚུ་དང་རྟགས་མཐུན་སྦེ་བཟོ་སྟེ་ཡོད་ཟེར་ཨིན་མས། མ་དངུལ་རྒྱབ་སྐྱོར་ཐོབ་མི་ལས་འགུལ་ཁག་བཞི་དེ་གཞུང་གི་ལས་སྡེ་དང་གཞན་མི་བཞི་དེ་གཞུང་མིན་ལས་སྡེ་ཚུ་ཨིན་མས། བ་ལི་ས་གོ་འདི་ནང་འབད་བ་ཅིན་ཏེ་ཆུ་གི་དཀའ་ངལ་འདི་གནམ་མེད་ས་མེད་སྦོམ་ར་ཐོན་ཏེ་ཡོད་པས་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་ཆུ་གི་རྐ་ལས་སྦེ་བཏོན་གེ་ཟེར་བ་ཅིན་ཏེ་རྐ་མ་ཐོབ་པས། ཏེ་དེ་ལས་དེ་བཟུམ་མའི་གནས་སྟངས་སྟབས་མ་བདེཝ་སྦེ་མི་སེར་ཚུ་ག་ར་འཚོ་བ་སོ་ནམ་ལས་བརྟེན་ཏེ་དགོ་པས་འབད་ལས་ཏེ་དེ་ནང་ལུ་ཆུ་འདི་གིས་མ་ལང་། དང་ཞིང་ཆུ་གུ་ཡང་ལྕང་ལཱ་ལས་བརྟེན་ལྕང་ལཱ་རྐྱབ་ནི་ལུ་ཡང་མ་ལང་པས། གཉིས་པ་ཚོད་བསྲེ་འདི་ལྡུམ་ར་འདི་ཚུ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འབད་དེ་ནང་ལུ་ཆུ་ཡང་དཀའ་ངལ་མེད་པར་ཏེ་ད་རིས་འབད་ཡོད་ལས་ང་བཅས་ར་ཏི་རུ་ཡོདཔ་ཅིག་ཧ་ལམ་ཅིག་ཆ་འཇོག་གྲུབ་གནང་མི་ཁ་ལས་ཏེ་དེ་གིས་ད་ལོ་ང་བཅས་མི་སེར་ལུ་ཏེ་ཕན་སྦོམ་ར་ཐོགས་ནི་ཡོད་རེ་བ་ཡོད་ཟེར་ཞུ་ནི་ལགས། བི་ཊི་ཨེཕ་ནང་ལས་ཕཱནཌ་ཐོབ་སྦེ་གནམ་མེད་ས་མེད་དགའ་ཡི་ཟེར་ཞུ་དོ། ག་ཅི་འབད་ང་བཅས་ཨམ་སྲུ་འདི་ཚུ་ལུ་འདི་ད་རེས་ཚུན་ཚོད་ག་གིས་ཡང་ཆ་བཞག་མི་ཚུགས་པས་ལགས། ག་ཅི་འབད་ང་བཅས་ཀྱིས་འབད་མི་ཚུགས་ཟེར་མི་འདི་ཁོང་གི་སེམས་ཁར་ཨ་ནི་སྦེ་དོགས་པ་ཆགས་དོ་མས། ཨམ་འདི་ཚུ་ལུ་ད་དཔེ་ཅིག་སྟོན་ཚུགས་ནི་མས་པ། ཨོ་ཡ་ང་བཅས་ཀྱིས་པོརོ་པོ་ཟཱལ་བཙུགསཔ་ད་འདི་ད་འབད་ཚུགས་ནི་མས་མས། ང་བཅས་ཀྱི་སེམས་ཤི་ནི་མེད་པར་རྒྱབ་ཁར་སྡོད་ནི་མེད་པར་གདོང་ཁར་འོང་པས། ད་ཨ་ནི་པོརོ་པོ་ཟཱལ་གྱིས་ང་བཅས་ཀྱི་རྫོང་ཁག་གསུམ་ནང་བསམ་རྩེ་ཆུ་ཁ་དགེ་ལེགས་ཕུག་གི་ཨམ་འདི་ཚུ་ལུ་ལེགས་ཤོམ་སྦེ་ཊེ་ནིང་བྱིན། དེ་ལས་ཁོང་ལུ་ཁོང་ར་ཁོང་ར་མ་དངུལ་གྱིས་ཁོང་ར་ཁོང་ར་ལམ་ཚུགསཔ་སྦེ་བཟོ་ནི་སྦེ་ཨིན། རྒྱལ་ཁབ་ནང་སོ་ནམ་ཞིང་ལཱ་འབད་མི་མི་སྡེ་ཚུ་ལུ་ལས་མི་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་བྱུང་མི་ལུ་བརྟེན་ཏེ་སོ་ནམ་གྱི་ཐོན་ཤུགས་བཏོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། དཀའ་ངལ་དེ་སེལ་ནི་གི་དོན་ལུ་གཞུང་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཐབས་ཤེས་ཚུ་བཏོན་བཏོན་ས་ཡོདཔ་ཨིན། ཏེ་ཐབས་ལམ་ཚུ་དང་འབྲེལ་ཁ་ཙ་ཧཱ་རྫོང་ཁག་གི་མི་སེར་ཚུ་ལུ་གོང་ཚད་བགོ་བཤའ་གི་ཐོག་ལས་འཕྲུལ་གླང་ཆུང་ཀུ་74བཀྲམ་ཡོདཔ་ཨིན་མས། འཕྲུལ་གླང་རེ་རེ་ལུ་དངུལ་ཀྲམ་80000་རེ་གནས་ཡོདཔ་ད་གོང་ཚད་ཕྱེད་ཀ་དེ་བཟའ་འཐུང་ཉེན་སྲུང་དང་སོ་ནམ་ཐོན་ཤུགས་ལས་འགུལ་གྱིས་བྱིན་མི་མས། རྩི་རང་རྫོང་ཁག་དུང་ལ་སྒང་རྒེད་འོག་གི་ཁྱི་རི་ཐང་སྤྱི་འོག་ནང་སྡོད་མི་ཚུ་ལུ་འཐུང་ཆུ་གི་དཀའ་ངལ་བྱུང་སྟེ་ལོ་དག་པ་ཅིག་སོང་ནུག། ཏེ་མི་ཚུ་གིས་སླབ་མི་ནང་ལུ་སྤྱི་འོག་དེ་ནང་ལུ་ཆུའི་རྐ་གཉིས་ངོས་འཛིན་འབད་དེ་ཡོད་རུང་འཐུང་ཆུ་བརྟན་ཏོག་ཏོ་སྦེ་ཐོབ་མ་ཚུགས་པར་ཡོད་ཟེར་བཤད་ཅི། ཁྱི་རི་ཐང་སྤྱི་འོག་ནང་སྡོད་མི་མང་ཤོས་ཅིག་ར་ཆུ་དཀོན་སུ་ཅིག་སྦེ་ཡོད་མི་ཆུ་རྐ་ནང་ལས་བཏོན་དོ་ཡོདཔ་ད་ཁྱིམ་གུང་པ་ལ་ལུ་ཅིག་གིས་ཚོད་བསྲེ་ལྡུམ་ར་ཚུ་ནང་ལག་ལེན་འཐབ་ནི་གི་དོན་ལས་ཁོང་རའི་རང་དབང་གི་ཆུ་བཏོན་ཏེ་ཡོདཔ་ཨིན་མས། ཏེ་ས་གནས་ནང་ཆུའི་དཀའ་ངལ་ཡོད་མི་ལུ་བརྟེན་མི་མང་ཤོས་ཅིག་གིས་ར་ཆུ་བསགས་བཞག་ནི་གི་དོན་ལས་འགྱིབ་ཀྱི་ཧོད་སྦོམ་ཚུ་ནང་བཞག་དོ་ཡོདཔ་ཨིན་མས། ཨིན་རུང་ཆུའི་ཀ་ལི་ཚུ་ནང་ཆུ་འོང་ནི་མེདཔ་ལས་ཧོད་སྦོམ་ཚུ་བཞག་སྟེ་འབད་རུང་ཁུངས་ཅིག་མིན་འདུག་ཟེར་ཨིན་མས། खानेपानीको अलिक दुःख छ सर। ང་བཅས་ནཱ་ལུ་ཆུ་མ་པ་ལས་ར་འོང་ནི་མེདཔ་ལས་དཀའ་ངལ་སྦོམ་སྦེ་ར་ཡོད། ད་རེས་བཟུམ་ཅིག་འབད་རུང་ཆུ་མེད་པར་བདུན་ཕྲག་སྦེ་སྡོད་དགོ། དེ་གིས་འབད་ང་བཅས་ཁྱིམ་གྱི་སྦོ་ལོགས་ཁར་ཆུ་ཆུང་ཀུ་ཅིག་ཡོད་མི་འདི་ནང་ལས་འོ་འཐུང་དོ། चाहिँ उताबाट बोकेर खान्छ सर। उताबाट पानी ल्याएर जोडेर। ཆུ་མེད་པའི་སྐབས་ཉེ་འདབས་ལུ་ཡོད་མི་རོང་ཆུ་ཚུ་ནང་ལས་བཟེད་དེ་ཧོད་ནང་བསགས་བཞག་དོ། ཏེ་ད་ལྟོ་ཡོད་པའི་ཆུ་བཀྲམ་མི་འདི་ནང་ལས་ཆུ་ལངམ་སྦེ་མེད་པར་ལོ་དག་པ་ཅིག་ཡར་སོ་ཡི། प्रब्लम छ सर। ཏེ་དུང་ལ་སྒང་དམག་མི་གིས་སླབ་མི་ནང་ད་ལྟོ་ཡོད་མི་འཐུང་ཆུ་རྐ་འདི་ནང་ལས་ཁྱིམ་གུང་པ་80་དེ་ཅིག་ལུ་ལང་ཚུགས་པའི་ཆུ་ཡོད་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཆུ་འདི་ཁག་ཆེཝ་དང་དགོཔ་ཡོད་མི་དང་འཁྲིལ་ཏེ་སྤྱོད་དགོ་པའི་ཞུ་བ་འབདཝ་ཨིན་མས། ཏེ་འཐུང་ཆུ་འདི་གི་ཐབས་ལམ་ཅིག་མ་བཏོནམ་ཚུན་ཚོད་སྤྱི་འོག་འདི་ནང་ལུ་འཐུང་ཆུའི་དཀའ་ངལ་འདི་འཕྲོ་མཐུད་དེ་ར་ཐོན་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་16མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་བུམོ་ཚུའི་འགྲན་བསྡུར་ནང་ལུ་ད་རེས་ཡང་འབྲུག་པའི་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་གོལ་དྲུག་དང་ཀླད་ཀོར་སྦེ་ཕམ་སོཔ་ཨིན་མས། དེ་ཡང་བང་ལ་དེཤ་གིས་བར་མཚམས་ཀྱི་ཧེ་མ་གོལ་གསུམ་དང་བར་མཚམས་ཀྱི་ཤུལ་ལས་གོལ་གསུམ་འབདཝ་ད་བསྡོམས་ཀྱིས་གོལ་དྲུག་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། ཏེ་འབྲུག་པའི་སྡེ་ཚན་གྱིས་ཧེ་མ་གི་རྩེད་འགྲན་ནང་ལུ་རྒྱ་གར་གྱི་སྡེ་ཚན་ལས་གོལ་བདུན་དང་ཀླད་ཀོར་དང་བལ་པོ་གི་སྡེ་ཚན་ལས་གོལ་གསུམ་དང་ཀླད་ཀོར་སྦེ་ཕམ་ཡོདཔ་ཨིན། འགྲན་བསྡུར་དེ་ནང་ལུ་འབྲུག་དང་རྒྱ་གར་དེ་ལས་བལ་པོ་དང་བང་ལ་དེཤ་རྒྱལ་ཁབ་ཚུ་ལས་བུམོ་གི་རྐང་རྩེད་སྡེ་ཚན་ཚུ་གིས་དོ་འགྲན་འབད་དོ་ཡོདཔ་ཨིན། ཏེ་འགྲན་བསྡུར་དེ་གི་མཐའ་དཔྱད་འགྲན་བསྡུར་དེ་གཟའ་ཟླཝ་ལུ་སྐུགས་མཐོ་ཤོས་ཐོབ་མི་རྒྱ་གར་དང་བང་ལ་དེཤ་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ད་རེས་རྒྱལ་ས་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཞུ་ས་ལུ་མི་དབང་རྒྱལ་ཡུམ་ས་སྐྱ་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡི། འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་ཧེ་ལི་ཀོབ་ཊར་གཉིས་ཉོ་སྟེ་ཡོདཔ་ཨིན་མས། ད་རེས་སྐྱེས་ལོ་16་མན་ཆད་ཀྱི་བུམོ་གི་རྐང་རྩེད་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་གོལ་6་དང་ཀླད་ཀོར་སྦེ་ཕམ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་ཨིན་རུང་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་དང་ནུབ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་29་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ཀླུ་མཆོད་ནི་བུམོ་གཏེ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་གཤིན་པོ་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུའི་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉིན་མ་ཆུ་ཚོད་11་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ད་ད་རེས་རྒྱལ་སྤྱིའི་ཨམ་སྲུ་གི་ཉིནམ་ཨིནམ་ལས་ང་བཅས་རྒྱང་བསྒྲགས་ལས་འཛིན་གྱི་ཧོངས་ལས་ཉིནམ་བརྩི་སྲུང་གི་དོན་ལུ་བརྡ་འཕྲིན་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ། གཟིགས་གནང་། མི་ག་ར་མ་འོངས་གནས་སྟངས་སྒྲིང་སྒྲིང་དང་འདྲ་མཉམ། དེ་ལས་གོ་སྐབས་མང་སུ་འོང་ནི་གི་དོན་ལས་ ཨམ་སྲུ་ཚུ་ལུ་རྒྱབ་སྐྱོར་འབད། ལྕོགས་གྲུབ་ཀྱི་དོན་ལུ། དཔལ་འབྱོར་གོང་འཕེལ་གྱི་དོན་ལུ། འགོ་ཁྲིད་པའི་གོ་སྐབས་ཀྱི་དོན་ལུ། ཤེས་རིག་གོ་སྐབས་ཀྱི་དོན་ལུ། གསོ་བའི་གཅེས་སྐྱོང་གི་དོན་ལུ། ཚོང་ལཱ་གི་དོན་ལུ། དངུལ་འབྲེལ་འབྲེལ་གཏུག་གི་དོན་ལུ། ཕོ་མོ་འདྲ་མཉམ་གྱི་དོན་ལུ། ལས་མི་སྟོབས་ཀྱི་དོན་ལུ། སྲིད་དོན་ངོ་ཚབ་ཀྱི་དོན་ལུ། ཁྲིམས་ཡིག་གི་གོ་སྐབས་ཀྱི་དོན་ལུ། ཁྲིམས་མཐུན་དབང་ཆ་གི་དོན་ལུ། སྐྱེད་མེད་འཕྲོད་བསྟེན་གྱི་དོན་ལུ། རྣམ་ཤེས་དང་ལེན་གྱི་དོན་ལུ། ཞི་བདེ་གོང་འཕེལ་གྱི་དོན་ལས། གདམ་གསེས་བཅོ་ལྔ། ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན། དྲང་ཁྲིམས་གོ་སྐབས་ཀྱི་དོན་ལུ། མི་སྡེ་གོང་འཕེལ་གྱི་དོན་ལུ། ཕོ་མོའི་དབང་ཆའི་དོན་ལུ། རྩིས་རིག་འབྲེལ་གཏུག་གི་དོན་ལུ། དངུལ་ཕོགས་འདྲ་མཉམ་གྱི་དོན་ལུ། སེམས་ཁམས་འཕྲོད་བསྟེན་གྱི་དོན་ལུ། མཐོང་ཚུལ་མ་འདྲཝ་གི་དོན་ལུ། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་གི་ཁག་འབག་གི་ཐོག་ལུ་བདག་སྐྱོང་ལས་རོགསཔ་གཉིས་དང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཉིས། རྒྱལ་ཡོངས་ཁག་འབག་སློབ་དཔོན་ཁལ་གཅིག་བཞི་དང་སློབ་ཕྲུག་བུཚ་བདག་འཛིན་འཐབ་མི་གཉིས། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། དཔེ་མཛོད་ཁང་ལས་རོགསཔ་གཅིག་དང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག། ཨ་ལུ་གཅེས་སྐྱོང་པ་གཅིག་དང་ཐབ་ཚངཔ་གསུམ། ཁྱིམ་སྲུངཔ་གཅིག། དེ་ལས་ཕྱགམ་འཕྱག་མི་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3་པའི་གི་སྤྱི་ཚེས་23་གྱི་ནང་འཁོད་ལུ་ཡོངས་འབྲེལ་རིམ་ལུ་jobs.rcsc.gov.bt གི་ཐོག་ལུ་བཙུགས་དགོཔ་དང་ཡང་ཅིན་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། ཕྱི་གསལ་ཐོག་ཚུ་ཞི་གཡོག་རི་ཀྲུཊ་མེནཊ་སིསི་ཊེམ་དང་རྫོང་ཁག་གི་ཡོངས་འབྲེལ་འཆར་སྒོ་དེ་ལས་རྫོང་ཁག་གི་བརྡ་བྱང་ཚུ་གི་ཐོག་ལུ་སྤྱི་ཟླ་3་པའི་གི་སྤྱི་ཚེས་26་ལུ་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་འདི་སྤྱི་ཚེས་28་དང་29་གི་དྲོ་པ་ཆུ་ཚོད་9་ལས་རྫོང་ཁག་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ལས་དེའི་སྐབས་ལུ་ཕྱི་གསལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་725140་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS inverters དང་DC fans བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕོ་ལྷ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཆེ་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཨམ་བཟངམ་ཁྱོད་ཚ་གྱང་ཅིག་ཤུགས་སྦེ་ར་ལང་ལངམ་བཟུམ་འདུག་ས། ག་ཅི་འབད་དམ་སྨོ། བུང་སྐམ་སི་སི་ཅིག་ཨིན་མས་མེན་ན་ཨཔ་ཀ་དོ། ངེའི་ཞིང་ནང་གི་ལོ་ཐོག་ཕྱེད་ཀ་ག་ར་འབུཔ་གིས་མེདཔ་བཏང་སོ་ནུག། ནཱ་ལྟ་ཤིག། ཨ་ནི་འདི་རྩ་མེད་ར་བཟོ་ད་ནུག་ཏེ། ཨིན་པས་ཏེ། དེ་འབདཝ་ད་ཁྱོད་ཀྱིས་གནོད་འབུཔ་དང་ནད་གཞི་བཀག་ཐབས་འབད་ནི་གི་སྐོར་ལས་མི་ཤེས་པོ། ང་གིས་མི་ཤེས་ཏེ། ག་དེ་སྦེ་ར་འབད་དགོཔ་སྨོ། ནད་འབུཔ་མ་འོང་བའི་སྐབས་ལུ་སོན་དང་ལྕངམ་ཚུ་བཙུགས་ནི་ལས་འཛེམ་དགོ། ལོ་ཐོག་སྣ་མང་སྦེ་བཙུགས་ཏེ་ལཱ་འབད་དགོ། སྔོ་ཤིང་ཚུ་གི་བར་ན་ས་སྟོང་ལངམ་སྦེ་བཞག་དགོ། ལོ་ཐོག་ཚུ་སོ་ཡི་སོ་ཡི་ར་བཏབ་དགོ། ཆུ་ལེགས་ཤོམ་སྦེ་འཛིན་སྐྱོང་འཐབ་སྟེ་ཆུ་ལས་བརྟེན་པའི་ནད་གཞི་བཀག་སྲུང་འབད་དགོ། ནད་གཞི་འཛིན་པའི་སྔོ་ཤིང་ཚུ་བཏོན་བཀོ་དགོ། ས་གནས་ཀྱི་གནས་སྟངས་དང་མཐུན་པའི་སྔོ་ཤིང་གི་རིགས་ལག་ལེན་འཐབ་དགོ། ནད་དང་རྐྱེན་ངན་མ་ཞུགས་པའི་སོན་དང་ལྕངམ་ཚུ་ལག་ལེན་འཐབ་དགོ། རང་བཞིན་གྱི་དགྲ་ཚུའི་གནོད་སྐྱོན་ལུ་ཕན་པའི་གནས་སྟངས་ཚུ་གསར་གཏོད་འབད་དགོ། འཕེལ་རྒྱས་རྒྱུན་བརྟན་གྱི་དོན་ལུ་ཁུ་ལུ་འདི་ལངམ་ཅིག་སྦེ་ལག་ལེན་འཐབ་དགོ། ཏེ་རང་བཞིན་གྱི་འབྱུང་ངེས་ཚུ་ཡང་ལག་ལེན་འཐབ་དགོ། ནད་འབུཔ་བཀག་འཛིན་འབད་ནི་གི་དོན་ལུ་རང་བཞིན་གྱི་དགྲ་རིགས་ལག་ལེན་འཐབ་དགོ། དཔེར་ན་ཕན་ཐོགས་ཅན་གྱི་བྱ་ཡི་རིགས་དང་འབབ་ཤེམ་ཨ་ཝ་འབུཔ་ཐོམ་འབུཔ་ཚུ་གིས་འབུཔ་གཞན་མི་ཚུ་བཟའཝ་ཨིན། ཁྱོད་ར་གོང་གི་ཐབས་ལམ་ཚུ་ལག་ལེན་འཐབ་པ་ཅིན་ལོ་ཐོག་གི་ཐོན་སྐྱེད་སྦོམ་བཟོ་ཚུགས། གནམ་མེད་ས་མེད་བཀའ་དྲིན་ཆེ་ཨཔ་ཀ་རྡོ། ད་འབདན་ངེ་གི་ལོ་ཐོག་གནོད་འབུཔ་ཚུ་ལས་བཀག་སྲུང་འབད་ནི་འདི་ཤེས་ཅི། སོ་ནམ་སློབ་དཔོན་ད་ཅི་ང་བཅས་ཀྱི་ལོ་ཐོག་ཚུ་ལེགས་ཤོམ་རྩ་ལས་ར་སྐྱེ་མི་བཏུབ་པས་ལགས། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཨེ་མ་དང་ཀེ་བ་ཚུ་ལེགས་ཤོམ་སྦེ་ར་ཚོགསཔ་ཨིན། ནཱ་གིས་ང་བཅས་ཀྱི་དཀའ་ངལ་འདི་སེལ་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། སློབ་དཔོན་ནཱ་བྱོན་མི་འདི་ང་བཅས་ལུ་ཆ་རོགས་མཛད་པར་བྱོནམ་མས་ཏེ། ཚ་གྱང་མ་ལང་། ང་བཅས་ཚུ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་ལཱ་མཉམ་གཅིག་འབད་བ་ཅིན་དཀའ་ངལ་འདི་སེལ་ཚུགས། དེ་འབད་ནི་འདི་གིས་ང་ད་རེས་ནཱ་འོང་ཡི། མ་པ་ཁྱེད་ཀྱི་ལོ་ཐོག་ཚུ་ག་ཅི་སྦེ་ལེགས་ཤོམ་མ་སྐྱེཝ་ཨིན་ན་ཤེས་ཅི་ག། ང་བཅས་ཀྱིས་འདི་མི་ཤེས་པས་ལགས། ང་བཅས་ཀྱི་ལོ་ཐོག་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ལུ་དབྱེ་ཞིབ་འབདཝ་ད་ཁྱེད་ལོ་ཐོག་བཏབ་ས་གི་ས་ནང་ལུ་རླུང་ནའི་ཊོ་ཇེན་ཉུང་སུ་སྦེ་འདུག། དེ་ལས་བརྟེན་ལོ་ཐོག་ལེགས་ཤོམ་སྦེ་སྐྱེ་མ་བཏུབ་ཨིན་པས། འདི་ག་ཅི་ཨིན་ན་སྨོ་ལགས། ཁྱོད་ར་ཚུ་ལེགས་ཤོམ་སྦེ་ཉན་ཤིག། ཁྱེད་ཚུ་གིས་འཇམ་ཏོང་ཏོ་སྦེ་ཧ་གོ་ཚུགས། ལགས་སོ་ལགས། ནའི་ཊོ་ཇེན་འདི་སོ་ནམ་ཞིང་ལཱ་འབད་ས་གི་ས་གུ་ག་ཅི་དེ་ཁག་ཆེ་བའི་འཚོ་རྫས་ཅིག་ཨིན། ས་གཞི་མང་ཤོས་ནང་ར་ནའི་ཊོ་ཇེན་ཉུང་སུ་སྦེ་འོངམ་ཨིན། ལོ་ཐོག་ཚུ་ལེགས་ཤོམ་སྦེ་སྐྱེ་ནི་གི་དོན་ལས་ནའི་ཊོ་ཇེན་ལྷན་ཐབས་འབད་དགོཔ་འདི་ཁག་ཆེ། དེ་ཡང་ལོ་ཐོག་ལུ་ཁག་ཆེ་བའི་ནའི་ཊོ་ཇེན་ལྷན་ཐབས་འབད་ཐངས་ཧམ་པ་གསུམ་ཡོད། དང་པ་ཞིང་ནང་ལས་ཐོན་པའི་ལུད་ནང་ལས། གཉིས་པ་རྫས་ལུད་གཏོར་སྨན་འདི་ཨིན། ཨིན་རུང་འདི་གོང་ཚད་མཐོ་དྲགས་ཨིན། གསུམ་པ་ལོ་ཐོག་སེམས་ཅན་གྱི་རིགས་ཚུ་ཞིང་ནང་བཏབ་པ་ཅིན་ནའི་ཊོ་ཇེན་ས་ནང་བཙུགསཔ་ཨིན། བར་ན་རླུང་ཁམས་ནང་ལུ་80%དེ་ཅིག་ནའི་ཊོ་ཇེན་ཡོད་རུང་རླུང་འདི་ལོ་ཐོག་ཚུ་གིས་འཇམ་ཏོང་ཏོ་སྦེ་ལེན་མི་ཚུགསཔ་ཨིན། ལོ་ཐོག་སེམས་ཅན་གྱི་རིགས་ཚུ་གིས་ས་ནང་ལུ་ཡོད་པའི་ཆར་འབུབ་ཀྱི་རྒྱབ་སྐྱོར་འབད་ཐོག་ལས་བར་ན་རླུང་ཁམས་ཀྱི་ནའི་ཊོ་ཇེན་སྐྱེ་ཤིང་ལོ་ཐོག་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། སེམས་ཅན་གྱི་རིགས་ས་ཁར་བཏབ་སྟེ་ར་ཏོ་ས་ཡི་འོག་ལུ་འཕེལ་བའི་སྐབས་ས་ནང་ཡོད་པའི་ཆར་འབུབ་རའི་ཛོ་བི་ཡམ་ཟེར་མི་དེ་གིས་ལོ་ཐོག་གི་ར་ཏོ་ནང་ལུ་ཡོད་པའི་སྤུ་གུ་ནད་འབུ་ཞིནམ་ལས་རྫིཔ་ཆགསཔ་ཨིན། ད་ལས་རྫིཔ་ཚུ་ནའི་ཊོ་ཇེན་བཟོ་ས་གི་ཁྲུས་ཁང་བཟུམ་ཅིག་ལུ་འགྱུར་ཏེ་བར་ན་རླུང་ཁམས་ཀྱི་ནའི་ཊོ་ཇེན་དེ་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། ལོ་ཐོག་སེམས་ཅན་གྱི་རིགས་ཀྱིས་དེ་སྦེ་བཙུགས་པའི་གི་ནའི་ཊོ་ཇེན་དེ་ཡང་ཤུལ་མ་བཏབ་ནི་ཨིན་པའི་གི་ལོ་ཐོག་ཚུ་གི་དོན་ལས་ས་ཡི་ནང་ལུ་ར་ལུསཔ་ཨིན། དེ་འབདཝ་ལས་ལོ་ཐོག་སེམས་ཅན་གྱི་རིགས་ལས་ཐོན་པའི་སྔོ་ཤིང་ཚུ་རྩ་བ་ལས་སྤོ་བཀོ་ནི་དང་མེ་བཏང་ནི་མི་འོང་། སེམས་ཅན་ཚུ་བསྡུ་ཚར་ཞིནམ་ལས་སྔོ་ཤིང་ཡན་ལག་གཞན་ཚུ་ལེགས་ཤོམ་སྦེ་བཏོག་སྟེ་ས་ནང་བླུག་དགོ། དེ་གིས་ས་ཡི་བཅུད་ཡར་སེང་བཏངམ་ཨིན། དེ་འབདཝ་ལས་སེམས་ཅན་གྱི་རིགས་ལོ་ཐོག་གཞན་དང་གཅིག་ཁར་དང་ཡང་ཅིན་ལོ་ཐོག་སོ་བཏབ་འབད་མི་དེ་གིས་བར་ན་རླུང་ཁམས་ཀྱི་ནའི་ཊོ་ཇེན་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོ་བའི་གི་ཐབས་ལམ་འཇམ་ཏོང་ཏོ་དང་རིན་ཐང་ཆུང་མི་ཅིག་ཨིན། ལོ་ཐོག་སེམས་ཅན་གྱི་རིགས་བཏབ་པའི་ཁེ་ཕན་ཚུ་ཡང་བར་ན་རླུང་ཁམས་ཀྱི་ནའི་ཊོ་ཇེན་ས་ནང་བཙུགསཔ་ལས་ས་ཡི་ཟས་བཅུད་ཡར་དྲག་བཏངམ་ཨིན། དེ་ལས་བརྟེན་ཏེ་རང་བཞིན་ལུད་ཀྱི་ས་བཅུད་ཡར་དྲག་བཏངམ་ཨིན། དེ་མ་ཚད་ལས་མི་དང་ཟད་འགྲོ་སྐྱེལ་འདྲེན་དང་འབྲེལ་བའི་གི་ལཱ་ཚུ་མར་བབས་འགྱོཝ་ཨིན། སེམས་ཅན་གྱི་རིགས་གོང་ཡང་ལེགས་ཤོམ་ཐོབ་ལས་དཔལ་འབྱོར་གྱི་ཁེ་ཕན་སྦོམ་ཡོད། དེ་དང་འདྲཝ་སྦེ་སེམས་ཅན་གྱི་རིགས་རང་ཟ་བ་ཅིན་ཟས་བཅུད་མངམ་སྦེ་ཐོབ་ཚུགས། སོ་ནམ་པ་ཚུ་གིས་ཡང་ལོ་ཐོག་དེ་ཚུ་བཏབ་སྟེ་ས་བཅུད་ཡར་དྲག་བཏང་ནི་གི་ཐབས་ལམ་འཇམ་ཏོང་ཏོ་འབད་ཚུགས། དེ་འབདཝ་ལས་སོ་ནམ་པ་ཚུ་གིས་ས་བཅུད་ཡར་དྲག་བཏང་ནི་དང་དཔལ་འབྱོར་འོང་འབབ་ཡར་སེང་ད་ལས་རང་བཞིན་གནས་སྟངས་སྲུང་སྐྱོབ་ལུ་དམིགས་ཏེ་ལོ་ཐོག་སེམས་ཅན་གྱི་རིགས་ག་དེ་མང་མང་འཛུགས་སྐྱོང་འབད་དགོ། གནམ་མེད་ས་མེད་བཀའ་དྲིན་ཆེ་ལགས། ཤེལ་ག་ཅི་འབདཝ་སྨོ། ང་བཅས་ར་ཞིང་ནང་བླུག་ནི་གཤེར་ཁུའི་ལུད་བཟོཝ་ཨིན། ཨའི་གཤེར་ཁུའི་ལུད་ཟེར་མི་འདི་ག་ཅི་ཨིན་ན་སྨོ། ཁྱོད་ར་ལེགས་ཤོམ་སྦེ་ཉན་ཤིག། གཤེར་ཁུའི་ལུད་ཟེར་མི་འདི་ཧོན་རྡོག་དང་སྔོ་ཤིང་སྒོ་ནོར་སེམས་ཅན་ཚུ་གི་རྒྱུ་ལྷག་ལས་ཧེ་འདི་བཟོ་བའི་ལུད་འདི་ལུ་སླབ་ཨིན། གཤེར་ཁུའི་ལུད་བཟོ་ཐངས་ལེ་ཤ་ཡོད། ཏེ་གཤེར་ཁུའི་ལུད་ང་བཅས་སོ་ནམ་པ་ཚུ་གིས་འཇམ་ཏོང་ཏོ་སྦེ་བཟོ་ཚུགས་མི་བཟོ་ཐངས་གཉིས་ཀྱི་སྐོར་ལས་ང་གིས་སླབ་བྱིན་གེ། ང་གནམ་མེད་ས་མེད་སྤྲོ་བ་ཐོན་ཡི། ཧིང་སངས་ས་སྦེ་ཤེས་སླབ་གནང་མས། གཤེར་ཁུའི་ལུད་བཟོ་ཐངས་དང་པམ་འདི་འཇམ་ཤོས་ཅིག་ཨིན་མི་འདི་ཡང་ནོར་གྱི་ཨ་ཝ་དང་ཆུ་དེ་ལས་ཧེ་རྡོག་དང་སྔོ་ཤིང་ཚུ་ཧེ་བཅུག་སྟེ་བཟོ་མི་འདི་ཨིན། བཟོ་ཐངས་གཉིས་པམ་འདི་རྡོ་ཡི་པ་ཅུ་དང་རྩི་ས་ཚུ་ལས་བཟོ་བའི་ཆུ་ཐབ་ཀྱི་ཧོད་བའི་ཨོ་ཌའི་ཇེསི་ཊར་ཟེར་མི་ནང་ལུ་ཧེ་རྡོག་དང་སྔོ་ཤིང་དེ་ལས་ནོར་གྱི་ཨ་ཝ་དང་ཆུ་ཚུ་ཧེ་བཅུག་སྟེ་ཐོན་མི་འཚོ་བཅུད་འདི་ཨིན། ང་གིས་ལེགས་ཤོམ་སྦེ་ཧ་གོ་མ་ཚུགས། ཨའི་གིས་གོ་བ་བཤད་དེ་སླབ་གནང་མས། ཡ་ཡ། གཤེར་ཁུའི་ལུད་བཟོ་ནིའི་དོན་ལུ་རྫས་སྦྱོར་ཚུ་ཡང་ནོར་གྱི་ཨ་ཝ་ཀེ་ཇི་3་དང་ནོར་གྱི་ཆུ་ལི་ཊར་3་ཧེ་རྡོག་ཀེ་ཇི་3་དེ་ལས་ཆུ་ཚུ་དགོཔ་ཨིན། དང་པ་ར་ཧེ་རྡོག་ཚུ་རིང་ཚད་ཐུང་ཀུ་སྦེ་བརྫམ་སྟེ་ལི་ཊར་20་འབད་མི་རྡོབ་ཅིག་ནང་བླུག་དགོ། ནོར་གྱི་ཨ་ཝ་དང་ནོར་གྱི་ཆུ་ཚུ་སླ་བསྲེ་སྟེ་ལེགས་ཤོམ་སྦེ་དཀྲུག་དགོ། དེ་ལས་འབོར་ཚད་ཡོངས་བསྡོམས་རྡོབ་ཁའི་ཤེལ་ནང་ལས་ཨིན་ཆི་2་ཚུན་བཟོ་ནི་གི་དོན་ལུ་ཆུ་བླུག་དགོ། བསྲེ་སྦྱོར་འདི་བདུན་ཕྲག་དང་པའི་སྐབས་ལུ་ཉིནམ་རེ་ལུ་ཚར་གཉིས་རེ་དཀྲུག་དགོ། བདུན་ཕྲག་གཉིས་པ་ལས་བཞི་པ་ཚུན་ཉིནམ་རེ་ནང་ཚར་རེ་དཀྲུག་དགོ། དཀྲུག་ཚར་ཞིནམ་ལས་བསྲེ་སྦྱོར་གྱི་རྡོབ་འདི་ཕད་ཙི་ནང་ཁ་བསྡམ་བཞག་དགོ། གཤེར་ཁུའི་ལུད་བཟོཝ་ད་ག་དེ་མང་མང་དཀྲུག་ཚུགས་པ་ཅིན་སྤུས་ཚད་ཡང་ལེགས་ཤོམ་འོངམ་ཨིན། བཀའ་དྲིན་ཆེ་ཨའི། དེ་འབདཝ་ད་བའི་ཨོ་ཌའི་ཇེསི་ཊར་ལས་གཤེར་ཁུའི་ལུད་འདི་ག་དེ་སྦེ་བཟོཝ་ཨིན་ན་སྨོ། ཚོད་ཤིང་ནང་ལས་ཐོན་པའི་སྐྱེ་ལྡན་ནུས་རྫས་ཚུ་ཧོང་སྒྱུར་འཐབ་ནིའི་དོན་ལུ་རྡོ་ཡི་པ་ཅུ་དང་རྩི་ས་ཚུ་ལས་བཟོ་བའི་ཆུ་ཐབ་ཀྱི་ཧོད་ལུ་སྐྱེ་ལྡན་རྫས་ཤུགས་ནུས་ཆེ་བའི་ཨོ་ཌའི་ཇེསི་ཊར་ཟེར་སླབ་ཨིན། ཞིང་ས་ནང་ལས་ཐོན་པའི་ཧོན་རྡོག་དང་སྔོ་ཤིང་ཚུ་ལས་གཤེར་ཁུའི་ལུད་བཟོ་མི་འདི་ལྡུམ་རའི་ས་བཅུད་ཡར་སེང་དང་རྒྱུན་སྐྱོང་དེ་ལས་སའི་གཏིང་ལས་གཏེར་རྫས་ཚུ་བཏོན་ཚུགས་པའི་ཐབས་ལམ་མཁས་ཤོས་དང་ནུས་ཤུགས་ཅན་ཅིག་ཨིན། གཤེར་ཁུའི་ལུད་བཟོ་ནི་གི་དོན་ལུ་སྔོ་ཤིང་ཧོནམ་ཚུ་དང་སེམས་ཅན་གྱི་ལུད་དེ་ལས་ནོར་གྱི་ཆུ་ཚུ་དགོ། རྒྱུ་དངོས་འདི་ཚུ་གིས་མཛོད་ཁང་ཚུན་གངམ་སྦེ་བླུག་དགོ། དེ་ལས་ནོར་ལུད་མཐོ་ཚད་སེན་ཊི་མི་ཊར་15་འབད་མི་བང་རིམ་གཅིག་ཁྱབ་གདལ་འབད་དགོ། དེ་གི་ཁ་ལས་ནོར་གྱི་ཆུ་ག་དེ་མང་མང་བླུག་དགོ། ནོར་གྱི་ཆུ་མེད་པ་ཅིན་འཐུང་ཆུ་ལག་ལེན་འཐབ་རུང་བཏུབ། ཆུ་རྫས་འདི་ཆརཔ་དང་ཉིམ་ལས་སྲུང་ནི་གི་དོན་ལུ་ཁྱིམ་ཐོག་འདི་རྩྭ་གིས་ཐགས་ཏེ་བཀབ་དགོ། རྒྱུ་དངོས་འདི་ཉིན་གྲངས་30་དང་45འི་ནང་འཁོད་ལུ་རུལ་ཚརཝ་ཨིན། གཤེར་ཁུའི་ལུད་བསྡུ་གསོག་འབད་ནིའི་དོན་ལུ་བླུག་རྫས་ཀྱི་གཤམ་ལས་ཕྱི་སྒོ་ཅིག་པེག་བཞག་བཏུབ། དེ་འབདཝ་ད་གཤེར་ཁུའི་ལུད་འདི་ག་དེ་སྦེ་ལག་ལེན་འཐབ་དགོཔ་སྨོ། གཤེར་ཁུའི་ལུད་ཅ་གཅིགཔ་འདི་ཆུ་ཅ་91་ཁར་ལྷོད་དེ་ལོ་ཐོག་ཚུའི་འདབ་མ་དང་ཞལ་ལག་གུ་གཏོར་བཏུབ་ཨིན། ཨའི་བཟོ་ནི་འདི་གནམ་མེད་ས་མེད་ལཱ་ཁག་ཅིག་མིན་འདུག་སྨོ། ཏེ་ལག་ལེན་འཐབ་པ་ཅིན་ཁེ་ཕན་ག་ཅི་ར་ཡོདཔ་སྨོ། གཤེར་ཁུའི་ལུད་འདི་འཚོ་བཅུད་ཐེབས་སྦྱོར་ལྷན་ཐབས་སྦེ་ལག་ལེན་འཐབ་བཏུབ། ཞལ་ལག་དང་འདབ་མ་གཏོར་མི་ཚུ་ལས་ལོ་ཐོག་ཚུ་འཚོ་བཅུད་བྱིནམ་ཨིན། ལོ་ཐོག་ཚུ་ནད་འབུབ་དང་ནད་གཞི་ལས་ཉེན་སྲུང་འབདཝ་ཨིན། རྫས་ལུད་དང་འབུབ་སྨན་ཚུ་བཟོ་བཅོས་ཀྱི་རྫས་སྦྱོར་ལག་ལེན་འཐབ་ནི་ལས་བཀག་འཛིན་འབདཝ་ཨིན། ས་གནས་ནང་གི་ཐོན་སྐྱེད་ཚུ་ཁྱད་ནུས་ཅན་སྦེ་ལག་ལེན་འཐབ་ཚུགསཔ་ཨིན། ལོ་ཐོག་ཐོན་སྐྱེད་ཀྱི་ཟད་སོ་མར་ཕབ་འབད་ནི་ལུ་ཕན་ཐོགསཔ་ཨིན། སྦྱོར་ཐངས་ཚུ་མཐའ་འཁོར་གནས་སྟངས་དང་བསྟུནམ་ལས་ཕན་གྲོགས་ཅན་གྱི་སྲོག་ཆགས་ཚུ་བདག་འཛིན་འབདཝ་ཨིན། སོ་ནམ་པ་ཚུ་རང་མགོ་རང་འདྲོངས་སྦེ་སྡོད་ཐབས་ཀྱི་དབང་ཆ་བྱིནམ་ཨིན། ཨའི་གནམ་མེད་ས་མེད་བཀའ་དྲིན་ཆེ། སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལས་རིམ་དེ་གིས་སྲིད་བྱུས་དང་འཆར་གཞི་བཟོ་ཞིནམ་ལས་མི་མང་ལུ་གོ་བརྡ་སྤེལ་ཐོག་ལས་འབྲུག་རྒྱལ་ཁབ་ནང་ལུ་རང་བཞིན་སོ་ནམ་ཡར་རྒྱས་བཏངམ་ཨིན། འབྲེལ་ཡོད་ཡོངས་དང་གྲོས་བསྟུན་འབད་དེ་རྒྱལ་ཡོངས་རང་བཞིན་ལས་རིམ་དེ་གིས་སོ་ནམ་དང་འབྲེལ་བའི་མོ་བཏབ་ཞིབ་འཚོལ་དང་འགྲེམས་སྟོན་འབད་ཐོག་ལས་སོ་ནམ་ཞིང་པ་ཚུ་ལུ་ལྕོགས་གྲུབ་གོང་འཕེལ་བཏངམ་ཨིན། དེ་མ་ཚད་ལས་རིམ་དེ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་གཉིས་ཀྱིས་མཉམ་འབྲེལ་ཐོག་ལས་རང་བཞིན་སོ་ནམ་ཐོན་སྐྱེད་ཚུ་ཚོང་ལམ་ངོས་འཛིན་འབད་དེ་ཡར་དྲག་བཏངམ་ཨིན། རང་བཞིན་སོ་ནམ་ཞིང་ལཱ་ཟེར་མི་དེ་ག་ཅི་སྨོ། རང་བཞིན་སོ་ནམ་ཞིང་ལཱ་ཟེར་མི་དེ་ས་ཡི་བཅུད་དང་སྔོ་ཤིང་སེམས་ཅན་དང་འབུཔ་དེ་ལས་སོ་ནམ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏང་མི་ཞིང་ལཱའི་རིམ་ལུགས་ཅིག་ཨིན། རང་བཞིན་སོ་ནམ་ཞིང་ལཱ་ལུ་རྣམ་གཞག་བཞི་ཡོདཔ་ཨིན། དེ་ཡང་ དང་པ་ས་ཡི་བཅུད་དང་སྔོ་ཤིང་སེམས་ཅན་དང་མི་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་གཏང་དགོ་པའི་འཕྲོད་བསྟེན་གྱི་རྣམ་གཞག། གཉིས་པ་ཕན་པ་ཚུ་སེམས་ཅན་དང་ཞིང་པ་ལས་མི་དང་བཟོ་བཅོས་འབད་མི་སྒོ་བཀྲམ་འབད་མི་དེ་ལས་ཚོང་པ་དང་ཚོང་འདྲེན་པ་ལ་སོགས་པའི་འབྲེལ་གཏོགས་ཅན་ག་ར་ལུ་འདྲ་མཉམ་སྦེ་བགོ་བཤའ་རྐྱབ་དགོ་པའི་འདྲ་མཉམ་གྱི་རྣམ་གཞག། གསུམ་པ་སྐྱེ་ལྡན་གནས་སྟངས་ཀྱི་དུས་འཁོར་དང་རིམ་ལུགས་ཚུ་དང་འཁྲིལ་ཏེ་ལག་ལེན་འཐབ་ནི་དང་སྐྱེ་ལྡན་གནས་སྟངས་གཅིག་གིས་འདྲ་མི་མཉམ་པ་སྣ་ཁྲིད་མ་འབད་བའི་སྐྱེ་ལྡན་གནས་སྟངས་ཀྱི་རྣམ་གཞག། བཞི་པ་ད་རེས་དང་མ་འོངས་བུ་བརྒྱུད་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་དང་མཐའ་དོན་སྲུང་སྐྱོབ་འབད་ཐབས་ལུ་འགན་འཁྲི་ཅན་གྱི་སྤྱོད་ཚུལ་ཐོག་ལས་ལག་ལེན་འཐབ་པའི་བདག་འཛིན་གྱི་རྣམ་གཞག་ཚུ་ཨིན། རང་བཞིན་སོ་ནམ་ཞིང་ལཱ་གི་ཁེ་ཕན་ལེ་ཤ་ཡོད་པའི་ནང་ལས་སྤྱིར་བཏང་མི་སྡེ་ལུ་གསོ་བའི་འཕྲོད་བསྟེན་ཡར་རྒྱས་བཏངམ་མ་ཚད་རང་བཞིན་གནས་སྟངས་སྲུང་སྐྱོབ་དང་འོང་འབབ་ཡར་རྒྱས་བཏང་ནི་ལུ་ཕན་ཐོགསཔ་ཨིན། དེ་ཡང་དང་པ་རང་བཞིན་སོ་ནམ་གྱི་སྨན་རྫས་མེད་པའི་འཕྲོད་སྦྱོར་ཅན་གྱི་བཟའ་འཐུང་དང་རང་བཞིན་གནས་སྟངས་ཀྱི་འཕྲོད་བསྟེན་ཡར་རྒྱས་བཏངམ་མ་ཚད་བཟའ་འཐུང་གི་ཉེན་སྲུང་ཡང་འབདཝ་ལས་ཡོངས་ཁྱབ་ལུ་སྤུས་ཚད་དང་ལྡན་པའི་མི་ཚེ་ཡར་དྲག་བཏངམ་ཨིན། གཉིས་པ་རང་བཞིན་སོ་ནམ་གྱི་ས་བཅུད་ཡར་དྲག་བཏང་ནི་དང་ཆུ་ལུ་བཙོག་གྲིབ་ཞུགས་མ་བཅུགཔ་མ་ཚད་རང་བཞིན་དང་སོ་ནམ་སྐྱེ་ལྡན་རིགས་སྣ་སྲུང་སྐྱོབ་འབད་དེ་མ་འོངས་པའི་དོན་ལུ་ཉེན་ཁ་མེདཔ་དང་འཕྲོད་སྦྱོར་ལྡན་པའི་རང་བཞིན་མཐའ་འཁོར་གནས་སྟངས་གཏན་འཁེལ་བཟོཝ་ཨིན། གསུམ་པ་རང་བཞིན་སོ་ནམ་ལཱ་གིས་སོ་ནམ་ཞིང་པ་ཚུ་ལུ་འོང་འབབ་འདྲ་མཉམ་བྱིན་པའི་ཁར་ལཱ་གཡོག་གི་གོ་སྐབས་བཟོཝ་མ་ཚད་ཞིང་ལཱ་ལས་བརྟེན་པའི་ཟད་འགྲོ་མར་ཕབ་འབད་ཚུགས་ནི་དང་རིན་དངུལ་ཆེ་བའི་ཐོག་ལས་འོང་འབབ་ལེ་ཤ་བཟོ་ཚུགསཔ་ཨིན། རང་བཞིན་སོ་ནམ་ལོ་ཐོག་ག་དེ་སྦེ་འཛུགས་སྐྱོང་འབདཝ་སྨོ། ལོ་ཐོག་ཚུ་ས་གནས་ཀྱི་ཁམས་རྣམས་དང་བསྟུན་སྦེ་འབད་དགོཔ་མ་ཚད་ལོ་ཐོག་གི་རིགས་མ་འདྲཝ་ལེ་ཤ་སྦེ་འཛུགས་སྐྱོང་འབད་དགོ། ཞིང་ནང་འཁོད་ཀྱི་སོན་ཡང་ཅིན་ཕྱི་ཁ་ལས་འབག་འོང་བའི་སོན་ཨིན་པ་ཅིན་རང་བཞིན་སོ་ནམ་གྱི་སོན་ལག་ལེན་འཐབ་དགོ། ལོ་ཐོག་སོ་བཏབ་དང་ལོ་ཐོག་སྣ་མང་གི་འཛུགས་སྐྱོང་གི་ཐབས་ལམ་ཚུ་ལག་ལེན་འཐབ་དགོ། ཟས་བཅུད་ཚོད་སྙོམས་བཟོ་ནི་དང་ས་ཁར་སྣ་མང་སྤུངས་ནིའི་ཐབས་ལམ་ཚུ་ལག་ལེན་འཐབ་དགོ། རང་བཞིན་གྱི་འགལ་ཟླ་ཚུ་ལག་ལེན་འཐབ་དགོ། ནད་འབུབ་འཛིན་པའི་སྔོ་ཤིང་ག་དེ་མགྱོགས་མགྱོགས་བཏོན་གཏང་དགོ། བཙོག་གྲིབ་མར་ཕབ་འབད་དགོ། རང་བཞིན་གྱི་འབུབ་སྨན་ལག་ལེན་འཐབ་ནི་དང་གློག་མེ་ཅན་གྱི་ཧིང་ཚུ་ལག་ལེན་འཐབ་དགོ། སྒོ་ནོར་སེམས་ཅན་འཛིན་སྐྱོང་ག་དེ་སྦེ་འཐབ་ནི་སྨོ། སེམས་ཅན་ཚུ་ལུ་སྤུས་ཚད་ཅན་གྱི་རྩྭ་དང་ཆག་ལངམ་སྦེ་བྱིན་དགོ། ཞིང་ནང་འཁོད་དང་མཐའ་འཁོར་ལས་ཐོན་པའི་རྩྭ་དང་ཆག་ཚུ་བྱིན་དགོ། སྒོ་ནོར་སེམས་ཅན་གྱི་གྱངས་ཁ་འདི་ཞིང་གི་རྒྱ་ཚད་དང་བསྟུན་སྦེ་བཞག་དགོ། སེམས་ཅན་ཚུ་ལུ་རང་བཞིན་གྱི་ཉིན་དྲོད་དང་ཆུ་དེ་ལས་རླུང་མ་དང་ས་ཁོངས་ཚུ་ལངམ་སྦེ་བྱིན་དགོ། རང་བཞིན་གྱི་སྨན་ཚུ་ལག་ལེན་འཐབ་ཐོག་ལས་སེམས་ཅན་ཚུ་སྨན་བཅོས་འབད་དགོ། དེ་གིས་དྲག་མ་ཚུགས་པ་ཅིན་སྒོ་ནོར་སྨན་པ་ཚུ་ལས་རྒྱབ་སྐྱོར་ལེན་ཏེ་སྨན་བཅོས་འབད་དགོ། སྒོ་ནོར་སེམས་ཅན་གསརཔ་ཚུ་རང་བཞིན་སོ་ནམ་ས་ཁོངས་ལས་བཏོན་དགོ། རང་བཞིན་གྱི་སྐྱེ་རྒྱུན་ཡར་དྲག་གཏང་དགོ། ཚལ་མ་ནང་ལས་ཟས་རིགས་ཚུ་བསྡུ་ལེན་འབད་བའི་སྐབས་ལུ་སེམས་ཁར་བཞག་དགོཔ་ཚུ་ཡང་བསྡུ་ལེན་འབད་བའི་ས་མཚམས་བསལ་དགོ། བསྡུ་ལེན་འབད་མི་ཚུ་ལུ་ཡུན་བརྟན་བསྡུ་ལེན་གྱི་སྦྱོང་བརྡར་བྱིན་དགོ། འཛིན་སྐྱོང་འཆར་གཞི་དང་སྔོ་ཤིང་གི་ཐོ་དེབ་བཟོ་དགོ། ཐོ་བཀོད་ཚུལ་མཐུན་གྱི་ཐོག་ལས་ཚུལ་སྤྱོད་འཛིན་སྐྱོང་འབད་དགོ། ནགས་ཚལ་མེ་རྐྱེན་ལས་བཀག་ཐབས་འབད་དགོ། རྫས་སྦྱོར་ཅན་གྱི་གཏོར་སྨན་ཚུ་ལག་ལེན་མ་འཐབ་པར་ས་དང་ཆུ་དེ་ལས་རླུང་མ་ཚུ་ལུ་བཙོག་གྲིབ་བྱུང་བཅུག་ནི་མི་འོང་། རང་བཞིན་མཐུན་རྐྱེན་ཚུ་བསྡུ་ལེན་འབད་ཚར་བའི་ཤུལ་ལུ་ག་དེ་སྦེ་འཛིན་སྐྱོང་འབད་ནི་སྨོ། རང་བཞིན་སོ་ནམ་གྱི་མཐུན་རྐྱེན་ཚུ་ཚུལ་མཐུན་སྦེ་ཁ་ཡིག་བཀོད་དེ་ཡོད་པའི་ས་ཁོངས་དང་ཧོད་ཚུ་ནང་བསགས་འདེབས་འབད་དགོ། བསགས་འདེབས་འབད་བའི་ས་གོ་དེ་ཧིང་སངས་ས་སྦེ་བཞག་དགོཔ་མ་ཚད་ནད་འབུབ་དང་ནད་གཞི་ཚུ་མེདཔ་སྦེ་བཞག་དགོ། ཕྱི་གསལ་དང་སྡེར་རིམ་ཚུ་ཚུལ་མཐུན་སྦེ་སྟོན་དགོ། ནད་འབུབ་དང་ནད་གཞི་བཀག་ཐབས་ལུ་རང་བཞིན་གྱི་རྒྱུ་དངོས་ལག་ལེན་འཐབ་ཐོག་ལས་སྨན་བཅོས་འབད་དགོ། རང་བཞིན་སོ་ནམ་མེན་པའི་མཐུན་རྐྱེན་ཚུ་དང་རང་བཞིན་གྱི་མཐུན་རྐྱེན་ཚུ་སླ་བསྲེ་ནི་མི་འོང་། རང་བཞིན་སོ་ནམ་ཆ་རྐྱེན་ཚུ་ལུ་ཕན་ཐབས་ཅན་གྱི་ཁྱད་ཆོས་ཚུ་སྟོན་བཏང་ནི་མི་འོང་། རང་བཞིན་གྱི་སྒམ་རྐྱབ་ནིའི་རྒྱུ་ཆ་ཚུ་ག་དེ་མང་མང་ལག་ལེན་འཐབ་དགོ། བརྡ་འཕྲིན་འདི་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལས་རིམ་གྱིས་མི་མང་ལུ་སྤེལཝ་ཨིན། ལྟཝ་ད་དུས་ཅི་འབདན་ཐོ་ལེགས་ར་ལེགས་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། དེ་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལག་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་པ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱི་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནེ་ཚར་གཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུ་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་རྫས་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་གསལ་སྒྲོན། ཀེ་བ་ཚུ་བལྟ་ཤིག་རོ། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོ། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། རྫས་ལུད་ཀྱི་བཀའ་དྲིན་ལས་ཏེ་རོ། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་རྫས་ལུད་འདི་ལོག་ཐབས་ཀྱིས་དྲག་པས། ཝའི། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱག་མཁན་ངོ་ཚབ་ཀྱིས་རྫས་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། རྫས་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་པོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་རྫས་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐད་ར་མི་ཐོན། ང་འབདན་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་རྫས་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའི། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ཟེར་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ཟེར་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ཐབས་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཐོག་ལུ་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་སྦུབས་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་སྦུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་སྦུབས་ཚུ་བལྟ་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གི་ཧེ་མ་བཟུམ་ བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་འདི་དང་གཅིག་ཁར་སའི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་སའི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་སའི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་སའི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱིས་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དེ་ལས་རྒྱལ་ཡོངས་སའི་ཞབས་ཏོག་ལྟེ་བ་ཚུ་ལས་ཁྱོད་རའི་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་སའི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་སའི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོ་འོང་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། བུམ་ཐང་མཁར་ཆུ་གྲྭ་ཚང་ནང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་དགེ་སློང་ཞལ་གྲངས་700ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་དང་ཆོས་ཀྱི་དབུ་ཁྲིད་དམ་པ་རྗེ་མཁན་པོ་མཆོག་གིས་སྣ་འདྲེན་པའི་སློབ་དཔོན་རྣམ་བཞི་གཞན་ཡང་རང་རེའི་ཞི་དྲག་གི་དཔོན་ཁག་དང་དད་དམ་གཙང་མའི་འབྲུག་མི་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་2པའི་ཚེས་1ལས་འགོ་བཙུགས་གུ་རུ་ཆོས་དབང་གི་གཏེར་ཆོས་བླ་མ་གསང་བ་འདུས་པའི་སྒྲུབ་ཆེན་ཚོགས་གནང་ནི་དང་ཚེས་11ལུ་དངོས་གྲུབ་བླང་བ་དང་བཅས་གྲོལ་གནང་ནི། ཚེས་13ཧེ་མམ་ལས་འགོ་བཙུགས་ཚེས་15ཚུན་ལོ་བཞིའི་བར་ན་ཚར་རེ་མཇལ་ཁ་གནང་སྲོལ་ཡོད་མི་མཁར་ཆུ་སྤྲེལ་ཟླ་ཚེས་བཅུ་ཆེན་མོའི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི། དེ་ལས་ཚེས་15ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་བྱིན་ཅན་འདི་མི་མང་ལུ་མཇལ་ཁ་གནང་སྟེ་ཁྱད་དུ་འཕགས་པའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་དད་ཅན་ཕོ་མོ་ག་ར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་27652300 དང་27578249ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་དང་པའི་གནམ་གང་ལས་རང་ཟླ་2པའི་ཚེས་4 ཚེས་5 ཕྱི་ཟླ་3པའི་སྤྱི་ཚེས་10ལས་14ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་ཁ་གླིང་བསམ་གྲུབ་དགོན་སྤུངས་ལྷ་ཁང་ནང་སྦེ་ལོ་ལྟར་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་གྱི་མི་སེར་ཚུ་གོང་འཁོད་ཚེས་གྲངས་ལུ་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བདེ་ཆེན་ཞིང་སྒྲུབ་སྦྱིན་བདག་ཚུ་གིས་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR་ཀོཌ་སི་ཀེན་འབད་ནི་དང་ཡང་ཅིན་17131300 གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་དུས་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་དང་དར་དཀར་ན་དེ་ལས་གྲམ་ཕུ་ལུ་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གསུམ་པའི་སྤྱི་ཚེས་25ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་བོད་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་བོད་ལྷ་ས་ལས་འགོ་བཙུགས་བྱ་ནག་རི་བོ་རྩེ་ལྔ་ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་བསྐྱེད་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདུན་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་གཉིས་པའི་ཚེས་15ལས་19། སྤྱི་ཟླ་གསུམ་པའི་སྤྱི་ཚེས་25ལས་29ཚུན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་གཉིས་པའི་ཚེས་20སྤྱི་ཚེས་30ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དེ་ལས་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་ཚུ་གིས་16288104དང་17767781ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the BBS News with me, Kulawati Guragai. In the headlines. Her Majesty Queen Mother Sangay Choden Wangchuck graces International Women's Day celebrations. Druk Air buys two new helicopters, first delivery expected next month. And under 16 women's football team loses 6-0 to Bangladesh. Her Majesty Queen Mother Sangay Choden Wangchuck graced the International Women's Day celebrations at the Gyalpozhing College of Information and Technology in the capital today. Every year, 8th of March is celebrated worldwide as International Women's Day to commemorate the achievements and contributions of women. This year's United Nations theme for International Women's Day is Invest in Women, Accelerate Progress, while the global theme is Inspire Inclusion. The UN theme underscores the pivotal role women play in propelling societal advancement. At the International Women's Day celebrations in Kabisa, Her Majesty Queen Mother Sangay Choden Wangchuck also marked her 25th year as the Goodwill Ambassador of the United Nations Population Fund. It also marked the 20th year since the establishment of ReNEW. Her Majesty also unveiled ReNEW's 20th anniversary logo. During the event, six individuals from six South Asian countries were presented the Got to Break Free Award. Got to Break Free Award is a new award that we have established to recognize the work of activists that have done excellent work to reduce or to respond to SGBV, to sexual and gender-based violence. It recognizes the contribution they have done in each of the countries of this region, and we hope that this award will give them the possibility and motivation to do even more. The event was jointly organized by ReNEW and the National Commission for Women and Children. Meanwhile, in Punakha, the day was marked by girl students and staff of the Ugyen Academy engaged in playing football. The Bhutan Football Federation organized the event to use it as a catalyst to create equal space for girls and women to actively participate in sports. Officials from the Bhutan Football Federation say sports allow girls to feel empowered and safe within their own environment. I think, like, football is so powerful. It's loved. It's a loved sport. It's played everywhere in the world, and it's one of the most popular sport in Bhutan. Not one, if not the most popular sport in Bhutan. So it's just creating equal opportunities and just providing the girls the platform to showcase their talents and, you know, ensure that they get the chance as well. Ugyen Academy is an institution which provides every opportunity despite the gender. Just like so, today's event is a platform where women, girls, they are all acknowledged and honored, and I am too. I feel very honored, especially when there are events being held like this, because it shows about gender equality, and then it shows how our country is developing. So I feel very, very good. The day's celebration not only reflects on past accomplishments of women, but also envisions a future where women's empowerment is not just a goal, but a lived reality. With additional information from Changa Dorji in Punakha, Deki Lhazom for BBS News. Empowering, inspiring, and resilient. Engage with us as we celebrate the diverse voices and stories of women from all walks of life. From the beat of the streets to the heights of the skies, we present you the stories of a police personnel, pilot, minister, archer, city bus driver, and many other incredible women who defy expectations and redefine possibilities on Women's Day today. In the heart of Thimphu town, where everyone is busy as bees, Ugyen Zangmo wakes at 8 in the morning and gets ready for her duty as a gopa in the Royal Bhutan Police. ངེའི་མིང་འདི་འབད་བ་ཅིན་འགོ་པ་ཨོ་རྒྱན་བཟང་མོ་ཨིན། ང་སྐྱེས་ལོ་འབད་བ་ཅིན་33 ཡར། I am 33 years old. It has been 11 years since I started working here in the Royal Bhutan Police. I am from Punakha. When I was little, I noticed that most offices were dominated by men. I believed that women could serve our country just as well as men, so I decided to join the Royal Bhutan Police. During my 11 years in the Royal Bhutan Police, I have learned that females can do the bare minimum, if not the best. For example, the training requires us to use our strength, and the duties are also assigned in various places, same as men. As we are women who wear this uniform during the time of pregnancy, breastfeeding, and the time when our children go to school, it is a big obstacle to us. However, the Chief of Police and all the chiefs have been rendering their full support to us. Despite the challenges, I have always been proud of this job. ཨ་ནི་འབད་ནི་འདི་ང་ར་འབད་མི་ལཱ་ལུ་ད་ལྟོ་ཚུན་ཚོད་འདི་ང་དཔའ་ཉམས་བསྐྱེད་དེ་ར་ཡོད་ཟེར་ཞུ་ནི་ལགས། In Paro, 39-year-old Captain Ugyen Dema, the first Bhutanese female captain, gets ready for her second flight of the day to Delhi in India. I was first intrigued by flying because I think aviation at that time wasn't very accessible to us. There was no female pilot, and it was a very challenging and interesting concept, and I think my curiosity is what attracted me towards flying. She added that her upbringing in a conservative society initially posed difficulties when she started her career as a trainee pilot. To say that I haven't faced any gender stereotypes would be a lie. There have been incidences where a few passengers or somebody I know has come up to me and said that, you know, when they realize that the person flying them, the captain of the flight, is a female, they have been worried in the past. So there are still some gender norms that we are still always gonna have to face. However, the advancement of technology in aviation has given wings to fly irrespective of gender. And if there's any girl, young girl out there who wants to fly a plane or become a pilot, I would highly encourage them. All you need is a little bit persistence and hard work, and aviation can easily be a career where we can balance out the gender numbers, you know. In fact, we can easily outnumber the male pilots as well in Bhutan because we are very few, and I hope and I look forward to seeing more young female pilots in the future. From the skies to politics, leading the Education and Skills Development Ministry is Yizang D Thapa, the lone female serving minister in the country. The mother of two says her vision is not just for her children, but for every child, ensuring a more equitable future. I want to give advocacy to the young girls, make them understand that women can be educated, women can, you know, participate in any activities like men do, and women needs to be, you know, valued, women needs to be respected, you know, and women also needs to be empowered. The journey towards becoming a minister was not all a smooth sailing. She fought her way to the ministerial post, beating all male candidates from Ugyen-tse Yosel-tse constituency and thriving in a male-dominated work environment for more than 18 years. She said that belonging to a very supportive family instilled a positive mindset and confidence that she has today as a minister. And I have worked with around 33 or 34 male colleagues. I mean, among the chiefs, I think I was the only female chief then in the Department of Forest. So I have always worked with high esteem. I always had high confidence. I never looked down at myself being a female. Away from the hustles of the cabinet room, 33-year-old Tandin Pem, a headstrong woman, challenges gender norms rooted in the sport of archery. Traditionally dominated by men, archery in Bhutan is transforming with a gradual increase in the number of women taking up the sport. As the proud owner of an archery ground at Kabesa in Thimphu, she is not only breaking barriers but also nurturing a community of female archer enthusiasts. There are some women who may feel hesitant to come forward, but when we come together as a group, our confidence soars. We begin to question why women cannot do what men can do. When women are capable of going through labor, sports like archery are not that physically demanding. It's just a mind game. So I call all women to come forward and have fun. Moreover, I am the only woman who owns an archery ground and I am here to fully support them. ཁྱོད་ར་གིས་ར་སྤྲོ་བ་ལེན་ཐོང་མ་ཅིག་ང་གིས་འདི་རྒྱབ་སྐྱོར་ཡོད་ཟེར་སླབ་ཨིན། Despite social norms and criticism inhibiting most women from breaking these barriers, women like Tandin Pem are rising to the challenge. As every individual thinks differently, a few stigmatize women playing archery. However, if women come together, this stigma will not impact us. Some men think it is not all right even to win or lose a game against women and say women are not worthy opponents. This kind of mentality needs to change. Tandin Pem's passion for archery serves as a powerful symbol of possibilities women can explore. She inspires a new wave of female archers to thrive in both leisure and professional pursuits. In the bustling streets of Thimphu, holding the steering wheel six days a week, Tshering Choden has been driving for over a year now. She is one of the seven female city bus drivers in the country. Despite the occasional criticism thrown at women drivers, she holds her head high and finds pride in her profession. Every day, Tshering faces the uncertainty of accidents and occasional difficult passengers, but she deals calmly. However, what truly weighs on her heart is the missed family gatherings, a common sacrifice for her and her husband, who shares her profession. ད་ཧེ་མ་འབད་བ་ཅིན་ཏེ་ཐོན་ཡི་ཟེར་ཞུ་ནི་ལགས། ཧེ་མ་འགོ་བཙུགས་པའི་སྒང་འབདན་ང་བཅས་བུམོ་ཚུ་འབད་འབད་རོགས་མི་འདི་ཚུ་ད། Because we are women, people used to be afraid of us driving. If we make a little mistake, they start judging. Nowadays, there is no such problem. I feel very proud to drive because some say that they cannot even drive small cars, but we drive heavy vehicles. So, when we think in such a way, we feel very proud to drive. ང་བཅས་འདི་ཨིན་མས་ཟེར་མནོ་བ་ང་བཅས་ད་ཟེར་ངེས་ར་མེད། After overcoming challenges and finding fulfillment in her profession, she parks the bus and returns to her three children, mother, and a cozy house as dawn breaks. And as the sun sets on this Women's Day, like Tshering, Tandin, Minister Yizang, and the two Ugyens, let us honor the thousands who tirelessly support, love, and breathe life into every moment, reminding us that their contributions illuminate the world long after the day is done. Sonam Pem for BBS News. The Royal Institute of Management, RIM, in Thimphu will have a center that promotes innovative approaches towards providing user-friendly public services. The RIM officially launched Co-Design Experience Space, or CODES, today. The center will provide training and workshops and facilitate projects for innovative approaches to transform public service. Government officials and representatives from other agencies attended the launch. According to the RIM, all agencies, including private, corporate, and public sectors, can approach CODES website to develop innovative design thinking that focuses on collaboration between designers and users. So far, five public service projects have been facilitated by the RIM using design thinking approach. The training could be on a short design thinking 3 days training, or it could be a long extended one where they actually go through the whole process of design thinking, learn the theory, but at the same time also work on a project that the agency is trying to solve, a problem the agency is trying to solve. So it will be a training cum project or just a project, or it could be a training alone. So it could be a three things lah. So training alone, training cum projects, and just the project. The Druk Air Corporation has procured two new helicopters. One of the helicopters is expected to arrive next month, while the other in September. According to the Druk Air, they are spending about 8.5 million US dollars, which is nearly 700 million ngultrum. Currently, the country has only one helicopter. The other helicopter crashed at Wachche in Lunana last year. According to the Druk Air Corporation, after the merger with the Druk Air, the helicopter services generated about 170 million ngultrum from November 2022 till the end of last month. The services include medical evacuation, sightseeing, and search and rescue, among others. So, with the increasing demand for helicopter services, the company decided to purchase two helicopters. The helicopter service was first established in 2015 and later merged with the Druk Air. For Namgay Wangchuk in Paro, this is Sonam Yuden for BBS News. The Bhutan Trust Fund signed funding agreements worth around 80 million ngultrum with its eight project partners in Thimphu today. The grant is for the annual funding window 2023-2024. The beneficiaries were selected from 86 proposals. They will mainly focus on preserving biodiversity, enabling human-wildlife coexistence, mitigating and adapting to climate change, and addressing adverse impact of development on the environment. According to the Bhutan Trust Fund, the projects are aligned with its core mandates and the priorities of the 13th Five-Year Plan. Four of the beneficiaries are governmental agencies and institutions, while the other four are from the non-governmental sector. བ་ལི་ས་གོ་འདི་ནང་འབད་བ་ཅིན་ཏེ་ There is a severe water shortage in our gewog. We thought of building a water tap but could not get a source. Water is insufficient for both paddy cultivation and growing vegetables. Now that our project got approved, it will benefit a lot of farmers. With this project, more people will take up cultivation. The Gewog office will work hard to complete the project on time. མི་སེར་ལུ་ཏེ་ཕན་སྦོམ་ར་ཐོགས་ནི་རེ་བ་ཡོད་ཟེར་ཞུ་ནི་ལགས། BTF ནང་ལས་ཕཱནཌ་ཐོབ་སྦེ་གནམ་མེད་ས་མེད་དགའ་ཡི་ཟེར་ཞུ་དོ། ག་ཅི་འབད་We are very glad for getting the grant from Bhutan Trust Fund. Through the project, we will inspire other women to initiate similar projects. We can encourage them that we are capable of doing anything and that they should come forward. With this proposal, we are trying to train women in Samtse, Chhukha and Gelephu and make them self-sufficient. ཁོང་ར་མ་དངུལ་གྱིས་ཁོང་ར་ཁོང་ར་ལངམ་ཚུགསཔ་སྦེ་བཟོ་ནི་སྦེ་ཨིན། Farming communities across the country are often challenged with a shortage of labor hampering agricultural production. The government and relevant agencies are actively seeking solutions to tackle this issue. As part of solutions, people in Haa were given 74 mini power tillers yesterday on a cost-sharing basis. Each power tiller cost 80,000 ngultrum. Half the cost is borne by the Food Security and Agriculture Productivity Project. Residents of Khrithang Chiwog in Tsirang's Dunglagang Gewog are grappling with an erratic drinking water supply for a few years now. Residents say they don't get a reliable drinking water supply despite having two designated water sources for the Chiwog. While there is no proof as such, residents attribute the shortage to a few households using the drinking water supply for vegetable gardens. Except for a few, most residents in the Chiwog are seen relying on the scanty water supply from their taps for daily usage. Some households in the Chiwog resort to using water from privately drawn water supply, which are meant for vegetable gardens. Given the severity of the issue, most households own at least a few barrels to store water. But this has not brought a significant change due to persistent scarcity of water from taps. खानेपानीको अलिक दुःख छ sir. We have severe problem of drinking water since we don't get water all the time. At times, we have to stay without water for days and weeks. In such times, we drink water from a small source located near my house. बोकेर खान्छु sir. We have to store water in barrel from nearby streams whenever taps run out of water. We have been adjusting with the existing drinking water shortage for a few years now. The small water source that we depend on is also drying over the years. We cannot do any major work at home without water. We need water to wash clothes for our school-going children. ठुलो काम पानीको आउँदो रहेछ। The Dunglagang Mangmi said the drinking water scheme is big enough to cater to around 80 households in the Chiwog. The Mangmi urges beneficiaries to use the water judiciously to avoid the existing drinking water issue in the Chiwog. ད་ཨ་རྟག་ར་གཞུང་གི་ཧོང་ལས་ཏེ་ང་བཅས་ཀྱིས་ཏེ་འཆར་གཞི་ནང་བཙུགས། དེ་ལས་འཆར་གཞི་ནང་བཙུགས། The Gewog administration has been repairing the drinking water supply on time. If people could equally take responsibility and manage the water supply properly, I think the residents won't face any drinking water shortage like today. འབད་བ་ཅིན་ཏེ་ ཏེ་ཚུ་གིས་ཏེ་དཀའ་ངལ་གནམ་མེད་ས་མེད་མི་ཐོན་ཟེར་དེ་སྦེ་མནོཝ་མས། Until a solution arrives, it is likely that the Chiwog will continue facing drinking water shortage, significantly impacting their daily routines. For Pema Tshewang in Tsirang, Karma Samten Wangda, BBS News. And in sports, the under-16 women's football team ended their journey in the SAFF Under-16 Championship with a 6-0 defeat to Bangladesh earlier today. The tournament was hosted by Nepal. Bhutan lost all of its matches in the championship without scoring a goal. The championship finals will be played between Bangladesh and India on Sunday. The team will return home tomorrow. A recap of the headlines. Her Majesty Queen Mother Sangye Choden Wangchuck raises International Women's Day celebrations. Druk Air buys two new helicopters, first delivery expected next month. And under-16 women's football team loses 6-0 to Bangladesh. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country in the next 3 days. Gusty winds are likely over northern and western parts of the country during the same period. And before I leave, from all the ladies here at BBS, we have a message. This goes out to all the women and men out there supporting the resilience and strength of your mother, sisters, daughters, partner, friends, and colleagues. Happy International Women's Day. See you next time. Investing in women, it's a strategic necessity for progress. Investing in a woman, we invest in a brighter, greater opportunities, and more equitable future for everyone. For empowerment, for economic growth, for leadership opportunities, for education access, for healthcare access, for entrepreneurship, for financial inclusion, for gender equality, for workforce participation, for political representation, for technology access, for maternal health, for legal rights, for climate action, for peace building, for culture change, for STEM education, access to justice, for community development, for sexual rights, for inclusion in sports, for equal pay, for mental health, for diverse in perspective. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. The Commercial Agriculture and Resilient Livelihoods Enhancement Program in Mongar invites sealed bids for the supply and installation of solar bulk milk cooler with solar system at milk collection center at Gomdar in Samdrup Jongkhar. The sealed bids must be delivered to the program director, KALIP in Mongar, within 27th of March 2024 before 12 noon, and it will be opened on the same day at 2 p.m. The complete set of bidding documents can be downloaded from www.caleb.gov.bt. For further information, please contact the Livestock Component Manager at 04641237 or 17657105. The Dzongkhag administration in Samdrup Jongkhar announces vacancies for the post of two admin assistant, two ECCD facilitators, 24 national contract teachers in various subjects, two wardens, one matron, one library assistant, one IT laboratory assistant, one caregiver, three cooks, one caretaker, and one cleaner on consolidated contract. Interested candidates fulfilling the set eligibility criteria may submit your applications along with the relevant documents through the application link www.jobs.rcac.gov.bt or log on to www.rcac.gov.bt from 11th till 23rd of March 2024. The shortlisted candidates will be announced through Zheyog recruitment system, Dzongkhag's website, and on their notice board on 26th of March 2024. The selection interview will be held on 28th and 29th of March 2024 at 9 a.m. in the Dzongkhag Conference Hall. The shortlisted candidates are requested to bring your original documents during the time of selection interview. For details, please contact HRO at 07251400 during office hours. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. Internet is a cool place to be in with many things to watch and do, right? But it can also be dangerous. We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. Every year, on the 8th of March, the world comes together to focus on the women's rights movement, emphasizing on issues such as gender equality, reproductive rights, and violence and abuse against women. This is done through the celebration of the International Women's Day. This year's theme is Invest in Women, Accelerate Progress, with the campaign theme Inspire Inclusion. To discuss more, I have two important guests in the studio who have been spearheading to the cause of women in the country in their own capacities. First up, I have Honorable Tshering Tshomo, the National Council member of Shemgang, and secondly, I have Dr. Meenakshi Rai, Program and Services Director of ReNEW. It's good to have two of you here. Welcome to the program. Let me begin by asking Honorable Tshering Lhamo, the theme this year is Invest in Women, Accelerate Progress, with the campaign theme Inspire Inclusion. What does it mean to you as a person, and you being one of the legislators in the country, what does it mean to you, the theme? Thank you very much, Sir Kipchu, for inviting me to, you know, on this panel discussion on the very important theme, which says, Invest in Women, Accelerate Progress, to mark the important day for the women, that's International Women's Day. And now, in regard to the question that you have asked, what does invest in women and accelerate progress mean? To me, personally, I feel like this is a great moment to not only to the women, but to all of us, to emphasize on the potential of the women and to recognize it and to use it in the right platform. And now, as the lone elected female representative in the National Council and as a member of the legislation, I believe this actually gives an opportunity for us to advocate on the policies and legislation that would actually promote gender equality. Yes. But then here again, when I say, all right, advocating the policies and legislation that would promote gender equality, again, it doesn't mean that women in Bhutan are totally deprived of the rights, and, you know, there is this huge discrimination between the men and women. This isn't true, ཟེར་ཞུ་ནི་ཨིན་ལགས. Because, you know, in the constitution, in article number 7, it is clearly being mentioned that all persons shall have the right to life, liberty, and security of person, and shall not be deprived of such rights except in accordance with the due process of law, which means that, you know, the women are equally protected. We are given equal right at par with men. But then the problem over here, why invest in women that would help in accelerating the progress is, though this is being mentioned, but if we really look into the reality, we know that, you know, women are left a little behind when compared to the men, yes, especially at the decision-making level. Yes. Just to keep an example of our, you know, the women representation in the parliament, in the National Council, it's me alone. own, you know, as the elected female representative, and of course we do have two female eminent members being elected by His Majesty the King, and keep an account of the National Assembly, of the two parties that we have, the ruling and the opposition, we have just one each. Yes. Now one in the cabinet and one in the National Assembly. So now, therefore, looking at this trend, especially at the decision-making level, you know, where we actually require more women representation to have this balanced decision, balanced laws, balanced policies to be enacted for the benefit of the entire people in a country, and particularly benefiting the women society, the community. I feel like investing, you know, to me personally, investing in women has become very, very important. Interesting. We'll talk about women in politics much later in the program. Now, moving to Doctor Meenakshi la, what does the theme "Invest in Women, Accelerate Progress," what does it mean to you as an individual, as a woman, and you working in ReNew? What does it mean to ReNew, the theme this year la? ལགས་ལགས། Thank you for this opportunity ལགས། For me, invest in women, for as an individual, as I think I'm an example myself as a woman, and have got all the opportunities to go to school, complete my education, and do what I want to do, and where I'm employed, where I earn, and I'm very comfortable. So for me, invest in women is something that you can do what you want to do, yeah, enjoy your life ལགས. In a way, you know, enjoy your life in the sense, of course, the way you want to live happily. That's the thing ལགས. And for ReNew, of course, we are here all the time. Our mandate is to foster gender equality ལགས. And when we talk about gender equality, we are also talking about gender equality with equity ལགས. So equality is there, and that's the formal equality. But what we are talking about when we say gender equality, and when we say invest in women, what we are trying to say is about the substantive equality ལགས. And when we say substantive equality, we mean equality with equity. Yes. We have to see the needs, who needs what, and if we can meet the needs of the diverse gender, that is what equality, gender equality means ལགས. So for ReNew, that's what we are trying to do ལགས. Yes. Talking about the celebration this year ལགས, I bet ReNew is one of the stakeholders involved in the celebration ལགས. Yes. What's happening this year ལགས? That's ལགས. This year it's going to be a big event ལགས. And every year we have been one of the key stakeholders, been to NCWC to lead this International Women's Day ལགས. And this year's theme is, of course, Invest in Women, Accelerate Progress ལགས. And this year also happens to be 20 years, we are celebrating 20 years of ReNew's journey, ReNew's existence in serving the nation ལགས. So this year we're going to be celebrating at the Gyalpozhing Choying College of Information Technology ལགས. They're hosting it. And Her Majesty the རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག will be the chief guest ལགས. And we will also see the member of parliaments, you know, the Prime Minister will be also addressing, and we also have the member of parliament and the international dignitaries and all our volunteers from 20 districts. So all of us will be coming together, and we have highlights ལགས. Yes. And back to Tashi ལགས. Like you said earlier ལགས, you are the only elected women MP in the National Council ལགས. And in the last election, in the recent election, we had two other women candidates who got their seats in the parliament ལགས. So essentially, there are only three elected women parliamentarians as of now ལགས. That's true. How much will that impact decision making in the parliament and getting the message across ལགས, the women's message across in the parliament? Yes, thank you very much for this important question being asked. When it comes to enacting a law or passing any kind of bills or reviewing any bills that is going to be beneficial for the country, what I would say is to have a diverse representation in the parliament is very important. Diverse representation here is being referred to, you know, having if possible, the equal number of the male and female representation in the parliament. And now, as clearly being stated, we are, I should say, very sadly underrepresented in the parliament, in the highest decision-making house of the nation. So for that, now, if ever there be the need to pass any kind of laws or pass any kind of acts pertaining to the women, I think we are, in fact, we are very hopeful that with the good set of the male representative that we have, we will be, number one, be able to get the full support, because honestly mentioning here, we have the full support from the male elected representatives of the parliament, and as well from the other three eminent members being appointed by His Majesty the King. That is one of the hope that we have. Number two, if we, you know, but practically, if we really want this balanced decision to be made, you know, to have at least a good number of female representation, I should say, is very, very important in order to have this, you know, the diverse perspective, the experiences, especially of the women, to be heard and to be deliberated, you know, as we deliberate the bill or the act, if so pertaining to the women. And though this is the reality that we have, but, you know, as I said earlier, we are very hopeful that we will receive the support, because we have no choice now, right? But in the past, we actually would like to seek the support of all our voters, the electorates, to support, you know, the women who would take part in the election to have this balanced decision being passed. Yes. Yes. Back to Doctor ལགས། Yes. If we look at some of the offences against women from 2018 to 2022, that is in the last 5 to 6 years, there were 26 rape cases, 210 rape of a child above 12 years of age, 71 sexual harassment cases. So how much is that a dent to what all the wonderful things ReNew has been doing for the last 20 years, and how safe are our women? ལགས་ལགས། Looking at the data that you just read it out, I think it's clear that our women and girls are not very safe ལགས། And the sad thing is that there are a lot of incest cases ལགས among our children. And that's the reason why Bhutan is a small country, and we call ourselves a cross-national happiness country. And so it's not good. It's an alarming, you know ལགས, it's very alarming. The numbers are very alarming, considering the size of our country ལགས. So that's why we are trying very hard. And the data that you see right now is also something we feel is because of advocacy, the awareness that we have done ལགས. And then, of course, the services that is available. And that, I think that's the reason why we see number of increasing reported cases. But saying so, I'm saying it's available, but then still our problem is the accessibility ལགས. And that's why Invest in Women is why, because we really want to see the equity parts. Yes. The services available, but are they accessible is a still question, because we have not reached to the very, you know, the unreached. And as we all know, Bhutan is a mountainous country, and the terrain, you know, the distance, the road, they are the barriers right now. And so, for us, looking at the geographical, you know, this physical side, that is the problem. And then, of course, again, at the education level, of course, literacy rate is quite low among our women. And then the social norms that we have to look at, you know. So there are so many things that people need to, now we need to actually also try changing our mindset, the attitude towards gender, you know. So there are so many things that we need to be working on ལགས. Yes. Yes. Back to Tashi ལགས. Earlier we talked about the elected members in the parliament ལགས. If we look at the women candidates as well ལགས, in the general round of 2018 parliamentary elections, there were 10 candidates, 10 women candidates. In the recent election, there were just six. And like we talked earlier, there were just three of them were elected to the parliament. Just two of them were elected to the parliament. And if we look at the number of cabinet ministers from 2008 to 2024, there were just three women cabinet ministers. in contrast to 36 male ministers. What does it say, and does it concern you? Well, this is one of the major concern, I should say, and the number we know is quite disheartening, honestly mentioning, because to have just one elected, I mean, like, you know, one member in the cabinet and one member in the National Assembly, similarly one member in the National Council is, you know, something that we should really ponder upon, really got to think hard and should now, you know, think of what should we as the citizen, what should we as a responsible voters got to do to have an increased number in the cabinet, especially the female members in the cabinet, and more female representative in both the houses of the parliament. Number two, the reason why I personally feel, and based on, you know, what we have experienced and observed so far in the lesser number of the female representative that we have either in the cabinet or in the parliament, could be because of the cultural norms and, you know, the stereotypical, you know, the belief that we have, and the other thing could be perhaps the people are still not in the position to accept women as the leaders, which, again, to make it here, you know, even after having got elected, we do feel that there is, you know, a situation where, you know, the people aren't really able to accept it. So that very acceptance level of women in the power, which they aren't able to, could be one of the another reason. And the other reason could be now going back to, because when we say, okay, a cabinet minister or a member of the parliament, it goes back to the voters, because it's the voters who, you know, actually vote for us. So now we got to really, you know, perhaps reach out to the voters to convince them that yes, women are equally capable like men, and you got to support us. And if we receive, you know, the equal amount of vote like the men do receive, I think the number will definitely increase. And women can also, you know, women parliamentarians and in the cabinet can also equally participate and contribute like men. Yes. Back to Doctor la. If we take a look at the latest World Bank's, there's a report called the Bhutan Labour Assessment Report 2024 la. It shows a lower women participation in the labour market la. That means not many women are employed in the country la. Women are not as employed as men in the country. So some of the reasons that were cited were lack of career guidance, mismatched education system, gender stereotyping, and family constraints. So what are some of the policy interventions you think the government or the policymakers need to initiate la? Last la. So again, the equity parts come in la. Actually, because I think the labor market is very, the women at a very executive level, I think is low, but women at the, you know, at the lower labor thing is good la. Women at the executive level are less compared to, you know, women at the lower level la. And the policy interventions, what we say is we need to create a lot of, I mean, like, you know, opportunities la, the platforms for women so that they can play their roles la, crucial roles. So then that's the reason why it's so very important for us to invest in women's education, invest in women's health, invest in women's economic areas. So these are the things la, I think. Yes. If we shift our focus on the wonderful things that women have been doing in recent years la, we have women who are driving city buses and women spearheading STEM initiatives and women who have become pilots within and overseas la, within and outside the country. So clearly there has been progress in women empowerment, I think. What do you say on that? All right, this is very interesting, and that's true too. If we look at it, you know, yes, we do have women taking, you know, those roles that were treated and considered as men's, you know, roles, eh? But now the concern over here, particularly to me, is when it comes to bureaucracy, as being mentioned by Doctor, that is being taken care by the civil service. And when it comes to those roles, the responsibilities, and, you know, the responsibilities that you have mentioned, the occupation, that is also well taken care based on the capability, the academic excellence and the skills that they have, you know, that somehow lets them get absorbed into that occupation. But then the concern right now to us, the major concern, I should say, is to have more female representative at the national level in the decision-making process. That is one of the major concern, I should say, because Parliament is an institution which actually formulates and enacts the laws that is going to benefit the entire nation. And if we do not have a good number of female representative at the Parliament, unless we have a supportive male representative, this is going to pose a great risk for the nation. Therefore, my only plea over here is, please do support women when they take part in politics, so that we have an inclusive decision and inclusive policies and inclusive laws that is going to benefit the entire nation. Yes, thank you, la. We would want to continue the conversation, but we are running out of time. So I would like to thank both of you for coming here and graciously accepting the invitation to come here in the studio and talk to us, la. And to all the women watching across the world and in Bhutan, happy International Women's Day. Thank you. The sixth annual Moenlam Chenmo of Gasa Dzongkhag will commence from 25th till 29th of March 2024, corresponding to the 15th till 19th day of the second month of the Bhutanese calendar. The Moenlam Chenmo will be presided over by the Dorji Lopen of Zhung Dratshang. For more information, please call 16288104 or 17767781. The Bhutan Telecom Limited invites e-tender from eligible bidders for the maintenance of building at Dagapela, Dagana and Damphu. E-tender must be submitted online on the 25th of March 2024 before 12 noon, and it will be opened on the same day at 2:30 PM in Central Region Office, Gelephu. For details, please visit www.tender.bt. The Druk Air Corporation Limited announces vacancies for one associate cargo officer, one technical services assistant, one store associate, one passenger service agent, and one driver. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 21st of March 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. For all your booking needs, flight inquiries, or any other assistance, Druk Air offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Druk Air Corporation Limited invites expression of interest for the appointment of ticketing agents for Druk Air's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 p.m. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 p.m. from 5th March. On the new episode of Ngalu Sunchita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the BBS News with me, Kulawati Guragai. In the headlines. Her Majesty Queen Mother Sangay Choden Wangchuck graces International Women's Day celebrations. Drukair buys two new helicopters, first delivery expected next month. And under-16 women's football team loses 6-0 to Bangladesh. Her Majesty Queen Mother Sangay Choden Wangchuck graced the International Women's Day celebrations at the Gyalpozhing College of Information and Technology in the capital today. Every year, 8th of March is celebrated worldwide as International Women's Day to commemorate the achievements and contributions of women. This year's United Nations theme for International Women's Day is Invest in Women, Accelerate Progress, while the global theme is Inspire Inclusion. The UN theme underscores the pivotal role women play in propelling societal advancement. At the International Women's Day celebrations in Kabisa, Her Majesty Queen Mother Sangay Choden Wangchuck also marked her 25th year as the Goodwill Ambassador of the United Nations Population Fund. It also marked the 20th year since the establishment of ReNEW. Her Majesty also unveiled ReNEW's 20th anniversary logo. During the event, six individuals from six South Asian countries were presented the Got to Break Free Award. Got to Break Free Award is a new award that we have established to recognize the work of activists that have done excellent work to reduce or to respond to SGBV, to sexual and gender-based violence. It recognizes the contribution they have done in each of the countries of this region, and we hope that this award will give them the possibility and motivation to do even more. The event was jointly organized by ReNEW and the National Commission for Women and Children. Meanwhile, in Punakha, the day was marked by girl students and staff of the Ugyen Academy engaged in playing football. The Bhutan Football Federation organized the event to use it as a catalyst to create equal space for girls and women to actively participate in sports. Officials from the Bhutan Football Federation say sports allow girls to feel empowered and safe within their own environment. I think, like, football is so powerful. It's loved. It's a loved sport. It's played everywhere in the world. And it's one of the most popular sport in Bhutan. Not one, if not the most popular sport in Bhutan. So it's just creating equal opportunities and just providing the girls the platform to showcase their talents and, you know, ensure that they get the chance as well. Ugyen Academy is an institution which provides every opportunity despite the gender. Just like so, today's event is a platform where women, girls, they are all acknowledged and honored, and I am too. I feel very honored, especially when there are events being held like this, because it shows about gender equality and then it shows how our country is developing. So I feel very, very good. The day's celebration not only reflects on past accomplishments of women, but also envisions a future where women's empowerment is not just a goal, but a lived reality. With additional information from Changa Dorji in Punakha, Deki Lhazom for BBS News. Empowering, inspiring, and resilient. Engage with us as we celebrate the diverse voices and stories of women from all walks of life. From the beat of the streets to the heights of the skies, we present you the stories of a police personnel, pilot, minister, archer, city bus driver, and many other incredible women who defy expectations and redefine possibilities on Women's Day today. In the heart of Thimphu town, where everyone is busy as bees, Ugyen Zangmo wakes at 8 in the morning and gets ready for her duty as a gopa in the Royal Bhutan Police. ངའི་མིང་འདི་འབད་བ་ཅིན་འགོ་པ་ཨོ་རྒྱན་བཟང་མོ་ཨིན། ང་སྐྱེས་ལོ་འབད་བ་ཅིན་33། I am 33 years old. It has been 11 years since I started working here in the Royal Bhutan Police. I am from Punakha. When I was little, I noticed that most offices were dominated by men. I believed that women could serve our country just as well as men, so I decided to join the Royal Bhutan Police. During my 11 years in the Royal Bhutan Police, I have learned that females can do the bare minimum, if not the best. For example, the training requires us to use our strength, and the duties are also assigned in various places, same as men. As we are women who wear this uniform during the time of pregnancy, breastfeeding, and the time when our children go to school, it is a big obstacle to us. However, the Chief of Police and all the chiefs have been rendering their full support to us. Despite the challenges, I have always been proud of this job. ཨ་ནི་འབད་ནི་འདི་ང་ར་འབད་མི་ལཱ་ལུ་ད་ལྟོ་ཚུན་ཚོད་འདི་ང་དཔའ་ཉམས་བསྐྱེད་དེ་ར་ཡོད་ཟེར་ཞུ་ནི་ལགས། In Paro, 39-year-old Captain Ugyen Dema, the first Bhutanese female captain, gets ready for her second flight of the day to Delhi in India. I was first intrigued by flying because I think aviation at that time wasn't very accessible to us. There was no female pilot, and it was a very challenging and interesting concept, and I think my curiosity is what attracted me towards flying. She added that her upbringing in a conservative society initially posed difficulties when she started her career as a trainee pilot. To say that I haven't faced any gender stereotypes would be a lie. There have been incidences where a few passengers or somebody I know has come up to me and said that, you know, when they realize that the person flying them, the captain of the flight, is a female, they have been worried in the past. So there are still some gender norms that we are still always gonna have to face. However, the advancement of technology in aviation has given wings to fly irrespective of gender. And if there's any girl, young girl out there who wants to fly a plane or become a pilot, I would highly encourage them. All you need is a little bit persistence and hard work, and aviation can easily be a career where we can balance out the gender numbers, you know. In fact, we can easily outnumber the male pilots as well in Bhutan because we are very few, and I hope and I look forward to seeing more young female pilots in the future. From the skies to politics, leading the Education and Skills Development Ministry is Yizang D Thapa, the lone female serving minister in the country. The mother of two says her vision is not just for her children, but for every child, ensuring a more equitable future. I want to give advocacy to the young girls, make them understand that women can be educated, women can, you know, participate in any activities like men do, and women needs to be, you know, valued, women needs to be respected, you know, and women also needs to be empowered. The journey towards becoming a minister was not all a smooth sailing. She fought her way to the ministerial post, beating all male candidates from Ugyen-Tse Yosel-Tse constituency and thriving in a male-dominated work environment for more than 18 years. She said that belonging to a very supportive family instilled a positive mindset and confidence that she has today as a minister. And I have worked with around 33 or 34 male colleagues. I mean, among the chiefs, I think I was the only female chief then in the Department of Forest. So I have always worked with high esteem. I always had high confidence. I never looked down at myself being a female. Away from the hustles of the cabinet room, 33-year-old Tandin Pem, a headstrong woman, challenges gender norms rooted in the sport of archery. Traditionally dominated by men, archery in Bhutan is transforming with a gradual increase in the number of women taking up the sport. As the proud owner of an archery ground at Kabesa in Thimphu, she is not only breaking barriers but also nurturing a community of female archer enthusiasts. There are some women who may feel hesitant to come forward, but when we come together as a group, our confidence soars. We begin to question why women cannot do what men can do. When women are capable of going through labor, sports like archery are not that physically demanding. It's just a mind game. So I call all women to come forward and have fun. Moreover, I am the only woman who owns an archery ground and I am here to fully support them. ཁྱོད་ར་གིས་ར་སྤྲོ་བ་ལེན་ཐོང་མ་ཅིག་ང་གིས་འདི་རྒྱབ་སྐྱོར་ཡོད་ཟེར་སླབ་ཨིན། Despite social norms and criticism inhibiting most women from breaking these barriers, women like Tandin Pem are rising to the challenge. As every individual thinks differently, a few stigmatize women playing archery. However, if women come together, this stigma will not impact us. Some men think it is not all right even to win or lose a game against women and say women are not worthy opponents. This kind of mentality needs to change. Tandin Pem's passion for archery serves as a powerful symbol of possibilities women can explore. She inspires a new wave of female archers to thrive in both leisure and professional pursuits. In the bustling streets of Thimphu, holding the steering wheel 6 days a week, Tshering Choden has been driving for over a year now. She is one of the seven female city bus drivers in the country. Despite the occasional criticism thrown at women drivers, she holds her head high and finds pride in her profession. Every day, Tshering faces the uncertainty of accidents and occasional difficult passengers, but she deals calmly. However, what truly weighs on her heart is the missed family gatherings, a common sacrifice for her and her husband who shares her profession. ད་ཧེ་མ་འབད་བ་ཅིན་ཏེ་ཐོན་ཡི་ཟེར་ཞུ་ནི་ལགས། ཧེ་མ་འགོ་བཙུགས་པའི་སྒང་འབདན་ང་བཅས་བུམོ་ཚུ་འབད་འབད་རོགས་མི་འདི་ཚུ་ད། Because we are women, people used to be afraid of us driving. If we make a little mistake, they start judging. Nowadays, there is no such problem. I feel very proud to drive because some say that they cannot even drive small cars, but we drive heavy vehicles. So, when we think in such a way, we feel very proud to drive. ང་བཅས་འདི་ཨིན་མས་ཟེར་མནོ་བ་ང་བཅས་ད་ཟེར་ངེས་ར་མེད། After overcoming challenges and finding fulfillment in her profession, she parks the bus and returns to her three children, mother, and a cozy house as dawn breaks. And as the sun sets on this Women's Day, like Tshering, Tandin, Minister Yizang, and the two Ugyens, let us honor the thousands who tirelessly support, love, and breathe life into every moment, reminding us that their contributions illuminate the world long after the day is done. Sonam Pem for BBS News. The Royal Institute of Management, RIM, in Thimphu will have a center that promotes innovative approaches towards providing user-friendly public services. The RIM officially launched Co-Design Experience Space, or CODES, today. The center will provide training and workshops and facilitate projects for innovative approaches to transform public service. Government officials and representatives from other agencies attended the launch. According to the RIM, all agencies, including private, corporate, and public sectors, can approach CODES website to develop innovative design thinking that focuses on collaboration between designers and users. So far, five public service projects have been facilitated by the RIM using design thinking approach. The training could be on a short design thinking 3 days training, or it could be a long extended one where they actually go through the whole process of design thinking, learn the theory, but at the same time also work on a project that the agency is trying to solve, a problem the agency is trying to solve. So it will be a training cum project or just a project, or it could be a training alone. So it could be a three things lah. So training alone, training cum projects, and just the project. The Druk Air Corporation has procured two new helicopters. One of the helicopters is expected to arrive next month, while the other in September. According to the Druk Air, they are spending about 8.5 million US dollars, which is nearly 700 million ngultrum. Currently, the country has only one helicopter. The other helicopter crashed at Wotje in Lunana last year. According to the Druk Air Corporation, after the merger with the Druk Air, the helicopter services generated about 170 million ngultrum from November 2022 till the end of last month. The services include medical evacuation, sightseeing, and search and rescue, among others. So, with the increasing demand for helicopter services, the company decided to purchase two helicopters. The helicopter service was first established in 2015 and later merged with the Druk Air. For Namgay Wangchuk in Paro, this is Sonam Yuden for BBS News. The Bhutan Trust Fund signed funding agreements worth around 80 million ngultrum with its eight project partners in Thimphu today. The grant is for the annual funding window 2023-2024. The beneficiaries were selected from 86 proposals. They will mainly focus on preserving biodiversity, enabling human-wildlife coexistence, mitigating and adapting to climate change, and addressing adverse impact of development on the environment. According to the Bhutan Trust Fund, the projects are aligned with its core mandates and the priorities of the 13th Five-Year Plan. Four of the beneficiaries are governmental agencies and institutions, while the other four are from the non-governmental sector. བ་ལི་ས་གོ་འདི་ནང་འབད་བ་ཅིན་ཏེ་ There is a severe water shortage in our gewog. We thought of building a water tap but could not get a source. Water is insufficient for both paddy cultivation and growing vegetables. Now that our project got approved, it will benefit a lot of farmers. With this project, more people will take up cultivation. The Gewog office will work hard to complete the project on time. མི་སེར་ལུ་ཏེ་ཕན་སྦོམ་ར་ཐོགས་ནི་རེ་བ་ཡོད་ཟེར་ཞུ་ནི་ལགས། བི་ཊི་ཨེཕ་ནང་ལས་ཕཱནཌ་ཐོབ་སྦེ་གནམ་མེད་ས་མེད་དགའ་ཡི་ཟེར་ཞུ་དོ། ག་ཅི་འབད་We are very glad for getting the grant from Bhutan Trust Fund. Through the project, we will inspire other women to initiate similar projects. We can encourage them that we are capable of doing anything and that they should come forward. With this proposal, we are trying to train women in Samtse, Chhukha and Gelephu and make them self-sufficient. ཁོང་ར་མ་དངུལ་གྱིས་ཁོང་ར་ཁོང་ར་ལངམ་ཚུགསཔ་སྦེ་བཟོ་ནི་སྦེ་ཨིན། Farming communities across the country are often challenged with a shortage of labor hampering agricultural production. The government and relevant agencies are actively seeking solutions to tackle this issue. As part of solutions, people in Haa were given 74 mini power tillers yesterday on a cost-sharing basis. Each power tiller cost 80,000 ngultrum. Half the cost is borne by the Food Security and Agriculture Productivity Project. Residents of Khrithang Chiwog in Tsirang's Dunglagang Gewog are grappling with an erratic drinking water supply for a few years now. Residents say they don't get a reliable drinking water supply despite having two designated water sources for the Chiwog. While there is no proof as such, residents attribute the shortage to a few households using the drinking water supply for vegetable gardens. Except for a few, most residents in the Chiwog are seen relying on the scanty water supply from their taps for daily usage. Some households in the Chiwog resort to using water from privately drawn water supply, which are meant for vegetable gardens. Given the severity of the issue, most households own at least a few barrels to store water. But this has not brought a significant change due to persistent scarcity of water from taps. खानेपानीको अलिक दुःख छ sir. We have severe problem of drinking water since we don't get water all the time. At times, we have to stay without water for days and weeks. In such times, we drink water from a small source located near my house. बोकेर खान्छु sir. We have to store water in barrel from nearby streams whenever taps run out of water. We have been adjusting with the existing drinking water shortage for a few years now. The small water source that we depend on is also drying over the years. We cannot do any major work at home without water. We need water to wash clothes for our school-going children. ठुलो काम पानीको आउँदो रहेछ। The Dunglagang Mangmi said the drinking water scheme is big enough to cater to around 80 households in the Chiwog. The Mangmi urges beneficiaries to use the water judiciously to avoid the existing drinking water issue in the Chiwog. ད་ཨ་རྟག་ར་གཞུང་གི་ཧོང་ལས་ཏེ་ང་བཅས་ཀྱིས་ཏེ་འཆར་གཞི་ནང་བཙུགས། དེ་ལས་འཆར་གཞི་ནང་བཙུགས། The Gewog administration has been repairing the drinking water supply on time. If people could equally take responsibility and manage the water supply properly, I think the residents won't face any drinking water shortage like today. འབད་བ་ཅིན་ཏེ་ ཏེ་ཚུ་གིས་ཏེ་དཀའ་ངལ་གནམ་མེད་ས་མེད་མི་ཐོན་ཟེར་དེ་སྦེ་མནོཝ་མས། Until a solution arrives, it is likely that the Chiwog will continue facing drinking water shortage, significantly impacting their daily routines. For Pema Tshewang in Tsirang, Karma Samten Wangda, BBS News. And in sports, the under-16 women's football team ended their journey in the SAFF Under-16 Championship with a 6-0 defeat to Bangladesh earlier today. The tournament was hosted by Nepal. Bhutan lost all of its matches in the championship without scoring a goal. The championship finals will be played between Bangladesh and India on Sunday. The team will return home tomorrow. A recap of the headlines. Her Majesty Queen Mother Sangye Choden Wangchuck graces International Women's Day celebrations. Druk Air buys two new helicopters, first delivery expected next month. And under-16 women's football team loses 6-0 to Bangladesh. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country in the next 3 days. Gusty winds are likely over northern and western parts of the country during the same period. And before I leave, from all the ladies here at BBS, we have a message. This goes out to all the women and men out there supporting the resilience and strength of your mother, sisters, daughters, partner, friends, and colleagues. Happy International Women's Day. See you next time. Investing in women, it's a strategic necessity for progress. Investing in a woman, we invest in a brighter, greater opportunities, and more equitable future for everyone. For empowerment, for economic growth, for leadership opportunities, for education access, for healthcare access, for entrepreneurship, for financial inclusion, for gender equality, for workforce participation, for political representation, for technology access, for maternal health, for legal rights, for climate action, for peace building, for culture change, for STEM education, access to justice, for community development, for sexual rights, for inclusion in sports, for equal pay, for mental health, for diverse in perspective. The sixth annual Moenlam Chenmo of Gasa Dzongkhag will commence from 25th till 29th of March 2024, corresponding to the 15th till 19th day of the second month of the Bhutanese calendar. The Moenlam Chenmo will be presided over by the Dorji Lopen of Zhung Dratshang. For more information, please call 16288104 or 17767781. The Bhutan Telecom Limited invites e-tender from eligible bidders for the maintenance of building at Dagapela, Dagana and Damphu. E-tender must be submitted online on the 25th of March 2024 before 12 noon, and it will be opened on the same day at 2:30 PM in Central Region Office, Gelephu. For details, please visit www.tender.bt. The Drukair Corporation Limited announces vacancies for one associate cargo officer, one technical services assistant, one store associate, one passenger service agent, and one driver. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 21st of March 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 a.m. at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 p.m. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 p.m. from 5th March. On the new episode of Nga Lu Sung Chi Ta, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. Every year, on the 8th of March, the world comes together to focus on the women's rights movement, emphasizing on issues such as gender equality, reproductive rights, and violence and abuse against women. This is done through the celebration of the International Women's Day. This year's theme is Invest in Women, Accelerate Progress, with the campaign theme Inspire Inclusion. To discuss more, I have two important guests in the studio who have been spearheading to the cause of women in the country in their own capacities. First up, I have Honorable Tshering Tshomo, the National Council member of Shemgang, and secondly, I have Dr. Meenakshi Rai, Program and Services Director of ReNEW. It's good to have two of you here. Welcome to the program. Let me begin by asking Honorable Tshering Lhamo, the theme this year is Invest in Women, Accelerate Progress, with the campaign theme Inspire Inclusion. What does it mean to you as a person, and you being one of the legislators in the country, what does it mean to you, the theme? Thank you very much, Sir Kipchu, for inviting me to, you know, on this panel discussion on the very important theme, which says, Invest in Women, Accelerate Progress, to mark the important day for the women, that's International Women's Day. And now, in regard to the question that you have asked, what does invest in women and accelerate progress mean? To me, personally, I feel like this is a great moment to not only to the women but to all of us to emphasize on the potential of the women and to recognize it and to use it in the right platform. And now, as the lone elected female representative in the National Council and as a member of the legislation, I believe this actually gives an opportunity for us to advocate on the policies and legislation that would actually promote gender equality. Yes. But then here again, when I say, all right, advocating the policies and legislation that would promote gender equality, again, it doesn't mean that women in Bhutan are totally deprived of the rights, and, you know, there is this huge discrimination between the men and women. This isn't true, ཟེར་ཞུ་ནི་ཨིན་ལགས། Because, you know, in the Constitution, in Article number 7, it is clearly being mentioned that all persons shall have the right to life, liberty, and security of person, and shall not be deprived of such rights except in accordance with the due process of law, which means that, you know, the women are equally protected. We are given equal right at par with men. But then the problem over here, why invest in women that would help in accelerating the progress is, though this is being mentioned, but if we really look into the reality, we know that, you know, women are left a little behind when compared to the men, yes, especially at the decision-making level. Yes. Just to keep an example of our, you know, the women representation in the parliament, in the National Council, it's me alone, you know, as the elected female representative. And of course, we do have two female eminent members being elected by His Majesty the King. And keep an account of the National Assembly, of the two parties that we have, the ruling and the opposition, we have just one each. Yes. Now one in the cabinet and one in the National Assembly. So now, therefore, looking at this trend, especially at the decision-making level, you know, where we actually require more women representation to have this balanced decision, balanced laws, balanced policies to be enacted for the benefit of the entire people in our country, and particularly benefiting the women society, the community. I feel like investing, you know, to me personally, investing in women has become very, very important. Interesting, la. We'll talk about women in politics much later in the program, la. Now, moving to Doctor Meenakshi, la, what does the theme "Invest in Women, Accelerate Progress" what does it mean to you as an individual, as a woman, and you working in ReNEW? What does it mean to ReNEW, the theme this year, la? ལགས་ལགས། Thank you for this opportunity, la. For me, invest in women, for as an individual, as I think I'm an example myself as a woman, and have got all the opportunities to go to school, complete my education, and do what I want to do, and where I'm employed, where I earn, and I'm very comfortable. So for me, invest in women is something that you can do what you want to do, yeah, enjoy your life, la. In a way, you know, Enjoy life in the sense, of course, the way you want to live happily. That's the thing la. And for Renew, of course, we are here all the time. Our mandate is to foster gender equality la. And when we talk about gender equality, we are also talking about gender equality with equity la. So equality is there, and that's a formal equality. But what we are talking about when we say gender equality, and when we say invest in women, what we are trying to say is about the substantive equality la. And when we say substantive equality, we mean equality with equity. Yes. We have to see the needs. Who needs what? And if we can meet the needs of the diverse gender, that is what equality, gender equality means la. So for Renew, that's what we are trying to do la. Yes. Talking about the celebration this year la, I bet Renew is one of the stakeholders involved in the celebration la. Yes la. What's happening this year la? That's la. This year it's going to be a big event la. And every year we have been one of the key stakeholders, been to NCWC to lead this International Women's Day la. And this year's theme is, of course, Invest in Women, Accelerate Progress la. And this year also happens to be 20 years, we are celebrating 20 years of Renew's journey, Renew's existence in serving the nation la. So this year we're going to be celebrating at the Gyalpozhing College of Information Technology la. They're hosting it. And Her Majesty, the Gyalyum Ashi Sangay Choney Wangchuck will be the chief guest la. And we will also see the member of parliaments, you know, the Prime Minister will be, yes, will be also addressing, and we also have the member of parliament and the international dignitaries and all our volunteers from 20 districts. So all of us will be coming together, and we have highlights la. Yes. And back to Tashi la. Like you said earlier la, you are the only elected women MP in the National Council la. And in the last election, in the recent election, we had two other women candidates who got their seats in the parliament la. So essentially, there are only three elected women parliamentarians as of now la. That's true. How much will that impact decision making in the parliament and getting the message across la, the women's message across in the parliament? Yes, thank you very much for this important question being asked. When it comes to enacting a law or passing any kind of bills or reviewing any bills that is going to be beneficial for the country, what I would say is to have a diverse representation in the parliament is very important. Diverse representation here is being referred to, you know, having, if possible, the equal number of the male and female representation in the parliament. And now, as clearly being stated, we are, I should say, very sadly underrepresented in the parliament, in the decision, the highest decision-making house of the nation. So for that, now, if ever there be the need to pass any kind of laws or pass any kind of acts pertaining to the women, I think we are, in fact, we are very hopeful that with the good set of the male representative that we have, we will be, number one, be able to get the full support, because honestly mentioning here, we have the full support from the male elected representatives of the parliament, and as well from the other three eminent members being appointed by His Majesty the King. That is one of the hope that we have. Number two, if we, you know, but practically, if you really want this balanced decision to be made, you know, to have at least a good number of female representation, I should say, is very, very important in order to have this, you know, the diverse perspective, the experiences, especially of the women to be heard and to be deliberated, you know, as we deliberate the bill or the act, if so pertaining to the women. And though this is the reality that we have, but, you know, as I said earlier, we are very hopeful that we will receive the support because we have no choice now, right? But in the past, we actually would like to seek the support of all our voters, the electorates, to support, you know, the women who would take part in the election to have this balanced decision being passed. Yes. Yes. Back to Doctor La. Yes. If we look at some of the offences against women from 2018 to 2022, that is in the last 5 to 6 years, there were 26 rape cases, 210 rape of a child above 12 years of age, 71 sexual harassment cases. So how much is that a dent to what all the wonderful things ReNew has been doing for the last 20 years, and how safe are our women? ལགས་ལགས། Looking at the data that you just read it out, I think it's clear that our women and girls are not very safe la. And the sad thing is that there are a lot of incest case la among our children. And that's the reason why Bhutan is a small country and we call ourselves a cross-national happiness country. And so it's not good. It's an alarming, you know, la, it's very alarming. The numbers are very alarming considering the size of our country la. So that's why we are trying very hard. And the data that you see right now is also something we feel it's because of advocacy, the awareness that we have done la. And then, of course, the services that is available. And that, I think that's the reason why we see number of increasing reported cases. But saying so, I'm saying it's available, but then still our problem is the accessibility la. And that's why Invest in Women is why, because we really want to see the equity parts. Yes. The services available, but are they accessible? Is a still question, because we have not reached to the very, you know, the unreached. And as we all know, Bhutan is a mountainous country, and the terrain, you know, the distance, the road, they are the barriers right now. And so, for us, looking at the geographical, you know, this physical side, that is the problem. And then, of course, again, at the education level, of course, literacy rate is quite low among our women. And then the social norms that we have to look at, you know. So there are so many things that people need to, now we need to actually also try changing our mindset, the attitude towards gender, you know. So there are so many things that we need to be working on la. Yes. Yes. Back to Tashi la. Earlier we talked about the elected members in the parliament la. If we look at the women candidates as well la, in the general round of 2018 parliamentary elections, there were 10 candidates, 10 women candidates. In the recent election, there were just six. And like we talked earlier, there were just three of them were elected to the parliament. Just two of them were elected to the parliament. And if we look at the number of cabinet ministers from 2008 to 2024, there were just three women cabinet ministers, in contrast to 36 male ministers. What does it say, and does it concern you? Well, this is one of the major concern, I should say, and the number we know is quite disheartening, honestly mentioning, because to have just one elected, I mean, like, you know, one member in the cabinet and one member in the National Assembly, similarly one member in the National Council is, you know, something that we should really ponder upon, really got to think hard and should now, you know, think of what should we as the citizen, what should we as a responsible voters got to do to have an increased number in the cabinet, especially the female members in the cabinet, and more female representative in both the houses of the parliament. Number two, the reason why I personally feel, and based on, you know, what we have experienced and observed so far in the lesser number of the female representative that we have either in the cabinet or in the parliament, could be because of the cultural norms and, you know, the stereotypical, you know, the belief that we have, and the other thing could be perhaps the people are still still not in the position to accept women as the leaders, which, again, to make it here, you know, even after having got elected, we do feel that there is, you know, a situation where, you know, the people aren't really able to accept it. So that very acceptance level of women in the power, which they aren't able to, could be one of the another reason. And the other reason could be now going back to, because when we say, okay, a cabinet minister or a member of the parliament, it goes back to the voters, because it's the voters who, you know, actually vote for us. So now we got to really, you know, perhaps reach out to the voters to convince them that yes, women are equally capable like men, and you got to support us. And if we receive, you know, the equal amount of vote like the men do receive, I think the number will definitely increase. And women can also, you know, women parliamentarians and in the cabinet can also equally participate and contribute like men. Yes. Back to Doctor La. If we take a look at the latest World Bank's, there's a report called the Bhutan Labour Assessment Report 2024 la. It shows a lower women participation in the labour market la. That means not many women are employed in the country la. Women are not as employed as men in the country. So some of the reasons that were cited were lack of career guidance, mismatched education system, gender stereotyping, and family constraints. So what are some of the policy interventions you think the government or the policymakers need to initiate now? ལགས་ལགས། So again, the equity parts come in la. Actually, because I think the labor market is very, the women at a very executive level, I think, is low, but women at the, you know, at a lower labor thing is good la. Women at executive level are less compared to, you know, women at the lower level la. And the policy interventions, what we say is we need to create a lot of, I mean, like, you know, opportunities la, the platforms for women to, so that they can play their roles la, crucial roles. So then that's the reason why it's so very important for us to invest in women's education, invest in women's health, invest in women's economic areas. So these are the things la, I think. Yes. If we shift our focus on the wonderful things that women have been doing in recent years la, we have women who are driving city buses. That's true. And women spearheading STEM initiatives, and women who have become pilots within and overseas la, within and outside the country. So clearly there has been progress in women empowerment, I think. What do you say on that? All right, this is very interesting, and that's true too. If we look at it, you know, yes, we do have women taking, you know, those roles that were treated and considered as men's, you know, roles, say. But now the concern over here, particularly to me, is when it comes to bureaucracy, as being mentioned by Doctor, that is being taken care by the civil service. And when it comes to those roles, the responsibilities, and, you know, the responsibilities that you have mentioned, the occupation, that is also well taken care based on the capability, the academic excellence and the skills that they have, you know, that somehow lets them get absorbed into that occupation. But then the concern right now to us, the major concern, I should say, is to have more female representative at the national level in the decision-making process. That is one of the major concern, I should say, because Parliament is an institution which actually formulates and enacts the laws that is going to benefit the entire nation. And if we do not have a good number of female representative at the Parliament, unless we have a supportive male representative, this is going to pose a great risk for the nation. Therefore, my only plea over here is, please do support women when they take part in politics, so that we have an inclusive decision and inclusive policies and inclusive laws that is going to benefit the entire nation. Yes, thank you. We would want to continue the conversation, but we are running out of time. So I would like to thank both of you for coming here and graciously accepting the invitation to come here in the studio and talk to us la. And to all the women watching across the world and in Bhutan, happy International Women's Day. Thank you. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. The Commercial Agriculture and Resilient Livelihoods Enhancement Program in Mongar invites sealed bids for the supply and installation of solar bulk milk cooler with solar system at milk collection center at Gomdar in Samdrup Jongkhar. The sealed bids must be delivered to the program director, CALIP in Mongar, within 27th of March 2024 before 12 noon, and it will be opened on the same day at 2 PM. The complete set of bidding documents can be downloaded from www.calip.gov.bt. For further information, please contact the livestock component manager at 04641237 or 17657105. The Dzongkhag administration in Samdrup Jongkhar announces vacancies for the post of two admin assistant, two ECCD facilitators, 24 national contract teachers in various subjects, two wardens, one matron, one library assistant, one IT laboratory assistant, one caregiver, three cooks, one caretaker, and one cleaner on consolidated contract. Interested candidates fulfilling the set eligibility criteria may submit your applications along with the relevant documents through the application link www.jobs.rcac.gov.bt or log on to www.rcac.gov.bt from 11th till 23rd of March 2024. The shortlisted candidates will be announced through zhiyog recruitment system, Dzongkhag's website, and on their notice board on 26th of March 2024. The selection interview will be held on 28th and 29th of March 2024 at 9 AM in the Dzongkhag Conference Hall. The shortlisted candidates are requested to bring your original documents during the time of selection interview. For details, please contact HRO at 07251400 during office hours. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཟེར་ཞུ་མི་འདུག། ང་སྤང་གི་སྦུག་ན་ལུ་ཨའི་ག་བ་ལས་འབད་སྨོ། ཨའི་ཤ་འདི་དེ་ཅིག་ཟ། ཨའི་ག་བ་ལས་འབད་སྨོ། ཨའི་ཤ་འདི་དེ་ཅིག་ཟ། ང་བཅས་ལུ་གུ་འདི་ལོ་ཟླ་ཟླ་བ་སོང་། ང་བཅས་ལུ་གུ་